རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་ལེགས་བསྒྱུར་དང་ཏེ་གཞི་བསྒྱུར་གྱི་ལཱ་ཚུ་འགོ་འདྲེན་འཐབ་པའི་སྒང་ཡོད་མི་དང་བསྟུན་རྒྱལ་ཁབ་ནང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཡང་ཏེ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་ཏེ་གཙུག་ལག་སློབ་སྡེ་དེ་གིས་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་ལུ་གཙུག་ལག་སློབ་ཚོགས་ཀྱི་ཞལ་འཛོམས་དང་པ་དེ་ཚོགས་པའི་སྒང་དུ། ཏེ་ཞལ་འཛོམས་འདི་ནང་ལུ་མ་འོངས་པའི་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་ཞིབ་འབད་ནི་གི་དོན་ལས་ཏེ་སློབ་ཚོགས་500་མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཞལ་འཛོམས་འདི་གསར་གཏོད་དང་ཐབས་ཤེས་ཚུ་བརྒྱུད་དེ་མ་འོངས་པའི་ཤེས་ཡོན་འདི་ཡར་དྲག་གཏང་ནི་གི་དོན་ལས་གཙུག་ལག་སློབ་ཚོགས་ཀྱིས་གསར་གཏོད་དང་བློ་རིག་དེ་ལས་ཉམས་མྱོང་བརྗེ་སོར་གྱི་ལས་རིམ་ཅིག་སྦེ་ཐོན་ཏེ་འདུག། ཏེ་ཞལ་འཛོམས་འདི་གིས་ཤེས་ཡོན་དང་ཞིབ་འཚོལ་དེ་ལས་འཇོན་ཐང་ཚུ་བརྩིས་ཏེ་གཙུག་ལག་སློབ་སྡེའི་གནས་ཚད་འདི་སྒྲིང་སྒྲིང་བཟོ་ནི་གི་དོན་ལས་མཉམ་འབྲེལ་དང་གསར་གཏོད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། གཙུག་ལག་གཙོ་འཛིན་འོགམ་གིས་བཤད་མི་ནང་ཞལ་འཛོམས་འདི་འགོ་ཁྲིད་པའི་རིག་རྩལ་དང་གནས་སྐབས་ཚུ་སྟོན་ནི་གི་དོན་ལས་ཚོགས་དོ་ཟེར་བཤད་ཅི། ཏེ་ང་བཅས་ར་གི་ཡུ་ནི་ཝར་སི་ཊི་འདི་ད་ཧེ་མ་དང་ཕྱདཔ་ད་ལུ་ཏེ་རྒྱལ་ཁབ་ནང་གི་འགྱུར་བ་ལེགས་བསྒྱུར་གྱི་ཕྱག་ལཱ་དང་ཏེ་འཛམ་གླིང་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ལུ་འགྱུར་བ་འབག་འོང་ནི་གི་དོན་ལུ་ཐབས་ཤེས་གནས་སྐབས་ཏེ་100་ད་རེས་ཉིནམ་གསུམ་གྱི་རིང་ལུ་སྟོན་ནི་གི་དང་པ་དེ་འདི་ཨིན་ལགས། ཏེ་གཉིས་པ་ཟེརཝ་ད་འདི་ང་བཅས་ར་མཐོ་རིམ་སློབ་གྲྭ་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ཏེ་རྒྱལ་ཁབ་ནང་ལུ་རྫོང་ཁག་མཐའ་མཐའ་ཁ་ལས་ཕར་ཏེ་ཁ་བཀྲམ་སྟེ་འབདཝ་ད་ལུ་ང་བཅས་གཅིག་ཁར་འཛོམས་ཚུགས་ནི་གི་ཨ་ཙི་ལཱ་ཁག་འདུག་ལགས། ད་རུང་ཁོ་གིས་སླབ་མི་ནང་ད་རེས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གཙུག་ལག་སློབ་སྡེ་གིས་ཐབས་ཤེས་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཚུ་ཧེ་མ་བ་ལྷགཔ་སྦེ་སྟོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འདི་ཏེ་ནཱ་ལས་ཕར་ད་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ་ཏེ་རྒྱལ་ཁབ་ལུ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ནང་གནམ་མེད་ས་མེད་ཕྱག་ལཱ་འདྲཝ་མ་འདྲཝ་མཛད་དོ། ཏེ་ཨ་ནི་འབདཝ་ད་ང་བཅས་ཙང་ཙ་དེ་བ་མི་བཏུབ་པས་པ་སྨོ་ལགས། རྒྱལ་ཁབ་ཀྱི་ཏེ་གཙུག་ལག་སློབ་སྡེ་སྦོམ་ཤོས་ཅིག་རྙིང་ཤོས་ཅིག་ཨིན་མས། ཏེ་ཨ་ནི་འབདཝ་ད་ད་ག་དེ་སྦེ་ལཱ་འབད་དགོཔ་འདུག་གོ། དེ་ལས་ཐབས་ཤེས་གནས་སྐབས་ག་ཅི་བཟུམ་སྟོན་དགོཔ་འདུག་གོ། ཏེ་འདི་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ། ད་རུང་ཁོ་གིས་འབད་བ་ཅིན་རྒྱལ་ཡོངས་ཀྱི་ལེགས་བསྒྱུར་ནང་ཤེས་ཡོན་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཀྱི་དགོས་མཁོ་ཚུ་སྒྲུབ་དགོཔ་ཡོདཔ་ལས་འགན་ཁུར་འདི་གཙུག་ལག་སློབ་སྡེ་ལུ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། དེ་གིས་སྦེ་ཞལ་འཛོམས་དེ་ལས་ཐོན་པའི་གྲུབ་འབྲས་ཚུ་གིས་གཙུག་སྡེ་འདི་སྒྲིང་སྒྲིང་བཟོ་སྟེ་རྒྱལ་ཡོངས་ཀྱི་ལེགས་བསྒྱུར་ལུ་སྦོམ་སྦེ་ར་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོད་པའི་གཞུང་གི་དབང་བའི་ལས་སྡེ་ཚུ་གི་འཇོན་ཐང་དང་འགན་འཁྲི་ཏེ་དེ་ལས་ཞབས་ཏོག་ཚུ་ཡར་དྲག་གཏང་ནི་སྦེ་ཁས་ལེན་འབད་ནུག། ཏེ་ཁ་ཙ་གཞུང་གི་དབང་བའི་ལས་སྡེ་དགུ་གིས་དངུལ་རྩིས་ལྷན་ཁག་དང་གཅིག་ཁར་དུས་ཅི་ལོའི་ཏེ་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཁོང་རའི་འོང་འབབ་ཚུ་ཡར་སེང་འབད་ནི་སྦེ་ཁས་ལེན་འབད་ནུག། ཏེ་གན་ཡིག་འདི་ནང་ལུ་རྒྱལ་ཡོངས་གོང་འཕེལ་དང་མི་མང་ཞབས་ཏོག་ཏེ་དེ་ལས་བཟའ་འཐུང་ཉེན་སྲུང་དང་ཡུན་བརྟན་མཐའ་འཁོར་གནས་སྟངས་ལུ་ལྷན་ཐབས་འབད་ནི་གི་དོན་ལས་དངུལ་འབྲེལ་ལཱ་གི་ཏེ་དམིགས་ཡུལ་ཚུ་ཚུད་དེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་འོང་འབབ་འདི་བརྒྱ་ཆ་16གིས་ཡར་སེང་འབད་ནི་སྦེ་ཨིནམ་ད་དེ་ཡང་དངུལ་ཀྲམ་ས་ཡ་390ལྷགཔ་ཅིག་ཨིན་མས། དེ་ཡང་ལས་འཛིན་འདི་གིས་རྒྱང་བསྒྲགས་ཀྱི་ཞབས་ཏོག་དང་མཐའ་ཟུར་གྱི་ས་གོ་ཚུ་ནང་རྒྱང་བསྒྲགས་ཀྱི་ཁྱབ་ཚད་ཡར་དྲག་གཏང་ནི་དེ་ལས་སྤྱི་ལོ་2016ལོའི་ས་གནས་གཞུང་གི་བཙག་འཐུ་འགོ་འདྲེན་འཐབ་ནི་དང་གནམ་གཤིས་འགྱུར་བའི་གདོང་ལེན་གུ་ལུ་ཨེ་ཤི་ཡ་པ་སི་ཕིག་གི་ཞལ་འཛོམས་ཚོགས་ནི་གི་འཆར་གཞི་འདུག། དེ་བཟུམ་སྦེ་འབྲུག་གོང་འཕེལ་དངུལ་ཁང་གིས་ཡང་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་ཡར་སེང་འབད་ནི་ཨིནམ་མ་ཚད་སྐྱིན་འགྲུལ་བཏབ་མ་ཚུགས་པའི་ཚད་གཞི་འདི་ཡང་བརྒྱ་ཆ་ཕྱེད་དང་ལྔ་གི་འོག་ལུ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་དངུལ་ཁང་འདི་གིས་དངུལ་འབྲེལ་གྱི་ཞབས་ཏོག་གསརཔ་དང་དངུལ་ཁང་གི་ཞབས་ཏོག་ཡར་དྲག་གཏང་ནི་དེ་ལས་ཚོང་ལཱ་དང་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཚོང་ལཱ་གི་དངུལ་འབྲེལ་ཚུ་རྒྱ་སྐྱེད་འབད་ནི་ཨིན་མས། དེ་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་འོང་འབབ་བཟོ་ནི་གི་ཐབས་ཇུས་ཚུ་ལྟ་བའི་སྒང་ར་ཡོད་མི་དང་བསྟུན་ཁེབ་ས་བཟོ་ནི་སྦེ་ཡོདཔ་མ་ཚད་ཤ་དང་སྒོང་རྡོག་དེ་ལས་ཉ་གི་ཐོན་སྐྱེད་ཚུ་ཡར་དྲག་གཏང་ནི་སྦེ་འདུག། དེ་མ་ཚད་བཟའ་འཐུང་ཉེན་སྲུང་གི་གནས་ཚད་འདི་ཡང་དམ་དམ་སྦེ་ར་རྒྱུན་སྐྱོང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འབྲུག་སྒྲོལམ་གྱིས་འབད་བ་ཅིན་ཚོང་མགྲོན་པ་གི་ཉམས་མྱོང་དང་ཞབས་ཏོག་གི་སྤུས་ཚད་ཡར་དྲག་བཏང་སྟེ་ལཱ་གི་འཇོན་ཐང་འདི་བརྒྱ་ཆ་98ལྷགཔ་ཅིག་ལུ་ཡར་དྲག་གཏང་ནི་གི་འཆར་གཞི་འདུག། དེ་ཡང་ལས་སྡེ་འདི་གིས་ཡོངས་འབྲེལ་ཐོག་གི་ཚོང་འབྲེལ་རྒྱ་སྐྱེད་འབད་ནི་དང་རྒྱལ་སྤྱིའི་ངོ་སྦྱོར་འཐབ་ནི་དེ་ལས་གཞུང་སྐྱོང་དང་འཛིན་སྐྱོང་གི་ཉེན་ཁ་ཚུ་སྒྲིང་སྒྲི་བཟོ་ནི་ཨིན་མས། དེ་ལས་སོ་ནམ་འཕྲུལ་ཆས་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་770བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་འཛིན་འདི་གིས་སོ་ནམ་གྱི་ལཱ་ཚུ་འཕྲུལ་ཆས་ལག་ལེན་འཐབ་སྟེ་འབད་ནི་དང་ལོ་ཐོག་གི་ཐོན་ཤུགས་ཡར་དྲག་གཏང་ནི་སྔོ་ཚལ་ཤེལ་ཁྱིམ་བཟོ་སྐྲུན་དང་ཚོང་ལམ་སྒྲིང་སྒྲི་བཟོ་ནི་དེ་བཟུམ་སྦེ་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་ཚུ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་འབྲུག་བཟའ་སྤྱོད་ལས་འཛིན་གྱིས་རྒྱལ་ཡོངས་བཟའ་འཐུང་གསོག་འཇོག་དང་སོ་ནམ་གྱི་ཐོན་སྐྱེད་ཕྱིར་ཚོང་ཡར་དྲག་གཏང་ནི་དེ་ལས་ལོ་ཐོག་ཚུ་བསྡུ་བའི་ཤུལ་མ་གྱོང་གི་མར་ཕབ་ལུ་གཙོ་བོ་བཏོན་ཏེ་འོང་འབབ་དང་དངུལ་ཀྲམ་ཐེར་འབུམ་བཞི་དང་ས་ཡ་600ལྷགཔ་ཅིག་ལུ་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ལས་འབྲུག་སྔོ་ལྗང་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་105བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ལས་འཛིན་འདི་གིས་སོན་གྱི་ཐོན་སྐྱེད་ཡར་སེང་འབད་ནི་དང་ས་གཞི་འཛིན་སྐྱོང་འཐབ་ནི་དེ་ལས་མཐའ་འཁོར་ཉམས་སྲུང་དང་ནགས་རླུང་ཀར་བོན་གྱི་ཐབས་ལམ་ཚུ་རྒྱབ་སྐྱོར་འབད་ནི་ཨིན་མས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱིས་སྡོད་ཁྱིམ་གྱི་ཞབས་ཏོག་དང་གཞི་རྟེན་མཐུན་རྐྱེན་དེ་ལས་ཞབས་ཏོག་གི་སྤུས་ཚད་ལུ་གཙོ་རིམ་བཟུང་སྟེ་འོང་འབབ་དངུལ་ཀྲམ་400མ་ལངམ་ཅིག་བཟོ་ནི་གི་འཆར་གཞི་འདུག། དེ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་མ་དངུལ་གྱི་ཡུན་བརྟན་སྒྲིང་སྒྲི་བཟོ་ནི་དང་འཐུས་མི་ཚུ་ལུ་ཡུན་བརྟན་གྱི་དངུལ་འབྲེལ་ཉེན་སྲུང་ཚུ་སྲུང་སྐྱོབ་འབད་ནི་གི་དོན་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་འདི་འཇོན་ཐང་ཅན་བཟོ་ནི་ནང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ཁྲོམ་ཚོགས་རྒྱ་སྒང་ལུ་འགོ་འདྲེན་འཐབ་མི་སྤྱི་ལོ་2026ལོའི་མིས་ཊར་ཕི་ལེགསི་ཟེར་མི་ཏེ་གཟུགས་སྟོབས་འགྲན་བསྡུར་གྱི་ནང་ལུ་ཁ་ཙ་ཆུ་ཁ་ལས་ཏེ་སྐྱེས་ལོ་41ལང་མི་ཡེ་ཤེས་ལྷམོ་གིས་གསེར་གྱི་རྟགས་མ་ཐོབ་ནུག། ཏེ་ཡེ་ཤེས་ཀྱིས་ཨམ་སྲུའི་གཟུགས་སྟོབས་ཀྱི་དབྱེ་ཁག་གི་ནང་ལུ་ཏེ་བལ་པོ་དང་རྒྱ་གར་གྱི་མངའ་སྡེ་སི་ཀིམ་དང་སི་ལི་གུ་རི་ཏེ་དེ་ལས་ཨ་སམ་གྱི་ལུས་རྩལཔ་ཚུ་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་མས། ཏེ་ད་རིས་མོ་གིས་དབྱེ་ཁག་འདི་ནང་ལུ་རྟགས་མ་ཐོབ་མི་འདི་ཐེངས་གཉིས་པ་ཨིན་མས། ཏེ་གཟའ་ཟླཝ་གི་ཚེ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་ཏེ་གཞན་མི་འབྲུག་པའི་ལུས་རྩལཔ་གཉིས་ཀྱིས་ཡང་ཏེ་ཕོ་སྐྱེས་གཟུགས་གཞི་གི་དབྱེ་ཁག་གི་ནང་ལུ་དོ་འགྲན་འབད་ནུག། ཏེ་ད་རིས་ཀྱི་འགྲན་བསྡུར་ནང་ལུ་ལུང་ཕྱོགས་འདི་ནང་ལས་ལུས་རྩལཔ་54གིས་དབྱེ་ཁག་མ་འདྲཝ་ཚུ་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབ་ནི་དང་ཏེ་བྱང་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིམ་གྲོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུའི་བསྟུན་གྲོས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ཟླ་ནག་ཤིན་ཏུ་ནག་པོ་ཕོགཔ་ལས་ཏེ་སྒྲུབ་མཆོད་མཛད་དགོཔ་འདི་ཁག་ཆེ་ཟེར་ཞུ་ནི། གཞན་འབད་མ་བཏུབ་ཚུ་འབད་བ་ཅིན་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་དེ་ལས་དུར་ཁྲོད་བཅར་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་19གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་དགེ་སློང་ནང་འཛུལ་ནི་ཆོས་བཤད་ཉན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་སྦེ་བསྟུན་གྲོས་འབད་ནི་གོངམ་གི་ཞབས་སར་བཅར་ནི་གཤིན་པོ་དང་འབྲེལ་བའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་བརྡ་ཚིག་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་བརྡ་ཚིག་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO ངོ་སྦྱོར་ཡོདཔ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་བརྡ་ཚིག་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026 དང་སྤྱི་ལོ་2027 ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེས་རིག་མུ་ཁུངས་ཨ་ཇོའི་ཉེ་འདབས་ལུ་ཕུར་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་དོན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་ཟས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེས་རིག་མུ་ཁུངས་ཨ་ཇོའི་ཉེ་འདབས་ལུ་ཕུར་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་དོན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་སྟེ་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་174234ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་ཚེས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་ཚེས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISOངོས་སྦྱོར་ཡོདཔ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་ཚེས་ཚུ་ཁྱོད་རའི་ཁྱིམ་གྱི་སྒོ་ཁ་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་བཅད་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཞུ་གེ་ཟེར་ཞུ་ནི་ལགས། ད་དེ་ཡང་ད་རིས་སྤྱི་ཟླ་དང་པའི་གི་སྤྱི་ཚེས་1ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འགོ་བཙུགས་གནང་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་ཏེ་མི་མང་གིས་དེ་ནང་ལུ་ཏེ་ལ་ལུ་གིས་ཧ་གོ་ལ་ལུ་གིས་ཧ་མ་གོ་མི་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་པའི་གི་ནམ་དུས་ལུ་ད་འདི་ཚུ་ང་བཅས་ར་ཏེ་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་ཁ་ཐུག་ལས་འདི་ཚུ་མགུ་འཐོམ་སྟེ་གི་སྦེ་ཏེ་འདི་ནང་ལུ་ ཏེ་ལེ་ཤ་ཅིག་ར་འདུག། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་འདི་ཚུ་ང་བཅས་ཀྱིས་ད་རིས་ཏེ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དོགས་སེལ་འདི་ཚུ་ཏེ་ད་རིས་ནཱ་ཕུལ་ཏེ་གིས་སྦེ་ཞུ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་བཅའ་མར་གཏོགས་པར་བྱོན་གནང་མི་འདི་ཏེ་འོང་འབབ་དང་ཅ་དམ་ལས་ཁུངས་དང་ལས་ཏེ་ལས་འགུལ་སྤྱི་ཁྱབ་ཏེ་ཀུན་བཟང་འཕྲིན་ལས་ནཱ་ལུ་ཡོད་ཟེར་ཞུ་ནི་ལགས། ཏེ་ད་རིས་སྤྱིར་བཏང་འདི་ནང་ལུ་ངོ་མ་སྦེ་མར་ཏེ་ཚོང་ཁང་ནང་ལུ་ང་བཅས་ཀྱིས་འགྱོ་སྟེ་ཚོང་བཙོང་མི་དང་ཚོང་ཉོ་མི་འདི་ཚུ་གི་ཁ་ཐུག་ལས་དཀའ་ངལ་ག་ཅི་ཐོན་མི་ན་དེ་དོགས་སེལ་འདི་ཚུ་ང་བཅས་ཀྱིས་ནཱ་ལས་མར་ཏེ་བསྡུ་ལེན་འབད་དེ་གིས་སྦེ་ཏེ་འདི་ཚུ་ད་རིས་ནཱ་ཏེ་དྲི་བ་འདི་ཚུ་བཀོད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ད་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་GST ཟེར་ད་Goods and Services Tax འདི་ཨིན་མས་ལགས། ཅ་ཆས་དང་ཞབས་ཏོག་གི་ཁྲལ་འདི་ཨིན་མས། ད་འདི་ག་དེམ་ཅིག་ལུ་ཏེ་ང་བཅས་ཀྱིས་ཧ་གོ་ནི་ན་སྔོན་མ་ཡོད་མི་གི་ད་ཁྲལ་འདི་ཚུ་ལས་ད་རིས་མ་འདྲཝ་ཅིག་ད་GST འདི་ག་ཅི་བཟུམ་ཅིག་ཡོད་ག་ཟེར་མི་ཅིག་ལགས། ལགས། ད་རིས་འབྲུག་རྒྱང་བསྒྲགས་ལས་འཛིན་ལུ་ང་བཅས་ཁྲལ་གྱི་གཞི་བསྒྱུར་གྱི་ལས་རིམ་གསརཔ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་མི་ཏེ་ཨིང་སྐད་ནང་འབད་བ་ཅིན་GST ཟེར། ཏེ་ང་བཅས་ཀྱི་GST གི་ལས་རིམ་གསརཔ་ཏེ་ད་མི་སེར་ལུ་གོ་བ་བརྡ་སྤྲོད་གནང་ནི་གི་དོན་ལུ་ཏེ་ནཱ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་ད་སྐལ་བཟང་གི་དྲི་བ་གི་ལན་འདི་ཐད་ཀར་ཞུ་དོ་ཅིག་འབད་བ་ཅིན་ཏེ་ང་བཅས་ཀྱི་GST ཟེར་མི་འདི་ཏེ་སྤྱོད་ཁྲལ་ཟེར་ཧ་གོ་ཟེར་ཞུ་ནི་ལགས། ལགས་ལགས། ད་སྤྱོད་ཁྲལ་ཟེར་ཞུ་བའི་སྒང་ལས་ཏེ་ད་ཅ་ཆས་དང་ཞབས་ཏོག་སྤྱོད་མི་ག་ཨིན་ན་ཨ་ནི་ལུ་ཕོག་མི་གི་ཁྲལ་ཅིག་ལུ་ཏེ་ཨ་ནི་ཧ་གོ་དགོ་ཟེར་ཞུ་ནི་ལགས། སྤྱོད་ཁྲལ་ཟེར་ཧ་གོ་དགོ་ཟེར་ཞུ་ནི། ཏེ་ད་འདི་སྒང་འབད་བ་ཅིན་ང་བཅས་ཀྱི་བཙོང་ཁྲལ་ཟེར་འདི་ཏེ་ལགས། བཙོང་ཁྲལ་ཟེར་མི་འདི་ཏེ་ང་བཅས་ཀྱིས་ཚོང་བཙོངམ་ད་ལུ་ད་བཙོང་པའི་སྐབས་ལུ་ཏེ་ཅ་ཆས་དང་ཞབས་ཏོག་སྤྱོད་མི་ལས་ལེན་མི་གི་ཁྲལ་ཅིག་ལུ་བཙོང་ཁྲལ་ཟེར་དེ་ནུག་པ་ལགས། ལགས། ཏེ་ད་རེས་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ཚུ་ལཱ་གནམ་མེད་ས་མེད་སྦོམ་སྦེ་འབད་ད་ལག་ལེན་འཐབ་སྟེ་འོངམ་ད་ལུ་ཏེ་ད་མི་མང་ཆེ་ཤོས་ཅིག་གི་སེམས་ཁ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཏེ་ད་ང་བཅས་ཀྱི་ཧེ་མ་ཡོད་ར་མེད་མི་གི་ཁྲལ་གསརཔ་ཅིག་གནམ་མེད་ས་མེད་ཏེ་ཨ་ནི་བཟུམ་ཅིག་འབག་འོངམ་བཟུམ་གྱི་རྣམ་རྟོག་ལངས་ཏེ་གིས་སྦེ་ཨ་ནི་སྦེ་ཞུ་ནུག་ཟེར་ཞུ་ནི་ལགས། ཏེ་དེ་སྦེ་མེན་ཟེར། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་གིས་ར་སྡོད་ཡི་ཟེར་ཞུ་ནི་ལགས། ཧེ་མ་འདི་ཁྲལ་ག་ཅི་བཏབ་ཅི་ཟེར་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་མི་ཅིག་ང་བཅས་བཏབ་བཏབ་ས་ར་སྡོད་ཡི་ཟེར་ཞུ་ནི། ཏེ་ང་བཅས་ཀྱིས་ཚོང་ཉོ་བའི་སྐབས་ལུ་ཚོང་ཁང་ནང་འགྱོཝ་ད་ལུ་ཏེ་ཚོང་པ་འབད་རུང་འབྱོར་བདག་དང་འབྱོར་འཛིན་འདི་ཚུ་བྱིན་ནི་གི་སྲོལ་མིན་འདུག། ཏེ་ཚོང་ཉོ་མི་ཨིན་རུང་ཏེ་ང་གིས་ཁྲལ་ག་དེམ་ཅིག་བཏབ་ཅི་ཟེར་འདི་ཤེས་དགོ་པའི་གི་སྲོལ་མིན་འདུག་ལགས། ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་གསརཔ་རྩ་ལས་མེན། ཏེ་གཞི་བསྒྱུར་གྱི་སྦེ་གཞི་བསྒྱུར་གྱི་ཐོག་ལས་སྦེ་ཏེ་གནམ་མེད་ས་མེད་འཇོན་ཐང་ཅན་ཏེ་དྭངས་གསལ་ཅན་ཅིག་སྦེ་དགོ་པའི་གི་དྭངས་གསལ་ཅན་གྱི་ཁྲལ་ཅིག་དགོ་པས་ཟེར་འབག་འོངམ་ད་ལུ་ཏེ་ཨ་ནི་སྦེ་ཨིན། ཏེ་ཧེ་མ་ཡང་ང་བཅས་ཁྲལ་བཏབ་སྟེ་ར་སྡོད་ཡི། ད་ལྟོ་འབདཝ་ད་ཨ་ནི་འདི་བཙོང་ཁྲལ་འདི་ད་GST འོང་མི་གི་ཉིནམ་ལས་འགོ་བཟུང་སྟེ་ཏེ་ཆག་མེད་ཨིན་ཟེར་ཞུ་ནི། ལགས། ཏེ་འདི་གི་ཚབ་མ་ལུ་ཏེ་GST འོང་ཡི་ཟེར་ཨ་ནི་ཅིག་དང་པ་ར་དོགས་སེལ་ཨ་ནི་ཅིག་ཞུ་དགོ་པས་ཟེར་ཞུ་ནི་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ལྟོ་ནཱ་གིས་ཨ་ནི་གསུངས་པའི་འབདཝ་ད་ལུ་ད་ང་བཅས་ར་སྔོན་མ་ཡང་ང་བཅས་ཀྱིས་ད་ཏེ་ཁྲལ་འདི་མ་བཏབ་སྟེ་མེན་ཟེར། ཁྲལ་འདི་བཏབ་བཏབ་ས་ར་སྡོད་ཡི། དེ་འབདཝ་ད་ལུ་མི་གི་ཚོར་སྣང་ལུ་ཏེ་ཁྲལ་བཏབ་དོ་བཟུམ་མ་ཚོར་བས་པ་ལགས། ད་ད་རིས་འབད་བའི་སྒང་ལས་GST འདི་ང་བཅས་ར་གི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་པའི་སྒང་ལས་ད་ཚོང་བཙོང་མི་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་མར་ཏེ་ཁོ་ར་གི་ཚོང་གི་འབྱོར་བདག་ནང་ལུ་ཏེ་ཐད་རི་བ་རི་སྦེ་བཀལ་ཏེ་གིས་སྦེ་འོང་དགོཔ་ཨིན་ཟེར། ད་ཨ་ནི་འབདཝ་ད་ལུ་སྔོན་མ་གི་ནང་ལུ་འདི་ད་ཁྲལ་འདི་སྤྲོད་དེ་ར་སྡོད་ཡི། དེ་འབདཝ་ད་ལུ་མི་གིས་མ་ཤེས་ཟེརཝ་ད་ལུ་ག་དེ་སྦེ་ཨིན་ན་ཨ་ནི་ཅིག་ཧིང་སངས་ས་སྦེ་ཅིག་གསུང་ཚུགས་པ་ཅིན་ཟེར། ལགས་སོ། ད་ཨ་ནི་སྦེ་ཨིན་ལགས། ད་ཧེ་མ་མ་ཤེས་ཟེར་སླབ་རུང་ད་ང་བཅས་མི་ལུ་བདེན་པ་ཡོད་ཟེར་ཞུ་ནི། ལགས། ཏེ་འདི་སྒང་ལུ་བཙོང་ཁྲལ་ཟེར་ང་བཅས་ཀྱིས་ད་གཞན་དང་གཞན་བཟུམ་ཅིག་འབད་བ་ཅིན་ང་བཅས་ཀྱིས་བཙོང་ཁྲལ་ཟེར་སླབ་པའི་སྐབས་ལུ་ཏེ་ཁྲལ་འདི་བཙོང་སའི་གི་ས་གོ་ནང་ལས་ལེན་དགོ་པའི་གི་ཁྲལ་ཅིག་ཨིན་པས་ཟེར་ཞུ་ནི། ཏེ་ཨིན་རུང་ད་ཁྲལ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་གོང་ཚད་ཀྱི་གནས་གོང་འདི་ཚུ་གནམ་མེད་ས་མེད་ཡར་ཕར་འགྱོ་ནི་གི་ཉེན་ཁ་འདུག་ཟེར་གཞུང་གིས་མཁྱེན་ནི་འདི་གིས་འདི་སྒང་གི་གཞུང་འདི་ཚུ་གིས་ག་ར་གིས་ང་བཅས་ཀྱི་ཅ་ཆས་དང་ཅ་ཆས་མང་ཤོས་ཅིག་ང་བཅས་ཀྱི་ཏེ་ད་བཙོང་ཁྲལ་འདི་ང་བཅས་ཀྱི་ད་འཛུལ་སྒོ་ནང་ལུ་ར་བཏབ་སྟེ་གིས་སྦེ། Point of Entry ནང་ལུ་བཏབ་སྟེ་གིས། ཏེ་མར་ཨ་ནི་འབདཝ་ད་ལུ་རོགས་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ཤེས་ཟེར་ཞུ་ནི། ཁྲལ་བཏབ་དོ་ཟེར། ལགས། ཏེ་ད་ང་བཅས་ཀྱི་འཛུལ་སྒོ་ནང་ལུ་ད་ཕུན་ཚོགས་གླིང་ལས་འབད་བ་ཅིན་ཚོང་སྟོན་མི་འབད་བ་ཅིན་ཏེ་ཕུན་ཚོགས་གླིང་ལུ་བཏབ་འབད་ཞིནམ་ལས་འདི་དེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། ལགས། ཏེ་ད་མལ་ཊི་ཨ་ནི་སི་ཊེཇ་གཅིག་ནང་ལུ་མཇུག་བསྡུ་བའི་གི་ཁྲལ་ཅིག་མས་པ་ལགས། ཏེ་ཨ་ནི་འབདཝ་ད་ལུ་མི་མང་ཤོས་ཅིག་གིས་མ་མཁྱེན་མི་འདི་ཨ་ནི་ཨིན་ཟེར་ཞུ་ནི། ལགས། ཏེ་ཡ་ད་ཚོང་མར་ལས་བཏོན་སྦེ་འབག་འོང་ཞིནམ་ལས་དེ་ལས་ང་བཅས་ཐིམ་ཕུག་བཟུམ་ཅིག་ནང་ལུ་ཕར་ལྷོད་སྦེ་བཙོངམ་ད་ལུ་ཏེ་ང་ད་ཅི་ཞུ་དོ་བཟུམ་སྦེ་ཏེ་ད་འབྱོར་བདག་བྱིན་ནི་གི་སྲོལ་མིན་འདུག། ལས་མི་གིས་འབད་རུང་ཏེ་འབྱོར་བདག་འབག་ཤོག་ཟེར་སླབ་ནི་གི་སྲོལ་མ་སྡོད་པས། གནམ་མེད་ས་མེད་སྡོད་ནི་འདི་སྡོད་ནུག། དེ་འབདཝ་ད་ཨ་ནེམ་ཅིག་དར་ཁྱབ་མེད་ནི་འདི་གིས་ཏེ་ད་ལྟོ་མི་སེར་འདི་ཚུ་ཨ་ཙི་ཅིག་ད་སྦེ་ང་བཅས་ལས་རིམ་གསརཔ་ནང་འཛུལ་སྒང་ལས་ཚོང་པ་ཨིན་རུང་ཏེ་ འབྱོར་ད་ཉོ་མི་ལུ་འབྱོར་ད་སྤྲོད་དགོ། ཅིག་ཉོ་མི་གིས་ཨིན་རུང་འབྱོར་ད་འདི་ཚུ་ཏིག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 ་སྦེ་ལེན་གནང་ཟེར་སླབ་ད་ལུ་ཅིག་ཨ་ནི་གི་ཏེ་ཨ་ཙི་ཙི་གཞི་བསྒྱུར་གྱི་ལས་རིམ་གསརཔ་ཅིག་འབདཝ་ད་ལུ་ལགས། ཅིག་མི་ཨ་ནི་གིས་རྣམ་རྟོག་ལངམ་མས། ཏེ་འདི་འདི་གཞི་བསྒྱུར་ལེགས་ཤོམ་ཨིན། ཏེ་ང་བཅས་ག་ར་རྣམ་རྟོག་ལང་དགོཔ་མེད། ད་ལས་ཕར་ད་ང་བཅས་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ད་དྭངས་གསལ་ཅན་དང་འཇོན་ཐང་ཅན་བཟོ་དགོ་པ་ཅིན་འགྱོ་སའི་གི་ལམ་འདི་ཨ་ནཱ་ལས་ར་ཨིན་ཟེར་ཞུ་ནི། ལགས་སོ་ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དེ་བ་འཕྲོ་མཐུད་དེ་ཅིག་ད་ད་རིས་ང་བཅས་ར་ཁྲོམ་ཁ་ལུ་ད་ཚོང་ཉོ་མི་དང་དེ་ལས་ཚོང་བཙོང་མི་འདི་ཚུ་གི་བར་ན་ལུ་ད་ང་བཅས་ར་གི་སྟབས་མ་བདེཝ་ཧ་མ་གོ་མི་འདི་ཏེ་ངོ་མ་ཅིག་ག་ཅི་མས་ཟེར་བ་ཅིན་ད་ཐོ་བཀོད་ཀྱི་ལམ་ལུགས་འདི་ཨིན་མས་ཟེར་ཞུ་ནི་ལགས། ད་ཐོ་བཀོད་ཟེརཝ་ད་ལུ་ད་རིས་ཚོང་བཙོང་མི་འདི་ཚུ་ད་ང་བཅས་ར་གི་ཏེ་མ་དངུལ་ཏེ་ས་ཡ་5་ལས་ལྷག་སྟེ་གི་སྦེ་ད་འབུམ་50་ལས་ལྷག་སྟེ་གི་སྦེ་ཚོང་རྐྱབ་མི་འདི་ཚུ་གིས་རྐྱངམ་ཅིག་ད་རིས་ཐོ་བཀོད་འབད། དེ་ལས་ང་བཅས་ར་གི་ཇི་ཨེསི་ཊི་འདི་ལགས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་དེ་སྦེ་བཀོད་དེ་གི་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མི་འདི་ཚུ་གི་ཁ་ཐུག་ལས་འདི་ག་དེ་སྦེ་ཏེ་ཕར་ཚོང་པ་འདི་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་མ་ཆོགཔ་འདི་ཚུ་ག་དེ་སྦེ་ཤེས་ནི་ཨིན་ན། དེ་གི་བྱ་རིམ་འདི་ཚུ་ཐོ་བཀོད་འབད་ནི་གི་ལམ་ལུགས་འདི་ཚུ་ཡང་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཅིག། ལགས་སོ། ད་ཐོ་བཀོད་སྒྲུབ་ཐངས་ཀྱི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཨིན་ཟེར་ཞུ་ནི་ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ནང་ལུ་གཟིགསཔ་འདྲཝ་ཅིག་འབད་བ་ཅིན་ད་ཐོ་བཀོད་སྒྲུབ་དགོ་པའི་གི་ཚད་གཞི་འདི་ང་བཅས་ཁྲིམས་ཀྱིས་ར་འོང་དགོ་ཟེར་ཞུ་ནི། ལགས། ཏེ་ས་ཡ་5་ལས་ལྷག་སྟེ་གི་སྦེ་ཚོང་རྐྱབ་མི་ཡོད་པ་ཅིན་ཐོ་བཀོད་སྒྲུབ་དགོ་ཟེར་མི་འདི་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ལྟར་དུ་ཨིན་ཟེར་ཞུ་ནི། ལགས། འདི་དེ་སྦེ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཀྱི་ད་ལྟོ་གི་ཐོ་བཀོད་ང་བཅས་ཐོ་བཀོད་ཀྱི་ལམ་ལུགས་འདི་ག་དེ་སྦེ་ལག་ལེན་འཐབ་ཅི་ཟེར་ཞུཝ་འདྲཝ་ཅིག་འབད་བ་ཅིན་ཏེ་ད་ང་བཅས་ད་ལྟོ་ང་བཅས་ག་ར་གིས་མཁྱེན། ད་ཁྲིམས་གསརཔ་ཨིན་མས། ལམ་ལུགས་གསརཔ་ཨིན་མས། ང་བཅས་འགོ་ཐོག་དང་པ་ང་བཅས་ནཱ་འབྲུག་རྒྱལ་ཁབ་ནང་བསྟར་སྤྱོད་འབདཝ་མས། ཏེ་ད་འགོ་བཙུགས་སའི་གི་ཏེ་ས་གོ་ཅིག་དགོ་པས་པ་སྨོ་ལགས། ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་འབད་ཟེར་ཞུ་ནི་ལགས། ཏེ་ཐོ་བཀོད་འདི་ས་ཡ་5་ལས་ལྷག་པའི་གི་ཚོང་རྐྱབ་མི་ཡོད་པ་ཅིན་ཏེ་ཅ་ཆས་འབད་རུང་འདྲ་ཞབས་ཏོག་གི་ཨ་ནི་ཚོང་རྐྱབ་མི་འབད་རུང་འདྲ་ག་ར་ཐོ་བཀོད་སྒྲུབ་དགོ་ཟེར་ཞུ་ནི། ལགས། ཏེ་ཐོ་བཀོད་སྒྲུབ་ཐབས་ལུ་ད་ང་བཅས་ཀྱིས་ད་རིང་ལུགས་འདི་ཚུ་ཡང་གསརཔ་སྦེ་བཟོ་ཡི། ཏེ་ཨ་ནི་བཟུམ་འབདཝ་ད་ལུ་ག་ར་གསརཔ་སྦེ་འོངམ་ད་ལུ་ཏེ་ང་བཅས་ཀྱིས་མི་སེར་ལུ་བཞག་ད་འདྲཝ་ཅིག་ཨ་ཙི་ཙི་མགུ་འཐོམ་ནི་མས་ཟེར། ཏེ་དེ་འགོ་འདི་ང་བཅས་ར་གིས་ར་བཙུགས་ཡི་ཟེར་ཞུ་ནི། ལགས། ཏེ་ང་བཅས་ཀྱིས་འགོ་འདི་ག་དེ་སྦེ་བཙུགས་ཡི་ཟེར་ཞུ་བ་ཅིན་ཏེ་ས་ཡ་5་ལས་ལྷག་པའི་གི་ཚོང་འདི་ཚོང་གི་ཚོང་རྐྱབ་མི་ཨ་ནི་ཨ་ནི་ཨིན་པས་ཟེར་ཤེས་ཚུགས་ནི་གི་དོན་ལུ་ང་བཅས་ཀྱིས་ག་ཏེ་འགྱོ་ཡི་ཟེར་བ་ཅིན་ང་བཅས་ཀྱིས་གནམ་སྤྱི་ལོ་2024་གི་ལགས། ཏེ་ཁྲལ་གྱི་གསལ་སྟོན་འབད་མི་གི་ཌེ་ཊ་ནང་ལུ་ཏེ་ཨ་ནི་སྦེ་བལྟཝ་ད་ལུ་ཏེ་ང་བཅས་ཀྱི་འབྲུག་མི་ཚོང་ཅ་ཆས་དང་ཞབས་ཏོག་གི་ད་ཚོང་རྐྱབ་མི་ཟེར་ཞུ་དགོ་སྨོ་ལགས། ད་ལགས། ཚོང་རྐྱབ་མི་ག་ར་ཨ་ནི་ནང་ཌེ་ཊ་ཡོད་ལགས་ང་བཅས་འབད་ས། ལགས། ཏེ་ཨ་ནི་འབདཝ་ད་ལུ་སྤྱི་ལོ་2024་གི་ནང་ལུ་ཏེ་ཁྱོད་ར་གི་གསལ་སྟོན་འབད་མི་ནང་ལུ་ཁྱོད་ར་ཚོང་གི་གནས་གོང་འདི་ཏེ་ས་ཡ་5་ལས་ལྷག་སྟེ་གི་ཡོད་པ་ཅིན་ལགས། ཁོང་གི་ཌེ་ཊ་འདི་ང་བཅས་ཁོང་གི་འདི་ཌི་ཊེལ་འདི་ང་བཅས་ཀྱི་ཌེ་ཊ་ནང་ཌའི་རེཀཊ་མའི་གི་རེཊ་འབད་བཞག་ཡི་ཟེར། ལགས། སྤོ་སོར་འབད་བཞག་ཡི་ཟེར་ཞུ་ནི། ལགས། ཏེ་ད་ཨ་ནི་བཞག་ཞིནམ་ལས་དེ་ལས་ང་བཅས་ཀྱི་སིསི་ཊམ་གསརཔ་འོངམ་ད་ལུ་ད་ཨ་ནི་འདི་ད་ལག་ལེན་འཐབ་བཅུགཔ་བཟོ་ནི་གི་དོན་ལུ་ཏེ་ཚོང་པ་ཁོང་ར་གིས་ཏེ་ཨ་ནི་ཁོང་ར་གི་ཨ་ནི་ཐོ་བཀོད་སྒྲུབ་མི་གི་ཊི་པི་ཨེན་ནམ་བར་གསརཔ་འདི་ཏེ་ཨེག་ཊི་བེ་ཤཱན་འབད་དགོ་ལགས། ལགས། ཏེ་ཨ་ནི་ཨེག་ཊི་བེ་ཤཱན་འབདཝ་ད་ལུ་ད་ཁོང་གི་བིཌསི་ནང་ང་བཅས་ཀྱི་སིསི་ཊམ་གསརཔ་འདི་བིཌསི་ཟེར་སླབ་ཨིན། ཏེ་བིཌསི་གི་ནང་ལུ་ཁོང་ར་གི་ད་ཡུ་ཟར་དང་ག་གི་ཁྲལ་གྱི་ཏེ་ལཱ་འདི་ཚུ་ག་གིས་འབད་ནི་ཨིན་ན། ཀམ་པ་ནི་འབད་བ་ཅིན་ག་གིས་འབད་ནི་ཨིན་ན། ཚོང་པ་འབད་བ་ཅིན་འདི་ད་ང་བཅས་ད་ཀམ་པ་ནི་ཟེར་མི་འདི་ཚུ་རོགས་ད་ག་ར་འདི་ཏིག་ཏིག་འདུག། ཏེ་ང་བཅས་ར་གཙོ་བོ་ར་ང་བཅས་ར་ད་ཨ་ནི་བཟུམ་གྱི་ང་བཅས་སོལ་པོརོ་པྲའི་ཊར་ཤིབ་ལོ་ད་ཨ་ནི་བཟུམ་འབད་བ་ཅིན་འདི་ད་ཕེ་མི་ལི་གིས་རཱན་འབད་མི་གི་ཏེ་ད་བིཛ་ནེསི་འདི་ཚུ་འབད་བ་ཅིན་ཏེ་ད་ཁྲལ་གྱི་ལཱ་འདི་ཚུ་ག་གིས་འབད་ནི་སྨོ། ཨ་པ་གིས་འབད་ནི་སྨོ། ཨ་ཅོ་གིས་འབད་ནི་སྨོ། ཨ་ཞིམ་གྱིས་ཨ་ནི་ག་འབད་མི་གི་ཨི་མེལ་ཡུ་ཟར་ཨེ་ཀའུནཊ་ཀྲི་ཨེཊ་འབད་དེ་གིས་སྦེ་ལགས། ཏེ་ཨ་ནི་ཨེག་ཊི་བེ་ཤཱན་འབད་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ད་ལུ་ས་ཡ་5་ལས་ལྷག་སྟེ་གིས་ཐོ་བཀོད་འབད་མི་འབད་དགོཔ་འདི་ང་བཅས་ཀྱིས་དུས་ཚོད་ཅིག་ཁར་བལྟཝ་ད་ལུ་ང་བཅས་4400་དེ་ཅིག་སྡོད་ཡི་ཟེར་ཞུ་ནི། ལགས། ཏེ་4400་ལུ་ང་བཅས་ཀྱིས་ཊི་པི་ཨེན་གསརཔ་ཡང་ཕུལ་ཚར་ཡི། དེ་ལས་ཨི་མེལ་ནང་འཁོད་ནང་ལུ་ཨེག་ཊི་བེ་ཤཱན་འབད་ནི་གི་ལམ་ལུགས་འདི་ཚུ་ག་དེ་སྦེ་ཨིན་ན་འདི་ད་ང་བཅས་ཀྱིས་ག་ར་ཁོང་ལུ་ཏེ་ད་བསླབ་བྱ་དང་ག་ར་ཏེ་ད་ཨ་ནི་སྦེ་ང་བཅས་ཀྱིས་ཕུལ་ཚར་ཡི་ཟེར་ཞུ་ནི། ཏེ་མང་ཆེ་ཤོས་ཅིག་ཏེ་ཨེག་ཊི་བེ་ཤཱན་འབད་ཚར་ནུག། ཏེ་ལ་ལུ་ཅིག་འབད་མ་ཚར་མི་འདི་ཚུ་ང་བཅས་དང་གཅིག་ཁར་འབྲེལ་བ་འཐབ་འཐབ་ས་ར་ཡོད། ཏེ་ཨ་ནི་སྦེ་ཏེ་ཐོ་བཀོད་སྒྲུབ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ལགས། དེ་ལས་གཅིག་ཨ་ནི་ཡོད་ལགས། ཐོ་བཀོད་ནང་ལུ་གཅིག་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་མི། ལགས། ད་ང་བཅས་ས་ཡ་5་འདི་མ་ལྷོད་ཨིན་རུང་ང་ཚོང་འདི་ཆམ་ཆིམ་ཅིག་རྐྱབ་ཡི། ཏེ་ང་ཡང་ཇི་ཨེསི་ཊི་གི་ལམ་ལུགས་ནང་ལུ་འཛུལ་ཏེ་གིས་སྦེ་ང་ཡང་གཞུང་ལུ་ཁྲལ་བསྡུ་ལེན་འབད་དེ་གིས་སྦེ་ཕུལ་དགོ། ཏེ་ང་ར་གིས་བཏབ་མི་གི་ཁྲལ་འདི་ཚུ་ང་ར་ཕབ་ཆ་ལེན་དགོ། ཏེ་ད་བཙོང་པའི་སྐབས་ལུ་ལེན་མི་འདི་ཕབ་ཆ་ད་ང་ར་ཕབ་ཆ་ལེན་འབད་ཞིནམ་ལས་གཞུང་ལུ་ཕུལ་དགོ་མི་ཁྲལ་འདི་ང་ཡང་གཞུང་ལུ་ཕུལ་མི་གི་གྲལ་ཁར་འཛུལ་དགོ་ཟེར། ཏེ་དང་འདོད་ཀྱི་ཐོག་ལས་ཐོ་བཀོད་སྒྲུབ་དགོ་པ་ཅིན་ཏེ་ཁྱོད་ཀྱི་ཚོང་འདི་ད་ལྟོ་ང་བཅས་ཀྱིས་ད་ སྒྲིག་གཞི་ནང་ལུ་སྦེ་ཨིན། ལགས། ཏེ་ས་ཡ་ཕྱེད་དང་གསུམ། ས་ཡ་ཕྱེད་དང་གསུམ་ཡོད་པ་ཅིན་ཁྱོད་ར་དང་འདོད་ཀྱི་ཐོག་ལས་སྦེ་ཏེ་ང་བཅས་དང་གཅིག་ཁར་ཐོ་བཀོད་འབད་རུང་ཡང་ཏེ་འབད་ནི་གི་ལམ་ལུགས་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ཐོ་བཀོད་འདི་འབད་ཚར་ཞིནམ་ལས་དེ་ལས་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་དེ་ལས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་ཟེར་ཏེ་ཚོང་པ་ག་འབད་མི་འདི་ལུ་ཏེ་འདི་ནང་ལུ་ཆོག་ཐམ་འདི་ཚུ་སྤྲོད་ནི་ཨིན་ན་ལགས། འདི་ཚུ་དེ་ལས་ཁོང་ཚོང་བཙོང་མི་སྒང་ལས་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་ང་བཅས་ར་ཚོང་ཉོ་མི་འདི་ཚུ་ལུ་བཀལ་བའི་གི་སྐབས་ལུ་ཁོང་གི་ཁ་ཐུག་ལུ་འདི་ང་བཅས་ར་གི་ད་ཆོག་ཐམ་འདི་ག་ར་གདོང་ཁར་བསྟན་སྦེ་ར་ཏེ་འདི་ཚུ་མཛད་དགོཔ་ཨིན་ན་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས། ལགས་སྐལ་བཟང་ད་ཅི་ཨ་ནི་ཞུ་བརྗེད་སོཔ་མས། ཨིན་ལགས། ད་ང་བཅས་ཀྱི་ད་ཅི་ད་བིཌསི་གི་སིསི་ཊེམ་ནང་ལུ་ཏེ་རང་རང་སོ་གི་ཐོ་བཀོད་གྲུབ་ཚར་ཞིནམ་ལས་ཏེ་མཇུག་ལུ་ར་ཏེ་ཨ་ནི་སར་ཊི་ཕི་ཀེཊ་ཅིག་ཐོབ་ཟེར་ཞུ་ནི་ལགས། ལགས། རེ་ཇིས་ཊེ་ཤཱན་ཀོན་ཕར་མེ་ཤཱན་སར་ཊི་ཕི་ཀེཊ་ཟེར་སླབ་མས། ལགས། ཏེ་ཨ་ནི་འདི་ཏེ་ཨ་ནི་སར་ཊི་ཕི་ཀེཊ་ཐོབ་ཚརཝ་ད་ལུ་ཏེ་ད་ང་བཅས་ཀྱི་ཐོ་བཀོད་ཀྱི་ཏེ་ལམ་ལུགས་མཇུག་ཨིན་ཟེར་ཞུ་ནི། ད་ཨ་ནི་ཐོབ་པའི་སྒང་ལས་ད་ང་ཅ་ཆས་དང་ཞབས་ཏོག་གི་རིང་ལུགས་ནང་ལུ་ང་ཅ་ཆས་དང་ཞབས་ཏོག་བསྡུ་ལེན་འབད་མི་གི་ཚོང་པ་ཅིག་སྦེ་ཏེ་གྲུབ་ཅི་ཟེར། ལགས། ཏེ་ཨ་ནི་སར་ཊི་ཕི་ཀེཊ་འདི་ཏེ་སིསི་ཊེམ་གྱིས་ར་ཨི་ཤུ་འབད་འོང་ལགས། ཌི་ཨར་སི་ནང་འོང་དགོཔ་ཡང་མེད། ལགས། ཁོང་ར་ཐོ་བཀོད་གྲུབ་སྟེ་འགྱོ་བའི་སྐབས་ལུ་སིསི་ཊེམ་གྱིས་ར་ཨ་ནི་ཁོང་ར་ལུ་གནང་འོང་ཟེར་ཞུ་ནི། ལགས་ལགས། ཏེ་ཡར་ཌི་ཨར་སི་ནང་འོང་ཌི་ཇི་དང་མཇལ་དགོ་པས་ལོ། སྤྱི་ཞབས་དང་མཇལ་དགོ་པས་ལོ། ས་ཡིག་རྐྱབ་དགོ་པས་ལོ་ཟེར་ག་ཅི་ཡང་མེད་ལགས། ང་བཅས་ཀྱི་ང་བཅས་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་ཟེར་ང་བཅས་འོང་འབབ་དང་ཅ་དམ་གྱི་དང་ང་བཅས་དཔལ་གཞུང་གི་ལོ་གོ་འདི་ཚུ་ཡང་འདི་ནང་བཙུགས་ཏེ་ར་ཡོད། ཏེ་ཨ་ནི་འདི་ཁོང་ར་ཏེ་པི་རིནཊ་འབད་སྦེ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱི་འདོད་དོན་བཟུམ་སྦེ་ཞུ་ཡི་ལགས། ཏེ་ཨ་ནི་འདི་སར་ཊི་ཕི་ཀེཊ་འདི་ཁྱོད་ར་པི་རིནཊ་འབད་ཕེརེམ་ཅིག་སྒྲིག་སྦེ་ཏེ་ཅིག་ཁྱོད་ར་གི་ཚོང་ཁང་ནང་ལུ་ཏེ་རོགས་ཚོང་ཉོ་བར་འོང་མི་འདི་ཚུ་གི་གདོང་ཁར་མཐོངམ་སྦེ་བཞག་ཟེར། ཏེ་ཁྱོད་བཅོལ་ཁྲལ་འདི་ཚུ་དང་ང་བཅས་ཀྱི་ཇི་ཨེསི་ཊི་བསྡུཝ་ད་ལུ་ཏེ་རོགས་ཀྱིས་ཏེ་གནམ་མེད་ས་མེད་འཛུལ་དགོཔ་ཡང་མི་ཐོན་ནི་མས་སྨོ་ལགས། མི་ཐོན་ལགས་ཟེར། ལགས། ནི་མེན་པ་ཅིན་ཏེ་ཨ་ནི་སྦེ་བལྟཝ་ད་ལུ་ང་བཅས་མི་ཤེས་ཁ་དམ་ཅིག་མེན་འདི་མི་ཤེས་སྨོ་ལགས། ལགས། ཨ་ནི་འབད་ནི་འདི་གིས་མི་གིས་མི་ཤེས་ཟེར་ཞུ་ནི་ལགས། ལགས། ཏེ་མི་གིས་མ་ཤེསཔ་ད་ར་ཁྱོད་ང་ལུ་ཁྲལ་བཀལཝ་མས་ལོ་ཡར་ལོ་མར་ལོ་སྟབས་བདེཝ་མ་བདེཝ་ཐོན་འོང་། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ཏེ་ཨ་ནི་སྦེ་ར་ཞུ་ཡི་ཟེར་ཞུ་ནི་ལགས། ལགས། ཏེ་དེ་སྦེ་ར་མཛད་གནང་ཟེར་ཨིན་ལགས། ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ལགས། ཨ་ནི་སྦེ་མཛད་པ་ཅིན་ཏེ་མི་ལུ་ཡང་དྭངས་གསལ་སྦེ་འགྱོ་འོང་ལགས། ཏེ་མི་གིས་ཁྲལ་བཏབ་ནི་འདི་ཏེ་གཞུང་གི་ཁྲིམས་དང་འཁྲིལ་ཏེ་གིས་བཏབ་མས། ཏེ་ཕར་དང་ཚུར་རོགས་ཚོང་པའི་གི་བཟའ་ནི་གི་ཏི་རུ་ཡང་མེན་པས། གཞུང་གི་ཁྲལ་ཨིན་མས། ཏེ་ཨ་ནི་སྦེ་མཛད་པ་ཅིན་ཏེ་ལེགས་ཤོམ་ཨིན་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས་ལགས། ད་ཁག་ཆེ་བའི་གི་གཏམ་ཡང་ཆ་ར་ཨིན་མས་ལགས། ཏེ་ད་རིས་ང་བཅས་ར་ཏེ་ཚོང་འདི་ཚུ་བཙོང་པའི་གི་སྐབས་ལུ་ཏེ་དང་པ་དང་པ་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་པ་གི་ཁ་ཐུག་ལས་བཀལ་ནི་ཨིན་ཟེར་བ་ཅིན་ཏེ་དང་པ་ཐོ་བཀོད་འབད་དགོ་པས། ཐོ་བཀོད་འབད་ནི་གི་དོན་ལས་འབད་བ་ཅིན་ཏེ་ང་བཅས་ར་གི་ཏེ་ཚོང་གི་འོང་འབབ་ཏེ་ལོ་གཅིག་ལོ་རེ་རེ་ནང་ལུ་ཏེ་ས་ཡ་ལྔ་འབུམ་50་ཨིན་མས་ལགས། ལྷག་སྟེ་གིས་སྦེ་དགོ་པས་ཟེར། དེ་ལས་ཏེ་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་སྦེ་འདི་ནང་ལུ་ཏེ་ཆོག་ཐམ་འདི་ཚུ་སྤྲོད་ཞིནམ་ལས་ཚུར་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཆོག་ཐམ་འདི་ཏེ་ང་བཅས་ར་གི་ཚོང་བཙོང་ས་གི་ས་ཁོངས་ཀྱི་གདོང་ཁར་ར་ཏེ་བཞག་འདྲཝ་ཅིག་འབད་བ་ཅིན་ཏེ་ཚོང་ཉོ་མི་གི་ཁ་ཐུག་ལས་འདི་ནང་ལུ་ཏེ་ཉོགས་བཤད་ག་ནི་ཡང་མི་ཐོན་ནི་མས་པ་ལགས། ཕྲང་ཕྲང་ས་འདི་གུ་བལྟཝ་ཅིག་ར་དེ་ལས་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཆོག་པའི་གི་ཚོང་ཁང་ཅིག་ཨིན་མས་ཟེར་མི་འདི་ཚུ་གིས་ཚོང་ཉོ་མི་འདི་ཚུ་གི་ཁ་ཐུག་ལས་ཤེས་ནི་ཨིན་མས་ཟེར། ད་ཨ་ནི་འབདཝ་ད་ལུ་འདི་ཚུ་ཚོང་བཙོང་མི་གི་ཁ་ཐུག་ལས་མཛད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ཐོ་བཀོད་གྲུབ་མི་འདི་ཚུ་གི་དོན་ལས་འབད་བ་ཅིན་ད་འདི་ཅ་ཆས་དང་ཞབས་ཏོག་གི་ཁྲལ་བཀལ་ཆོགཔ་ཨིན་མས། ད་ང་བཅས་ར་གི་ཐོ་བཀོད་མ་གྲུབ་མི་འདི་ཚུ་ད་ང་བཅས་ར་གི་ཚོང་གི་འོང་འབབ་འདི་ལོ་ལྟར་བཞིན་དུ་ཏེ་ས་ཡ་ལྔ་ལས་འོག་འགྱོ་ཨིན་པ་ཅིན་ད་འདི་ནང་ལུ་ཏེ་ང་བཅས་ར་ཁོང་གི་ཁ་ཐུག་ལས་ཏེ་ག་ཅི་ཟེར་ནུག་ཟེར་བ་ཅིན་ད་རིས་ཏེ་ཅིག་ཧ་མ་གོ་ཨིན་ན་ཡང་ཞུ་དོ་བ་ཨིན་ན་ང་བཅས་ཀྱིས་རྩ་ལས་ར་ཞུ་མི་ཤེས་པས་ཟེར་ཞུ་ནི་ལགས། ཚོང་པ་ཡོད་རེ་ཡོད་ཚད་ཅིག་གིས་ད་རིས་ཚོང་ཅིག་ཉོ་བར་འགྱོ་བའི་སྒང་ལས་ད་ད་རིས་ང་བཅས་ར་ཇི་ཨེསི་ཊི་འདི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགས་ཡི་ཟེར་གོ་ཅི་ར་ག་ར་གིས་འདི་བཀལ་དཔ་མས་ཟེར། ཏེ་ད་ནཱ་བུ་གི་ཁ་ཐུག་ལས་ཚོང་ཁང་ནང་འགྱོ་སྦེ་འབད་དེ་འབད་ཞུ་རུང་འདི་ལེགས་ཤོམ་སྦེ་ར་མཁྱེན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཨིན་ན་ཟེར་མི་ཅིག་ལགས། ལགས་སོ། ད་ང་བཅས་ཀྱི་ལམ་ལུགས་དང་ད་ང་བཅས་ཀྱི་ཁྲིམས་ཀྱི་ལམ་ལུགས་དང་འཁྲིལཝ་ད་ལུ་ཏེ་ཐོ་བཀོད་གྲུབ་མི་གིས་རྐྱངམ་ཅིག་བསྡུ་ཆོག་པའི་གི་ཁྲལ་ཅིག་ཨིན་ཟེར་ཞུ་ནི། ལགས། ཏེ་གཅིག་ལས་འབད་བ་ཅིན་ཨ་ཙི་ཅིག་ཧ་ལས་སི་སི་ཅིག་ཨིན་མས་ཟེར་ཞུ་ནི་ལགས། ལགས། འདི་ག་ང་བཅས་ཀྱི་བཙོང་ཁྲལ་གྱི་རིང་ལུགས་ནང་ལུ་སྡོདཔ་ད་ལུ་ལགས། ཏེ་བཙོང་ཁྲལ་འདི་བསྡུ་གནང་ཟེར་ད་ང་བཅས་སྨོ་ལགས་ཚོང་རྐྱབ་མི་འདི་ཚུ་ལུ། ལགས། ཁྱེད་བཙོང་ཁྲལ་བསྡུ་ནི་གི་འོས་འབབ་ཡོད་མི་འདི་ཚུ་གདོང་ཁར་ཤོག་ཟེར། ཏེ་བཙོང་ཁྲལ་བསྡུ་སྦེ་ཁྱེད་ཀྱིས་ཏེ་གཞུང་ལུ་ཕུལ་གནང་ཟེར། ལགས། གནམ་མེད་ས་མེད་ལཱ་ཁག་ཡོད་ལགས་ནི། གནམ་མེད་ས་མེད་ལཱ་ཁག་རྐྱབ་ཅི། ལགས། ཏེ་ད་ལྟོ་ང་བཅས་ཇི་ཨེསི་ཊི་འོངམ་ཅིག་ཉིནམ་དང་པམ་འདི་ནང་ར་ང་བཅས་ཚོང་པ་རྡོག་མ་བཙོང་མི་ལས་འགོ་བཙུགས་ཏེ་གིས་ལགས། ཅ་ཆས་ཨ་ནི་ཇི་ཨེསི་ཊི་བསྡུ་ལེན་འབད་མི་ཟེར་སླབ་ད་ལུ་ཏེ་གནམ་མེད་ས་མེད་ཏེ་ད་མི་འདི་ཚུ་ས་ལངས་ཏེ་སྡོད་དེ་ལགས། སྡོད་དེ་གིས་སྦེ་ཏེ་སྨོ་ལགས། འདི་ལུ་དང་ལེན་དང་ངོས་ལེན་ཡོད་པའི་གི་རྟགས་མཚན་ཅིག་བསྟན་ཡི་ཟེར། ཏེ་ང་བཅས་ད་དངུལ་རྩིས་ལྷན་ཁག་ནང་ལུ་ཕྱག་ཞུ་མི་དང་ཏེ་འོང་འབབ་དང་ཅ་དམ་ལས་ཁུངས་ནང་ལུ་ཕྱག་ཞུ་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ཏེ་གཅིག་ལས་འབད་བ་ཅིན་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ལགས། ཏེ་འདི་འབདཝ་ད་ད་ང་ཨ་ནི་ ད་ང་བཅས་ཚོང་པ་ཨ་ནི་མ་མཁྱེན་པར་ཡོད་མི་འདི་ཚུ་ལུ་ད་ང་གི་ཞུ་བ་འདི་ལགས། ཏེ་དེ་སྦེ་ད་ལྟོ་ཏེ་ཐོ་བཀོད་གྲུབ་གྲུབ་མེད་པ་ཅིན་འདི་རྩ་ལས་ར་མཛད་མ་གནང་ཟེར། འདི་མཛད་ནི་གི་འོས་འབབ་ར་མེད་ཟེར་ཞུ་ནི་ལགས། ཏེ་ནཱ་བུ་གིས་ཁྲལ་འབད་ཟེར་བསྡུ་ད་སྦེ་ཏེ་གཞུང་ལུ་ག་དེ་སྦེ་ཕུལ་ནི་སྨོ་ལགས། ཨ་ནི་ཁྲལ་འདི། ད་ཐོ་བཀོད་མེད་པའི་སྒང་ལས་ཏེ་འདི་ནང་ལུ་ཕུལ་ནི་གི་གཞུང་ལུ་ད་ཅ་ཆས་དང་ཞབས་ཏོག་གི་ཁྲལ་ད་ང་བཅས་ར་ཚོང་ཉོ་མི་ལས་ཏེ་ཕར་བསྡུ་སྟེ་གི་སྦེ་ཕར་གཞུང་ལུ་སྤྲོད་ནི་གི་ས་གོ་ར་མེད་སྨོ་ཤིག་ལགས། མེད་ལགས། ག་ཅི་སྨོ་ཟེར་བ་ཅིན་ཁོང་ཐོ་བཀོད་མ་གྲུབ་པ་ཅིན་ད་ང་བཅས་ཀྱི་ད་ལྟོ་གི་རིང་ལུགས་འདི་ག་ཅི་ལེགས་ཤོམ་ཡོདཔ་སྨོ་ཟེར་བ་ཅིན་ད་ཁྲལ་གྱི་བཏབ་ནི་བསྡུ་ལེན་འབད་ནི་ཨ་ནི་ད་ང་བཅས་གསལ་སྟོན་འབད་ནི་ག་ར་ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་ཨིན་ལགས། ཏེ་ཡོངས་འབྲེལ་གྱི་ཐོག་ལུ་འབད་དགོ་པའི་ལཱ་ཅིག་སྦེ་ཁོང་ཐོ་བཀོད་ར་མ་གྲུབ་པའི་སྒང་ལས་ཁོང་གིས་བསྡུ་བསྡུ་གི་ཏི་རུ་འདི་གཞུང་ལུ་ག་དེ་ཕུལ་ནི་ཏེ། ཏེ་འདི་ཨ་ནི་འབདཝ་ད་ལུ་ཏེ་འདི་གནམ་མེད་ས་མེད་ཏེ་ད་ང་བཅས་ཀྱི་མགུ་རྙོག་དྲ་གི་ལཱ་ཅིག་འགྱོ་འོང་ཟེར། ཏེ་ད་ལྟོ་མ་ཤེས་པར་འབད་འབདཝ་མས། ཏེ་གནམ་མེད་ས་མེད་ཁྱད་མིན་འདུག། ང་བཅས་ཁ་ཐུག་ལས་འབད་བ་ཅིན་འདི་འབདཝ་ད་ལུ་ང་བཅས་ཀྱི་ད་ཊེན་སི་ཤཱན་གྱི་ད་ཨ་ནི་ལམ་ལུགས་དང་འཁྲིལཝ་ད་ལུ་ད་ལྟོ་ང་བཅས་ཁྲལ་རིང་ལུགས་རྙིངམ་ནང་ལས་གསརཔ་ནང་འཛུལ་སྦེ་ཏེ་ཞག་བཞི་ལྔ་དེ་ཅིག་བ་གིས་མ་འགྱོ། ཏེ་འདི་ནང་ལུ་ང་བཅས་ཀྱི་ད་བསླབ་བྱ་དང་ལམ་སྟོན་འདི་ཚུ་གནང་ནི་གི་ལས་རིམ་ནང་ལུ་ག་དེ་སྦེ་ཡོད་ཟེར་བ་ཅིན་ད་ཨ་ནི་བཟུམ་སྦེ་ཁྲལ་བསྡུ་བསྡུཝ་ཡོད་པ་ཅིན་དང་པ་དང་པ་འདི་ར་ང་བཅས་ཚོང་པ་འདི་ཚུ་ལུ་ང་བཅས་ཀྱིས་ཞུ་བ་འདི་ག་ཅི་སྨོ་ཟེར་བ་ཅིན་རོགས་མི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཐོ་བཀོད་མ་གྲུབ་ལས་ཁྱོད་ཀྱིས་མི་གི་ནང་ལས་ཁྲལ་བསྡུ་བསྡུཝ་ཡོད་པ་ཅིན་ཨ་ནི་ཁྲལ་འདི་རོགས་མི་ལུ་ར་ལོག་སྟེ་ར་སྤྲོད་དགོ་ཟེར་ང་བཅས་ཀྱི་ཁ་ཐུག་ལས་ག་ཅི་ང་བཅས་ཨ་ནི་ཞུ་ནི་ལགས། ཏེ་ང་བཅས་ཀྱིས་ཐོན་འོང་ལགས། ང་བཅས་ད་འདི་ནང་ལུ་ད་ཨ་ནི་ཉེས་ཁྲིམས་འདི་ཚུ་ཡོད་ག་ལགས། ཏེ་ད་རིས་ང་བཅས་ར་ད་ཐོ་བཀོད་གྲུབ་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་ད་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་དགོ་པས། ཐོ་བཀོད་མ་གྲུབ་མི་གིས་འབད་དེ་འབད་ཞུ་ད་རིས་ཚོང་པ་ཆ་ཁྱབ་ཀྱིས་ད་ང་བཅས་ར་གིས་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་ར་ད་འོང་མས་ཟེར། ད་འབདཝ་ད་ལུ་འདི་ལུ་ཉེས་བྱ་ཡོད་ག་ཟེར་མི་ཅིག་ཉེས་ཁྲིམས་ཡོད་ག་ཟེར་མི་ཅིག་ལགས། ཨིན་ལགས་སྐལ་བཟང་། ང་ད་ལྟོ་ང་བཅས་གཞི་བསྒྱུར་གྱི་ལས་རིམ་གནམ་མེད་ས་མེད་གསརཔ་སྒོ་འབྱེད་རྟེན་འབྲེལ་ལེགས་ཤོམ་མཛད་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ང་ཁྲིམས་བཀལ་ནི་གི་བློ་མི་སླབ་ཟེར་ཨིན་ལགས། གོ་ཧེ་མ་ར་ང་བཅས་ར་གི་ཚོང་པ་དང་ང་བཅས་ར་མི་སེར་ལུ་གོ་བ་བརྡ་སྤྲོད་ཅིག་ལེགས་ཤོམ་སྦེ་ར་ཕུལ་དགོ་པས་ཟེར། ད་ཨ་ནི་འབདཝ་ད་ལུ་ཏེ་ད་ང་ད་ཅི་གི་རྒྱུ་ཨ་ནི་འཕྲོ་མཐུད་སྦེ་ཞུ་བ་ཅིན་ལགས། ཏེ་ཁྲལ་གྱི་ཁྲལ་བསྡུ་བསྡུཝ་ཡོད་པ་ཅིན་ཏེ་རྩ་འགེངས་ཏེ་གི་སྦེ་རོགས་ཚོང་ཁྲལ་བསྡུ་ག་གི་ནང་ལས་བསྡུ་ཡི་ཨ་ནི་ལོག་སྤྲོད་གནང་ཟེར། ཏེ་ལོག་སྤྲོད་མ་ཚུགས་པའི་གི་གནས་རེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཉེ་འདབས་ཀྱི་ལུང་ཕྱོགས་དང་ཡིག་ཚང་བཅའ་དམ་ཡིག་ཚང་ནང་ལུ་འགྱོ་སྟེ་གི་སྦེ་ཏེ་ཨ་ནི་ཏི་རུ་འདི་གཞུང་ལུ་ཕུལ་ཡི་ཟེར། ང་བཅས་ཀྱི་གཞུང་གི་བང་མཛོད་ནང་ལུ་ང་བཅས་ཀྱིས་ལེན་གེ་ཟེར། ཏེ་དང་པམ་འདི་རོགས་ཁྲལ་བཏབ་མི་ག་ཨིན་མས་ཁོ་གི་ཏི་རུ་ཨིན་མས་ཁོ་ལུ་ར་འགྱོ་དགོ་ཟེར་ཞུ་ནི་ལགས། ཏེ་ཨ་ནི་འདི་བཏུབ་ར་མི་བཏུབ། ཏེ་ད་ལྟོ་འདི་ང་བཅས་ཀྱིས་ད་ཊེན་སི་ཤཱན་ནང་འབད་འབདན་ཏེ་ང་བཅས་གོ་བ་བརྡ་སྤྲོད་ཏེ་ང་བཅས་ཀྱིས་གཅིག་གཅིག་ལུ་ཆ་རོགས་འབད་ནི་གི་ལས་རིམ་ཨིན། ཏེ་ནངས་པ་གནངས་ཚེ་ཅིག་ཁ་ལས་ང་བཅས་ཀྱི་ཊེན་སི་ཤཱན་གྱི་ཏེ་ད་ཨ་ནི་ལས་རིམ་འདི་ཚུ་མཇུག་བསྡུ་བའི་སྒང་ལས་ཏེ་ཉེས་བྱ་ཡང་ཕོག་ཉེས་ཁྲིམས་ཡང་ཕོག་ཟེར་ཞུ་ནི་ལགས། ཨ་ནི་འབད་ནི་འདི་དེ་སྦེ་མཛད་མ་གནང་། ཏེ་ཉེས་བྱ་དང་ཉེས་ཁྲིམས་འདི་ཚུ་ང་གིས་ཨ་ནེམ་ཅིག་ཕོག་ལོ་ཟེར་ཞུ་དགོ་པས་མེད། ཏེ་ང་བཅས་ཀྱི་ལམ་ལུགས་དང་འདི་ཚུ་ག་ར་ང་བཅས་ཡོངས་འབྲེལ་གྱི་ཐོག་ཁ་ལུ་ཏེ་ནཱ་བཙུགས་ཏེ་ཡོད། ཕབ་ལེན་མཛད་སྦེ་ཏེ་ང་བཅས་ཀྱི་སྒྲིག་གཞི་ལམ་ལུགས་ཏེ་ཁྲིམས་འདི་ཚུ་བཅའ་ཁྲིམས་འདི་ཚུ་ནཱ་བུ་གིས་ད་ང་བཅས་ཚོང་པ་དང་མི་སེར་མི་མང་གི་ཏེ་ཁ་ཐུག་ལས་ཕབ་ལེན་མཛད་དེ་གི་སྦེ་ཏེ་ཨ་ཙི་རེ་འོང་འབབ་དང་ཅ་དམ་ལས་ཁུངས་དངུལ་རྩིས་ལྷན་ཁག་ལུ་ཙམ་ཅིག་བཞག་མ་གནང་ཟེར་ཞུ་ནི། ཏེ་ནཱ་བུ་གིས་ཨ་ཙི་རེ་ཁྱིམ་ལཱ་རེ་མཛད་གནང་། ནཱ་བུ་གིས་ཨ་ཙི་རེ་ཕར་དང་ཚུར་བཤད་སྦྱང་རེ་མཛད་གནང་ཟེར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཨ་ནེམ་ཅིག་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ། ད་ལོག་སྟེ་ར་ཚར་ཅིག་ད་ལས་རིམ་གཟིགས་མི་འདི་ཚུ་ལུ་ཏེ་ཞུ་དགོ་པས་ཞུ་ནི་ལགས། ཏེ་ད་རིས་ང་བཅས་ར་གི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ཁོང་ཏེ་འོང་འབབ་དང་ཅ་དམ་ལས་ཁུངས་དང་གཅིག་ཁར་ལུ་ཏེ་ཚོང་པ་ཆ་ཁྱབ་ཀྱིས་དེ་ནང་ལུ་ང་བཅས་ར་གི་ཐོ་བཀོད་འདི་མཛད། དེ་ལས་ཆོག་ཐམ་འདི་ཚུ་ཐོབ་པའི་སྒང་ལས་ཙམ་ཅིག་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་གནང་ཟེར། ཚོང་པ་ག་ཨིན་མི་ག་ར་གི་ཁ་ཐུག་ལས་འདི་ནང་ལུ་ཏེ་ཁྲལ་འདི་བཀལ་མ་གནང་ཟེར། ཏེ་ག་དེམ་ཅིག་སྦེ་ཏེ་ད་རིས་ཨ་ནི་བཟུམ་མའི་གི་ཏེ་ཐོ་བཀོད་མ་མཛད་མི་འདི་ཚུ་གི་ཁ་ཐུག་ལས་ཁྲལ་འདི་ཚུ་བཀལ་དཝ་ཅིག་འབད་བ་ཅིན་མ་པ་ད་རིས་ཏེ་ང་བཅས་ར་གི་ནཱ་ཏེ་ཁྲལ་གྱི་འདི་ནང་ལུ་ཏེ་ད་རིས་GST་འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་འགོ་བཙུགསཔ་ཨིན་མས། ཏེ་ཨ་ནི་འབདཝ་ད་ལུ་ཉེས་བྱ་དང་ཉེས་ཁྲིམས་གུ་ཤུགས་གནམ་མེད་ས་མེད་མི་བརྟེན་ཟེར། ད་ལྟོ་འགོ་དང་པ་ཏེ་མི་འདི་ཚུ་གིས་ཧ་གོ་ནི་འདི་ཁག་ཆེ་ཟེར། ཨིན་རུང་ཏེ་འདི་ནང་ལུ་ཏེ་མི་འདི་ཚུ་གིས་ཧ་གོ་ཡི་གོ་ཡི་ར་དོ་རུང་འདི་བཟུམ་ཅིག་མཛད་པ་ཅིན་དེ་ལས་ཁོང་གི་ཁ་ཐུག་ལས་ཉེས་བྱ་དང་ཉེས་ཁྲིམས་འདི་ཚུ་ཐོན་འོང་ཟེར། ཏེ་དེ་སྦེ་ར་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཧ་གོ་དགོཔ་འདི་ཧིང་སངས་ས་འདུག་ལགས། ཆོག་ཐམ་ཡོད་མི་འདི་ཚུ་གི་ཁ་ཐུག་ལས་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་འདི་ནང་ལུ་བཀལ་གནང་ཟེར། ཆོག་ཐམ་ད་རིས་ཏེ་མ་ཐོབ་མི་འདི་ཚུ་གི་དོན་ལས་འབད་བ་ཅིན་འདི་ཚུ་ཏེ་ག་དགའཝ་སྦེ་དེ་སྦེ་བཀལ་མ་གནང་ཟེར་ཞུ་བ་འདི་དེ་སྦེ་ར་འབདཝ་ཨིན་མས་ཟེར་ཞུ་ནི་ལགས། ད་ སྐལ་བཟང་། ཨང་ལགས། ཅིག་ཨ་ནི་ང་གིས་དོགས་སེལ་ཅིག་ཨ་ནི་ཞུ་དགོཔ་འདུག་ལགས། ད་ང་བཅས་ཀྱིས་ད་ང་བཅས་བློ་སླབ་ད་ལུ་ད་ཚོང་པ་ཚོང་པ་ཚོང་པ་ཟེར་ར་འགྱོཝ་མས་པ་ལགས། ལགས། ཏེ་ཚོང་པ་རྐྱངམ་ཅིག་མེན་ཟེར་ཞུ་ནི་ལགས། ཚོང་པ་དང་མི་རྐྱང་། ལགས། ད་གང་རུང་ང་བཅས་ཀྱི་ད་ ད་ཚོང་པ་གིས་དེ་སྦེ་ཟེར་ང་བཅས་ཀྱིས་ད་མིག་མཐོང་ལག་བཟུང་གིས་སྦེ་རོགས་ཅ་ཆས་དང་ཅ་ནམ་འདི་ཚུ་ཉོ་སྟེ་གིས་ཚོང་རྐྱབ་ད་ང་བཅས་བདའ་ཟུན་སྨོ་ལགས། ཏེ་ད་རེས་ནངས་པ་ང་བཅས་ཨ་ནི་སྦེ་བལྟ་བ་ཅིན་ང་བཅས་ཐིམ་ཕུག་ལུང་པ་བཟུམ་ཅིག་ཆ་བཞག་པ་ཅིན་ལགས། ཁྱིམ་གྱི་སྦྱིན་བདག་གནམ་མེད་ས་མེད་ཡོད་ལགས། རེན་ཊལ་སར་བི་སེས་པོ་རོ་བའིཌ་འབད་མི། ཞབས་ཏོག། ཞབས་ཏོག་གི་ཁྲལ། ལགས། ད་ཨ་ནི་འབདཝ་ད་ལུ་ད་ཚོང་རྐྱབ་སྟེ་འདི་ལའི་སེནསི་འཆང་སྟེ་འདི་ཚོང་འདི་མི་རྐྱབ་པས་ལགས། ད་ཞབས་ཏོག་གུ་ང་ད་མ་འཕྲོ་མཐུད་དེ་ར་ཞུ་འོང་ཟེར་ཨིན་ལགས། ད་ཨ་ནི་འབདཝ་ད་ད་ལྟོ་ཐོ་བཀོད་ཀྱི་ནང་ལུ་ཨ་ཙི་ཅིག་ད་འཕྲོ་མཐུད་དེ་ཅིག་ཞུ་ནི་དོ་རུང་ཨིན་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་ད་རེས་ས་ཡ་ལྔ་ལས་ལྷག་སྟེ་གིས་སྦེ་ཚོང་ད་འདི་ནང་ལུ་འབབ་ཁུངས་ཡོད་མི་འདི་ཚུ་གིས་འདི་ཐོ་བཀོད་འབད་དགོཔ་ཟེར་ཏེ་གཞུང་གི་ཁ་ཐུག་ལས་འདི་དེ་སྦེ་ཨིན་མས། ད་ཨ་ནི་འབདཝ་ད་ལུ་ད་ད་ལྟོ་ད་ང་བཅས་ར་གི་འབབ་ཁུངས་ས་ཡ་ལྔ་མེད་དེ་འབད་ཟེར་རུང་ད་ལ་ལུ་ཏེ་འདི་ནང་ལུ་ཚོང་རྐྱབ་རྐྱབ་ཅིག་ར་ང་བཅས་ར་གི་ཏེ་འབབ་ཁུངས་འདི་ས་ཡ་ལྔ་གུ་ལྷོད་པའི་སྒང་ལས་དོ་རུང་ཁོང་འདི་ཚུ་གིས་ཐོ་བཀོད་ཅིག་ད་མ་འབད་བར་སྡོད་པ་ཅིན་ཏེ་ང་གིས་ད་ཕར་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཚུགས་པས། ཏེ་ང་གིས་བཟའ་ཚུགས་ནི་མས་ཟེར་མནོ་བསམ་བཏང་ནི་མས་པ་ལགས། ཏེ་ག་དེམ་ཅིག་སྦེ་ཐོ་བཀོད་འདི་མ་འབད་བར་སྡོདཔ་འདྲཝ་ཅིག་འབད་བ་ཅིན་ཏེ་གཞུང་གིས་བདའ་ཟུན་ག་ཟེར་མི་ཅིག་ལགས། འདི་ལུ་ག་ཅི་གསུང་ནི་ཡོད་ག་ཟེར་མི་ཅིག་ལགས། སློབ་དཔོན་སྐལ་བཟང་གནམ་མེད་ས་མེད་ལེགས་ཤོམ་ཨིན། ཨ་ནི་ང་བཅས་མི་སེར་གྱིས་མཁྱེན་དགོ་ཟེར་ཞུ་ནི་ལགས། ལགས། ད་ང་བཅས་དབྱིན་ཟླ་དང་པའི་གི་དབྱིན་ཚེས་1་ལུ་ང་བཅས་ཀྱི་རིང་ལུགས་གསརཔ་འདི་སྒོ་འབྱེད་མཛད་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི། ཏེ་མི་གི་ཁ་ཐུག་ལས་ངོས་ལེན་གནམ་མེད་ས་མེད་ལེགས་ཤོམ་བྱུང་ཡི། ལགས། ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་གནམ་མེད་ས་མེད་ག་ཅི་ཡང་མ་བྱུང་། ཏེ་གནམ་མེད་ས་མེད་ལེགས་ཤོམ་བྱུང་ཡི་ཟེར་ཞུ་ནི། ཨིནམ་ད་ལུ་ད་ང་བཅས་ཀྱི་ཏ་རིག་གཉིས་ལུ་ཏ་རིག་གཉིས་དང་གསུམ་གྱི་བར་ན་ལུ་ཏེ་ང་དང་ང་གི་ཆ་རོགས་འདི་ཚུ་ཏེ་བསྟར་སྤྱོད་འདི་ག་དེ་སྦེ་འབད་མི་ག་ཟེར་ཨ་ནི་ཏེ་ང་བཅས་ཁྲོམ་ཁ་ལས་ཕར་བལྟ་བར་འགྱོཝ་ད་ལུ་བློ་སླབ་ས་གོ་ཡི་ལགས་ང་གིས། ལགས། ཏེ་ང་བཅས་ཏེ་ས་ཡ་ལྔ་ཡོདཔ་ད་ལུ་དེ་འབདཝ་ད་ང་བཅས་ནེམ་བཏབ་མི་འདི་མར་སྒོ་ར་ནང་ལུ་ད་ཕུན་ཚོགས་གླིང་ལས་ཕར་འཛུལ་སྦེ་པོའིནཊ་ཨོཕ་ཨེན་ཊི་ནང་ལུ་ཕར་བཏབ་འབད་ཞིནམ་ལས་ཏེ་བསྡུ་ནི་འདི་ང་བཅས་མ་བསྡུ་མི་བསྡུ་ཏེ་ང་བཅས་ཐོ་བཀོད་མེད་པས་ཟེར་སླབ་མི་ལེ་ཤ་ཐོན་མས་པ་ལགས། ལགས། ཏེ་དེ་འབདཝ་ད་ངེའི་ཁ་ཐུག་ལས་འབད་བ་ཅིན་དེ་སྦེ་ཟེར་མ་གནང་ཟེར་ཞུ་ནི་ཨིན་ལགས། ད་འགྱོ་མི་བཏུབ་ཟེར་ཞུ་ནི་ཨིན་ལགས། ལགས། ད་ཡོངས་འབྲེལ་གྱི་ཐོག་ལས་འབད་དགོ་པའི་ལཱ་ཨིན་ག་ར། ཏེ་ནཱ་ད་ཨ་ནི་སྦེ་ཐུགས་བསམ་བཞེས་མི་ཡོད་པ་ཅིན་དགེ་བ་ཨིན། ཏེ་ལགས། ང་བཅས་ཀྱི་ཁ་ཐུག་ལས་ག་དེ་སྦེ་ཡོད་ཟེར་བ་ཅིན་ལགས། ད་ཨ་ནི་མི་གིས་ཨ་ཙི་ཙི་གོ་བ་ལེགས་ཤོམ་ཅིག་མ་ཐོབ་པའི་གི་གནས་ཚུལ་བཟུམ་ཅིག་ཡར་སོ། ཏེ་ནཱ་སློབ་དཔོན་སྐལ་བཟང་བཟུམ་སྦེ་འབད་བ་ཅིན་ད་སློབ་དཔོན་སྐལ་ཐུགས་བསམ་བཞེས་མི་འདི་སློབ་དཔོན་སྐལ་བཟང་བཟུམ་སྦེ་ལགས། ཆ་བཞག་པ་ཅིན་ལགས། ད་ང་ད་ཐོ་བཀོད་མེད་པས་ཟེར་ཞུ་དགོཔ་ཅིག་འབད་བ་ཅིན་ལགས། ཁྱོད་ད་ཨ་རྟག་ར་ཚོང་རྐྱབ་ཞུ་མི་ཅིག་མས། ལགས། ཏེ་ཅ་ལ་བཟོ་སྐྲུན་འབད་མི་འབད་དེ་འབད་རུང་ཁྱོད་ཅ་ལ་འདི་ད་ཚོང་གི་ལཱ་འདི་འབད་ར་འབད་དགོ་སྨོ་ལགས། ལགས། ཏེ་ད་ང་བཅས་ཀྱིས་ད་བ་ཛར་ལས་ཕར་འགྱོ་སྦེ་ཧོལ་སེལ་རི་ཊེལ་བཟུམ་ཅིག་འབད་དེ་འབད་རུང་ཁྱོད་ཅ་ལ་ཁྱོད་ར་གིས་བཟོ་མ་ཤེས་མ་བཟོ་མི་ཨིན་པ་ཅིན་ཏེ་ཁྱོད་རོགས་ནང་ལས་ཉོ་ར་ཉོ་དགོ་ལགས། ལགས། ནང་འདྲེན་འབད་དགོ། དེ་ལས་ང་བཅས་ཀྱི་ཧོལ་སེ་ལར་སྦོམ་སྦོམ་ནང་ལས་ཁྱོད་ཀྱིས་ཅ་ལ་ཧོལ་སེལ་ནང་ལུ་ལེན་ཏེ་གིས་སྦེ་ལགས། བཙོང་དགོ། དེ་འབདཝ་ད་ལུ་ཧོལ་སེ་ལར་ལེན་མི་འདི་ཚུ་ཁྱོད་ཀྱིས་ད་མི་བདག་པོ་ལེ་ཤ་ཅིག་ནང་ལས་ལེན་དགོ་སྨོ་ལགས། ང་བཅས་ནཱ་འབད་བ་ཅིན་ཨོམ་མི་སོ་སོ་ནང་ལས་ལེན་མས། དེ་ལས་ཁབ་ཟས་མི་སོ་སོ་ནང་ལས་ལེན་མས། ལགས། ཆང་སོ་སོ་ནང་ལས་ལེན་མས། ཁབ་ཟས་ཆང་ཨོམ་བཙོང་མི་ག་ར་ཇི་ཨེསི་ཊི་ཐོ་བཀོད་གྲུབ་སྟེ་གིས་སྦེ་ཏེ་གསེར་གཏེར་འབད་མི་ཚོང་པ་ཨིན་པ་ཅིན། ལགས། ཏེ་ཁྱོད་ཀྱིས་ང་བཅས་ལུ་ཐོ་བཀོད་གྲུབ་ར་མི་དགོ་ལགས། ཁྱོད་ཀྱིས་ང་བཅས་འབད་ཐོ་བཀོད་འོང་ར་མི་དགོ་ལགས། ཁྱོད་ཨ་ནི་ཟུར་ཟུར་སྦེ་སྡོད། ཏེ་ནི་གི་ས་གོ་ར་སྡོད་རུང་ཁྱོད་ར་གི་ཁུར་ཤིང་ལགས། ལགས། དེ་འབདཝ་ད་ང་བཅས་ཀྱིས་འདི་ཁྱོད་ཀྱི་ཌི་ཊེལ་འདི་ག་ཏེ་ལས་ཐོབ་ཟེར་བ་ཅིན་ཨ་ནི་ཁོང་འདི་ཚུ་ནང་ལས་ཐོབ་ལགས། ལགས། ཁོང་གི་ནང་ལས་ཁྱོད་ཀྱི་ཚོང་གི་ང་བཅས་ཀྱི་ཌི་ཊེལ་ག་ར་ཁྱོད་ཀྱི་ནང་ཊརན་ཨོ་ཝར་འདི་ཚུ་ནང་ལས་ཐོབ་ཚུགས། ཨ་ནི་འབད་བའི་སྒང་ལས་ཏེ་ཁྱོད་ཐོ་བཀོད་མ་གྲུབ་སྟེ་འབད་དེ་འབད་རུང་ང་བཅས་ཀྱི་ཁྲིམས་དང་འཁྲིལ་ཏེ་གིས་སྦེ་ཁྱོད་ང་བཅས་ཀྱིས་ར་ཐོ་བཀོད་འབད་བཏང་། རང་བཞིན་གྱིས་སྦེ་གྲུབ་འགྱོ་ནི་མས་སྨོ་ལགས། ང་བཅས་ཀྱི་ཁྲིམས་ཀྱི་ཁ་ཐུག་ལས་ང་བཅས་ཀྱིས་ཐོ་བཀོད་འབད་བཏང་། ཏེ་ང་བཅས་ཁྱོད་ར་གིས་འབད་བ་ཅིན་འདི་ཏེ་གནམ་མེད་ས་མེད་ལེགས་ཤོམ་ཨིན། ཏེ་ང་བཅས་ད་གཞུང་གི་ཁ་ཐུག་ལས་འབད་འོང་པའི་སྒང་ལས་ཏེ་ད་ཉེས་བྱ་དང་ཉེས་ཆད་འདི་ཚུ་དང་གཅིག་ཁར་སྦེ་ལགས། ཏེ་ཨ་ནི་སྦེ་ཐོན་འོང་ཟེར། ལགས། ཏེ་ཨ་ནི་སྦེ་ཏེ་ད་ད་རིས་ད་ང་བཅས་ཀྱི་ཚོང་རྐྱབ་ཞུ་མི་ག་ར་ལུ་ཏེ་ད་ལ་ལུ་ཨ་ནི་བཟུམ་ཐུགས་བསམ་རེ་ཐུགས་འཆར་རེ་ཡོད་པ་ཅིན། ལགས། ཏེ་དེ་སྦེ་མཛདཔ་ན་དེ་སྦེ་མཛད་མ་ད། ཏེ་ད་ལྟོ་ང་བཅས་འགོ་བཙུགསཔ་ཅིག་ཏེ་ཁྱོད་ར་གི་ཉེ་འདབས་ཀྱི་ལུང་ཕྱོགས་ཡིག་ཚང་ནང་ལུ་ཕར་བྱོན་ཏེ་གིས་སྦེ་ཏེ་ཐོ་བཀོད་ག་དེ་དྲག་དྲག་ཅིག་མཛད་གནང་ཟེར་ཞུ་ནི་ལགས། ལགས། ཏེ་གནམ་མེད་ས་མེད་མེད་པར་འབག་ཤོག་ཤི་བ་ལོང་ཤོག་གི་ཁྲལ་མེན་ཟེར་ང་ལོག་ཅི་ལོག་ཅི་ར་ཞུ་དོ། ང་བཅས་ཀྱིས་ལམ་ལུགས་ལེགས་ཤོམ་བཟོ་དགོ་ཟེར་དམིགས་ཏེ་གིས་སྦེ་ཏེ་ད་ལྟོ་ཨ་ནི་གཞི་བསྒྱུར་གྱི་ལས་རིམ་འདི་ཚུ་འབད་དགོ་མི་ཨ་ནི་ལས་བརྟེན་ཏེ་ཨིན། ཏེ་རང་ཚོང་རྐྱབ་མི་ཨིན་པ་ཅིན་ལམ་ལུགས་འདི་ར་ཏེ་བདག་འཛིན་འབད་བ་ཅིན་ནི་ག་ར་ལུ་ལེགས་ཤོམ་ཁེ་ཕན་ཨ་ནི་འོང་ཟེར། ལགས། ཨ་ནི་ཅིག་ཞུ་ནི་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ལགས་སོ། ད་ད་ལྟོ་གི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཏེ་ད་རིས་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ཏེ་འགོ་བཙུགས་ཞིནམ་ལས་ཚུར་ཏེ་ད་རིས་ སྤྱིར་བཏང་ང་བཅས་ར་ཏེ་ཁྲོམ་ཁ་ལུ་ཏེ་ཚོང་ཉོ་མི་དང་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཏེ་དཀའ་ངལ་འདི་ཚུ་ག་ཅི་ར་བྱུངམ་ཨིན་ན་ཏེ་སྤྱི་ངོ་མ་ང་བཅས་ར་ཏེ་ཐོ་བཀོད་འདི་ཚུ་གྲུབ། དེ་ལས་ཏེ་ང་བཅས་ར་གི་ཆོག་ཐམ་འདི་ཚུ་གསལ་སྟོན་འབད་དགོ་པའི་གི་སྐོར་ལས་ཏེ་ཚོང་བཙོང་མི་འདི་ཚུ་གི་ཁ་ཐུག་ལས་ཚོང་ཉོ་མི་གི་ཁ་ཐུག་ལས་འབད་རུང་ཏེ་འདི་ཚུ་ཏེ་ང་བཅས་ར་གི་ཚོང་ག་ར་ཚོང་རྐྱབ་མི་འདི་ཚུ་གིས་ཏེ་ང་བཅས་ར་ཚོང་ཉོ་འགྱོ་བའི་གི་སྐབས་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་བཀལ་ཆོག་མ་ཆོག་འདི་ཚུ་ཧ་གོ་སྟེ་གི་དོན་ལས་ཏེ་ཐོ་བཀོད་ཀྱི་རིམ་པ་འདི་ཚུ་ང་བཅས་ཀྱིས་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི་ལགས། ད་ལྟ་མ་ང་བཅས་ཀྱི་ཏེ་ལས་རིམ་འཕྲོ་མཐུད་དེ་ནང་ར་ད་ཏེ་ཆུ་ཚོད་8དང་སྐར་མ་30ལུ་ལོག་སྟེ་འཕྲོ་མཐུད་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ད་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་ད་འཁོར་ལམ་ཟེར་ཏེ་དེ་སྦེ་ཞུ་ཡི་མས་ལགས་ཞུ་ནི་ལགས། ཇི་ཨེསི་ཊི་གི་སའི་ཀལ་འདི་མས་ལགས། འདི་ཚུ་ཚོང་ང་བཅས་ར་བུང་ཚོང་རྐྱབ་མི་འདུག། དེ་ལས་ཚོང་ཏེ་བར་ན་ལུ་ཚོང་བཙོང་མི་མས་ལགས། རི་ཊེ་ལར་ཨིན་མས། དེ་ལས་ཚོང་ང་བཅས་ར་ཏེ་ཉོ་མི་ཀོན་ཛུ་མར་འདི་ཚུ་ཨིན་མས་ལགས། འདི་ཚུ་གི་བར་ན་ཡང་ཏེ་སྟབས་བདེཝ་མ་བདེཝ་ཏེ་ད་ཧ་གོ་དགོཔ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འཕྲོ་མཐུད་དེ་ཏེ་འདི་ཚུ་ཕུལ་འོང་ཟེར་ཞུ་ནི། ད་ལྟོ་གི་ནང་ལུ་ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲེལ་མཐུད་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt དང་ procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེས་རིག་མུ་ཁུངས་ཨ་ཇོའི་ཉེ་འདབས་ལུ་ཕུ་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་ཕུག་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་དོན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་སྟེ་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་ Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་174234ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་གུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཆེ་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO ངོ་སྦྱོར་ཡོདཔ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17177163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27 སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མ་འོངས་པའི་གི་ཏེ་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་གཞིག་འབད་ནི་གི་དོན་ལས་གཙུག་ལག་སློབ་ཚོགས་ཀྱི་ཞལ་འཛོམས་ཅིག་ཚོགས་པའི་བསྒང་འདུག། གཞུང་གིས་དབང་བའི་ལས་སྡེ་ཚུ་གིས་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཏེ་འཇོན་ཐང་དང་འགན་འཁྲི་ཏེ་དེ་ལས་ཞབས་ཏོག་ཚུ་ཡར་དྲག་གཏང་ནི་སྦེ་ཁས་ལེན་འབད་ནུག། ད་གནས་ཚུལ་ཁ་གསལ། འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་ལེགས་བསྒྱུར་དང་ཏེ་གཞི་བསྒྱུར་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ཡོད་མི་དང་བསྟུན་ཏེ་རྒྱལ་ཁབ་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཡང་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དེ་ཡང་ཏེ་གཙུག་ལག་སློབ་སྡེ་དེ་གིས་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་ལུ་གཙུག་ལག་སློབ་ཚོགས་ཀྱི་ཞལ་འཛོམས་དང་པ་དེ་ཚོགས་པའི་བསྒང་འདུག། ཏེ་ཞལ་འཛོམས་དེ་ནང་ལུ་མ་འོངས་པའི་གི་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་གཞིག་འབད་ནི་གི་དོན་ལས་ཏེ་སློབ་ཚོགས་500་མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཞལ་འཛོམས་དེ་གསར་གཏོད་དང་ཐབས་ཤེས་ཚུ་བརྒྱུད་དེ་མ་འོངས་པའི་ཤེས་ཡོན་དེ་ཡར་དྲག་གཏང་ནི་གི་དོན་ལས་གཙུག་ལག་སློབ་ཚོགས་ཀྱིས་གསར་གཏོད་དང་བློ་རིག་དེ་ལས་ཉམས་མྱོང་བརྗེ་སོར་གྱི་ལས་རིམ་ཅིག་སྦེ་ཐོན་ཏེ་འདུག། ཏེ་ཞལ་འཛོམས་དེ་གིས་ཤེས་ཡོན་དང་ཞིབ་འཚོལ་དེ་ལས་འཇོན་ཐང་ཚུ་བརྩིས་ཏེ་གཙུག་ལག་སློབ་སྡེའི་གནས་ཚད་དེ་སྒྲིང་སྒྲི་བཟོ་ནི་གི་དོན་ལས་མཉམ་འབྲེལ་དང་གསར་གཏོད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། གཙུག་ལག་གཙོ་འཛིན་འོགམ་གིས་བཤད་མི་ནང་ཞལ་འཛོམས་དེ་འགོ་ཁྲིད་པའི་རིག་རྩལ་དང་གནས་སྐབས་ཚུ་སྟོན་ནི་གི་དོན་ལས་ཚོགས་དོ་ཟེར་བཤད་ཅི། ཏེ་ང་བཅས་ར་གི་ཡུ་ནི་ཝར་སི་ཊི་འདི་ད་ཧེ་མ་དང་ཕྱདཔ་ད་ལུ་ཏེ་རྒྱལ་ཁབ་ནང་གི་འགྱུར་བ་ལེགས་བསྒྱུར་གྱི་ཕྱག་ལཱ་དང་ཏེ་འཛམ་གླིང་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ལུ་འགྱུར་བ་འབག་འོང་ནི་གི་དོན་ལུ་ཐབས་ཤེས་གནས་སྐབས་ཏེ་100་ད་རེས་ཉིནམ་གསུམ་གྱི་རིང་ལུ་སྟོན་ནི་གི་དང་པ་དེ་འདི་ཨིན་ལགས། ཏེ་གཉིས་པ་ཟེརཝ་ད་འདི་ང་བཅས་ར་མཐོ་རིམ་སློབ་གྲྭ་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ཏེ་རྒྱལ་ཁབ་ནང་ལུ་རྫོང་ཁག་མཐའ་མཐའ་ཁ་ལས་ཕར་ཏེ་ཁ་བཀྲམ་སྟེ་འབདཝ་ད་ལུ་ང་བཅས་གཅིག་ཁར་འཛོམས་ཚུགས་ནི་གི་ཨ་ཙི་ལཱ་ཁག་འདུག་ལགས། ད་རུང་ཁོ་གིས་སླབ་མི་ནང་ད་རེས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གཙུག་ལག་སློབ་སྡེ་གིས་ཐབས་ཤེས་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཚུ་ཧེ་མ་བ་ལྷགཔ་སྦེ་སྟོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འདི་ཏེ་ནཱ་ལས་ཕར་ད་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ་ཏེ་རྒྱལ་ཁབ་ལུ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ནང་གནམ་མེད་ས་མེད་ཕྱག་ལཱ་འདྲཝ་མ་འདྲཝ་མཛད་དོ། ཏེ་ཨ་ནི་འབདཝ་ད་ང་བཅས་ཙང་ཙ་སྡོད་པ་མི་བཏུབ་པས་སྨོ་ལགས། རྒྱལ་ཁབ་ཀྱི་ཏེ་གཙུག་ལག་སློབ་སྡེ་སྦོམ་ཤོས་ཅིག་རྙིང་ཤོས་ཅིག་ཨིན་མས། ཏེ་ཨ་ནི་འབདཝ་ད་ད་ག་དེ་སྦེ་ལཱ་འབད་དགོཔ་འདུག་གོ། དེ་ལས་ཐབས་ཤེས་གནས་སྐབས་ག་ཅི་བཟུམ་སྟོན་དགོཔ་འདུག་གོ། ཏེ་འདི་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ། ད་རུང་ཁོ་གིས་འབད་བ་ཅིན་རྒྱལ་ཡོངས་ཀྱི་ལེགས་བསྒྱུར་ནང་ཤེས་ཡོན་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཀྱི་དགོས་མཁོ་ཚུ་སྒྲུབ་དགོཔ་ཡོདཔ་ལས་འགན་ཁུར་འདི་གཙུག་ལག་སློབ་སྡེ་ལུ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། དེ་གིས་སྦེ་ཞལ་འཛོམས་དེ་ལས་ཐོན་པའི་གྲུབ་འབྲས་ཚུ་གིས་གཙུག་སྡེ་འདི་སྒྲིང་སྒྲི་བཟོ་སྟེ་རྒྱལ་ཡོངས་ཀྱི་ལེགས་བསྒྱུར་ལུ་སྦོམ་སྦེ་ར་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ཡོད་པའི་གཞུང་གིས་དབང་བའི་ལས་སྡེ་ཚུ་གིས་ཏེ་འཇོན་ཐང་དང་འགན་འཁྲི་དེ་ལས་ཞབས་ཏོག་ཚུ་ཡར་དྲག་གཏང་ནི་སྦེ་ཁས་ལེན་འབད་ནུག། ཏེ་ཁ་ཙ་གཞུང་གིས་དབང་བའི་ལས་སྡེ་དགུ་གིས་དངུལ་རྩིས་ལྷན་ཁག་དང་གཅིག་ཁར་དུས་ཅི་ལོའི་ཏེ་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཁོང་རའི་འོང་འབབ་ཚུ་ཡར་སེང་འབད་ནི་སྦེ་ཁས་ལེན་འབད་ནུག། ཏེ་གན་ཡིག་འདི་ནང་ལུ་རྒྱལ་ཡོངས་གོང་འཕེལ་དང་མི་དམངས་ཞབས་ཏོག་ཏེ་དེ་ལས་བཟའ་འཐུང་ཉེན་སྲུང་དང་ཡུན་བརྟན་མཐའ་འཁོར་གནས་སྟངས་ལུ་ལྷན་ཐབས་འབད་ནི་གི་དོན་ལས་དངུལ་འབྲེལ་གྱི་ལཱ་གི་དམིགས་ཡུལ་ཚུ་ཚུད་དེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་འོང་འབབ་འདི་བརྒྱ་ཆ་16་གིས་ཡར་སེང་འབད་ནི་སྦེ་ཨིནམ་ད་དེ་ཡང་དངུལ་ཀྲམ་ས་ཡ་390་ལྷགཔ་ཅིག་ཨིན་མས། དེ་ཡང་ལས་འཛིན་འདི་གིས་རྒྱང་བསྒྲགས་ཀྱི་ཞབས་ཏོག་དང་མཐའ་ཟུར་གྱི་ས་གོ་ཚུ་ནང་རྒྱང་བསྒྲགས་ཀྱི་ཁྱབ་ཚད་ཡར་དྲག་གཏང་ནི་དེ་ལས་སྤྱི་ལོ་2016་ལོའི་ས་གནས་གཞུང་གི་བཙག་འཐུ་འགོ་འདྲེན་འཐབ་ནི་དང་གནམ་གཤིས་འགྱུར་བའི་དང་ལེན་གུ་ལུ་ཨེ་ཤི་ཡ་པ་སི་ཕིག་གི་ཞལ་འཛོམས་ཚོགས་ནི་གི་འཆར་གཞི་འདུག། དེ་བཟུམ་སྦེ་འབྲུག་གོང་འཕེལ་དངུལ་ཁང་གིས་ཡང་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་ཡར་སེང་འབད་ནི་ཨིནམ་མ་ཚད་སྐྱིན་འགྲུལ་བཏབ་མ་ཚུགས་པའི་ཚད་གཞི་འདི་ཡང་བརྒྱ་ཆ་ཕྱེད་དང་ལྔ་གི་འོག་ལུ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་དངུལ་ཁང་འདི་གིས་དངུལ་འབྲེལ་གྱི་ཞབས་ཏོག་གསརཔ་དང་དངུལ་ཁང་གི་ཞབས་ཏོག་ཡར་དྲག་གཏང་ནི་དེ་ལས་ཚོང་ལཱ་དང་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཚོང་ལཱ་གི་དངུལ་འབྲེལ་ཚུ་རྒྱ་སྐྱེད་འབད་ནི་ཨིན་མས། དེ་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་འོང་འབབ་བཟོ་ནི་གི་ཐབས་ཇུས་ཚུ་ལྟ་བའི་སྒང་ར་ཡོད་མི་དང་བསྟུན་ཁེབ་ས་བཟོ་ནི་སྦེ་ཡོདཔ་མ་ཚད་ཤ་དང་སྒོང་རྡོག་དེ་ལས་ཉ་གི་ཐོན་སྐྱེད་ཚུ་ཡར་དྲག་གཏང་ནི་སྦེ་འདུག། དེ་མ་ཚད་བཟའ་འཐུང་ཉེན་སྲུང་གི་གནས་ཚད་འདི་ཡང་དམ་དམ་སྦེ་ར་རྒྱུན་སྐྱོང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འབྲུག་འགྲེམ་གྱིས་འབད་བ་ཅིན་ཚོང་འགྲེམ་པ་གི་ཉམས་མྱོང་དང་ཞབས་ཏོག་གི་སྤུས་ཚད་ཡར་དྲག་བཏང་སྟེ་ལཱ་གི་འཇོན་ཐང་འདི་བརྒྱ་ཆ་98ལྷགཔ་ཅིག་ལུ་ཡར་དྲག་བཏང་ནི་གི་འཆར་གཞི་འདུག། དེ་ཡང་ལས་སྡེ་འདི་གིས་ཡོངས་འབྲེལ་ཐོག་གི་ཚོང་འབྲེལ་རྒྱ་སྐྱེད་འབད་ནི་དང་རྒྱལ་སྤྱིའི་ངོ་སྦྱོར་འཐབ་ནི་དེ་ལས་གཞུང་སྐྱོང་དང་འཛིན་སྐྱོང་གི་ཉེན་ཁ་ཚུ་སྒྲིང་སྒྲི་བཟོ་ནི་ཨིན་མས། དེ་ལས་སོ་ནམ་འཕྲུལ་ཆས་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་770བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་འཛིན་འདི་གིས་སོ་ནམ་གྱི་ལཱ་ཚུ་འཕྲུལ་ཆས་ལག་ལེན་འཐབ་སྟེ་འབད་ནི་དང་ལོ་ཐོག་གི་ཐོན་ཤུགས་ཡར་དྲག་བཏང་ནི་སྔོ་ཚལ་བཤས་ཁྱིམ་བཟོ་སྐྲུན་དང་ཚོང་ལམ་སྒྲིང་སྒྲི་བཟོ་ནི་དེ་བཟུམ་སྦེ་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་ཚུ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་འབྲུག་བཟའ་སྤྱོད་ལས་འཛིན་གྱིས་རྒྱལ་ཡོངས་བཟའ་འཐུང་གསོག་འཇོག་དང་སོ་ནམ་གྱི་ཐོན་སྐྱེད་ཕྱིར་ཚོང་ཡར་དྲག་བཏང་ནི་དེ་ལས་ལོ་ཐོག་ཚུ་བསྡུ་བའི་ཤུལ་མ་གྱོང་གི་མར་ཕབ་ལུ་གཙོ་བོ་བཏོན་ཏེ་འོང་འབབ་དང་དངུལ་ཀྲམ་ཐེར་འབུམ་བཞི་དང་ས་ཡ་600ལྷགཔ་ཅིག་ལུ་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ལས་འབྲུག་སྔོ་ལྗང་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་105བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ལས་འཛིན་འདི་གིས་སོན་གྱི་ཐོན་སྐྱེད་ཡར་སེང་འབད་ནི་དང་ས་གཞི་འཛིན་སྐྱོང་འཐབ་ནི་དེ་ལས་མཐའ་འཁོར་ཉམས་སྲུང་དང་ནགས་རླུང་ཀར་བོན་གྱི་ཐབས་ལམ་ཚུ་རྒྱབ་སྐྱོར་འབད་ནི་ཨིན་མས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱིས་སྡོད་ཁྱིམ་གྱི་ཞབས་ཏོག་དང་གཞི་རྟེན་མཐུན་རྐྱེན་དེ་ལས་ཞབས་ཏོག་གི་སྤུས་ཚད་ལུ་གཙོ་རིམ་བཟུང་སྟེ་འོང་འབབ་དངུལ་ཀྲམ་400མ་ལངམ་ཅིག་བཟོ་ནི་གི་འཆར་གཞི་འདུག། དེ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་མ་དངུལ་གྱི་ཡུན་བརྟན་སྒྲིང་སྒྲི་བཟོ་ནི་དང་འཐུས་མི་ཚུ་ལུ་ཡུན་བརྟན་གྱི་དངུལ་འབྲེལ་ཉེན་སྲུང་ཚུ་སྲུང་སྐྱོབ་འབད་ནི་གི་དོན་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་འདི་འཇོན་ཐང་ཅན་བཟོ་ནི་ནང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ཁྲོམ་ཚོགས་ཤ་ཡི་སྒང་ལུ་འགོ་འདྲེན་འཐབ་མི་སྤྱི་ལོ་2026ལོའི་མིས་ཊར་ཕི་ལེགསི་ཟེར་མི་ཏེ་གཟུགས་སྟོབས་འགྲན་བསྡུར་གྱི་ནང་ལུ་ཆུ་ཁ་ལས་སྐྱེས་ལོ་41ལང་མི་ཡེ་ཤེས་ལྷམོ་གིས་ཏེ་གསེར་གྱི་རྟགས་མ་ཐོབ་ནུག། ཏེ་ཡེ་ཤེས་ཀྱིས་ཨམ་སྲུའི་གཟུགས་གཞི་གི་དབྱེ་ཁག་ནང་ལུ་བལ་པོ་དང་རྒྱ་གར་གྱི་མངའ་སྡེ་སི་ཀིམ་དང་སི་ལི་གུ་རི་ཏེ་དེ་ལས་ཨ་སམ་གྱི་ལུས་རྩལཔ་ཚུ་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་མས། ད་རིས་མོ་གི་དབྱེ་ཁག་འདི་ནང་ལས་ཏེ་རྟགས་མ་ཐོབ་མི་འདི་ཐེངས་གཉིས་པ་ཨིན་མས། ཏེ་གཟའ་ཟླཝ་གི་ཚེ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་ཏེ་གཞན་མི་འབྲུག་པའི་ལུས་རྩལཔ་གཉིས་ཀྱིས་ཡང་ཏེ་ཕོ་སྐྱེས་གཟུགས་གཞི་གི་དབྱེ་ཁག་ནང་ལུ་དོ་འགྲན་འབད་ནུག། ད་རིས་ཀྱི་འགྲན་བསྡུར་འདི་ནང་ལུ་ཏེ་ལུང་ཕྱོགས་འདི་ནང་ལས་ལུས་རྩལཔ་54གིས་དབྱེ་ཁག་མ་འདྲཝ་ཚུ་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། ཀེམ་བོ་ཌི་ཡ་ལུ་ཏེ་རྩེད་འགྲན་འབད་བའི་བསྒང་ལྷོད་མི་སྤྱི་ལོ་2026ལོའི་སྐྱེས་ལོ་14མན་ཆད་ཀྱི་ཏེ་ཨེ་ཤི་ཡ་རྒྱལ་སྤྱིའི་ཊེ་ནིས་འགྲན་བསྡུར་གྱི་ནང་ལུ་ད་རིས་འབྲུག་པའི་ལུས་རྩལཔ་གསུམ་གྱིས་ཏེ་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་ནུག། དེ་ཡང་བུཚ་སྔོ་ལྗང་གི་དབྱེ་ཁག་ནང་ལུ་ལྷུན་རྩེ་ལས་སྐྱེས་ལོ་12ལང་མི་དཔལ་ཐོབ་དབང་རྒྱལ་ཚེ་རིང་གིས་མོང་གོ་ལི་ཡ་ལས་རྒྱལ་ཡོདཔ་ད་ཏེ་སྐྱེས་ལོ་14ལང་མི་བསྟན་འཛིན་འབྲུག་སྒྲོལ་གྱིས་ཊི་མོར་ལེསི་ཊེ་ལས་རྒྱལ་ཁ་ཐོབ་ནུག། དེ་བཟུམ་སྦེ་བུམོ་སྔོ་ལྗང་གི་དབྱེ་ཁག་གི་ནང་ལུ་ཧཱ་ལས་སྐྱེས་ལོ་14ལང་མི་སུ་མི་རུ་སེམས་བཟང་དབྱངས་ཅན་གྱིས་ཏེ་ཀེམ་བོ་ཌི་ཡ་ལས་རྒྱལ་ཁ་ཐོབ་ཡོདཔ་ཨིན་མས། ཨིན་རུང་དབང་འདུས་ལས་སྐྱེས་ལོ་13ལང་མི་ཡིད་འཕྲོག་གཡུ་མཚོ་ཡིད་ལྡན་མ་གིས་དོ་འགྲན་ལེགས་ཤོམ་སྦེ་ར་འབད་ཡོད་རུང་ཏེ་པ་ཀི་སི་ཐན་ལས་ཕམ་སོཔ་ཨིན་མས། འགྲན་བསྡུར་འདི་ནང་ལུ་ཏེ་ལྷོ་ཨེ་ཤི་ཡ་གི་རྒྱལ་ཁབ་12ཀྱི་ནང་ལས་བུཚ་དང་བུམོ་གི་དབྱེ་ཁག་རེ་གི་ནང་ལུ་དོ་འགྲན་འབད་མི་23རེ་ཡོདཔ་ད་འགྲན་བསྡུར་འདི་ཡང་ཤུལ་མའི་གཟའ་ཉིམ་གི་ཚེ་མཇུག་བསྡུ་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཏེ་མ་འོངས་པའི་གི་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་ཞིབ་འབད་ནི་གི་དོན་ལས་གཙུག་ལག་སློབ་ཚོགས་ཀྱི་ཞལ་འཛོམས་ཅིག་ཚོགས་པའི་བསྒང་འདུག། གཞུང་གིས་དབང་བའི་ལས་སྡེ་ཚུ་གིས་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་འཇོན་ཐང་དང་འགན་འཁྲི་ཏེ་དེ་ལས་ཞབས་ཏོག་ཚུ་ཡར་དྲག་བཏང་ནི་སྦེ་ཁས་ལེན་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ནི་དང་བྱང་དང་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ཁ་ལས་ཏེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་12པའི་ཚེས་18གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ཆོས་བཤད་ཉན་འབད་ནི་དང་རིམ་གྲོ་འབད་ནི། རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། ལས་པའི་བསྟུན་གྲོས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་ཚུ་ལེགས་ཤོམ་ཡོད་རུང་ཟླ་ནག་ཤིན་ཏུ་ནག་པོ་ཕོགཔ་ལས་ཏེ་སྒྲུབ་སྦྱོར་མཛད་དགོཔ་ཁག་ཆེ་ཟེར་ཞུ་ནི། དེ་བཞིན་གསོན་གཤིན་གྱི་མོ་རྩིས་བལྟ་ནི་དང་ཀླུ་མཆོད་ནི་དེ་ལས་དུར་ཁྲོད་བཅར་ནི་དང་དར་འཕྱར་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་ཚེས་19གཟའ་པ་སངས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉེནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་དགེ་སློང་ནང་འཛུལ་ནི། ཆོས་བཤད་ཉན་འབད་ནི་དང་རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཁྱིམ་གསར་པའི་ནང་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གཉེན་རྐྱབ་ནི། ལས་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི། ཏེ་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་ཞུ་ཚར་ཡི། གཞན་པའི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་གུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO ངོ་སྦྱོར་ཡོདཔ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026 དང་སྤྱི་ལོ་2027 ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་མོན་གྷོ་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེལ་རི་མུ་ཁུང་ཨ་ཇོའི་ཉེ་འདབས་ལུ་ཕུ་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་དོན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ད་ད་རིས་ལས་རིམ་འཕྲོ་མཐུད་དེ་ར་ད་ནཱ་ལས་མར་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་གྱི་སྐོར་ལས་ཏེ་ཕུལ་དོ་ཟེར་ཞུ་ནི་ལགས། ད་ད་ཅི་གི་ནང་ལུ་བཟུམ་ཅིག་འབད་བ་ཅིན་ང་བཅས་ཀྱི་གཙོ་བོ་འདི་ནང་ལུ་ཏེ་ཐོ་བཀོད་ཏེ་ང་བཅས་ར་ག་དེ་སྦེ་གྲུབ་ཨིན་ན། ཏེ་དེ་ལས་ང་བཅས་ར་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་དེ་འབད་ཞུ་ཏེ་ཆོག་ཐམ་འདི་ཚུ་ཏེ་ཐོ་བཀོད་འབད་ཞིནམ་ལས་དེ་ལས་ཙམ་ཅིག་ཏེ་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་འདི་ཏེ་བཀལ་བཏུབ་མ་བཏུབ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་སྐོར་ལས་ཞུ་ཚར་ཡི་ཟེར། ད་ད་ལྟོ་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་གྱི་འཁོར་རིམ་ནང་ལུ་ད་ང་བཅས་ར་GST གི་སའི་ཀལ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་འདི་ནང་ལུ་བུང་ཚོང་རྐྱབ་མི་ཚོང་དེ་ལས་ང་བཅས་ར་ཚོང་རྐྱབ་མི་དེ་ལས་ཚོང་ཉོ་མི་འདི་ཚུ་གི་བར་ན་ལུ་ཡང་ཏེ་ཧ་གོ་མ་གོ་གི་ཏེ་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་གུ་ང་བཅས་ཀྱིས་ནཱ་ལས་མར་ཏེ་འཕྲོ་མཐུད་དེ་ར་ཏེ་དོགས་སེལ་འདི་ཚུ་ཏེ་ནཱ་ལས་མར་ཏེ་དྲི་བ་སྦེ་ཞུ་སྟེ་གི་སྦེ་ནཱ་ལས་མར་འཕྲོ་མཐུད་དེ་ར་ཏེ་ཕུལ་འོང་ཟེར་ཞུ་ནི་ལགས། ད་དྲི་བ་ཐད་ཀར་དུ་ཏེ་ནཱ་ལུ་དྲི་བ་འདི་འཕྲོ་མཐུད་དེ་ར་ཞུ་དགོ་པས་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཏེ་ཅ་ཆས་དང་ཏེ་ཞབས་ཏོག་གི་ཏེ་ཁྲལ་གྱི་འཁོར་རིམ་ནང་ལུ་ད་GST སའི་ཀལ་ནང་ལུ་ག་ཅི་འདུག་ཟེར་བ་ཅིན་ད་དཔྱེ་ཅིག་སྦེ་ཞུ་གེ་ཟེར་ཞུ་ནི་ལགས། ད་ང་བཅས་ར་མི་འདི་ཚུ་གིས་འདི་ཧ་གོ་དགོཔ་འདི་ག་ནི་བ་ཁག་ཆེ་ཟེར་ལགས། དཀའ་ངལ་འདི་དེ་ལས་བརྟེན་ཏེ་གི་སྦེ་བྱུངམ་ཨིན་མས་ཟེར། མི་གི་དོགས་པ་འདི་དེ་ལས་བརྟེན་ཏེ་བཙུགསཔ་ཨིན་མས་ཟེར་ལགས། ཏེ་དང་པ་ང་བཅས་ར་གི་ད་བུང་ཚོང་རྐྱབ་མི་འདི་མས་ཟེར་ཞུ་ནི་ལགས། ད་ཧོལ་སེ་ལར་ཨིན་མས་ལགས། དེ་ལས་ང་བཅས་ར་གི་ཚོང་བཙོང་མི་འདི་ཚུ་ད་རི་ཊེ་ལར་ཨིན་མས་ལགས། དེ་ལས་གསུམ་པ་འབད་བ་ཅིན་ད་ང་བཅས་ར་ཀོན་སུ་མར་ཏེ་ཚོང་ཉོ་མི་ཨིན་མས་ཟེར། ད་ཨ་ནི་གསུམ་གྱི་བར་ན་ལུ་ང་འདི་དྲི་བ་ཅིག་བཀོད་དེ་གི་སྦེ་ཞུ་དགོ་པས་ཟེར་ལགས། ད་ང་བཅས་ར་གི་ད་རིས་མི་གིས་མནོ་བསམ་ག་ཅི་བཏངམ་སྨོ་ཟེར་བ་ཅིན་ད་ཁྲལ་ང་བཅས་ཀྱིས་ཏེ་ལོག་ལྟབ་སྦེ་སྤྲོད་དགོ་པས་ཟེར། ཚར་གཉིས་སྤྲོད་དགོ་པས་ཟེར། ཊེགསི་ཨོན་ཊེགསི་སྦེ་ཏེ་སྤྲོད་དགོཔ་ཐོནམ་མས་ཟེར། འདི་ག་ཅི་ལས་བརྟེན་ཏེ་བྱུངམ་སྨོ་ཟེར་བ་ཅིན་ཏེ་དང་པ་ཏེ་ང་བཅས་ར་བུང་ཚོང་རྐྱབ་མི་ལས་ཚོང་རྐྱབ་མི་གིས་ཏེ་ཚོང་ཉོ་བའི་གི་སྐབས་ལུ་ཚར་གཅིག་GST འདི་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་སྤྲོདཔ་ཨིན་མས་ཟེར། དེ་ལས་ཚོང་རྐྱབ་མི་གིས་ཚོང་ཉོ་མི་གུ་ཏེ་དོ་རུང་ཚར་གཅིག་ང་བཅས་ར་གི་ཏེ་GST འདི་ཏེ་ང་བཅས་ར་ཅ་ཆས་དང་ཏེ་ཞབས་ཏོག་གི་ཁྲལ་འདི་བཀལཝ་ཨིན་མས་ཟེར། མི་འདི་ཚུ་གིས་ཏེ་དོགས་པ་འདི་གུ་ཨིན་མས་ཟེར། ཏེ་ཨ་ནི་འབདཝ་ད་འདི་ག་དེ་སྦེ་སེལ་ནི་ཡོད་ག་ཟེར་མི་ཅིག་ལགས། ལགས། དང་པ་ར་ལས་རིམ་གཟིགས་གནང་མི་ག་ར་ལུ་དོ་རུང་ཡང་བསྐྱར་གྱི་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་ཅི་ཅིག་ཞུ་བརྗེད་སོ་ནུག་ལགས། ད་ང་བཅས་འཛམ་བུ་གླིང་ནང་ལུ་ ཏེ་ཅ་ཆས་དང་ཞབས་ཏོག་གི་ཁྲལ་བསྟར་སྤྱོད་ཏེ་ལག་ལེན་འཐབ་མི་རྒྱལ་ཁབ་175དེ་ཨིན་ལགས། ལགས། ཏེ་ད་ད་རེས་ཀྱི་དབྱིན་ཟླ་དང་པའི་གི་དབྱིན་ཚེས་1ལས་ཏེ་ང་བཅས་འདི་གི་གྲལ་ཁར་འཛུལ་འབདཝ་ད་ལུ་ཏེ་176པ་འདི་ཏེ་འབྲུག་རྒྱལ་ཁབ་ཨིན་ཟེར། ལགས་ལགས། ཨ་ནི་གི་གྲལ་ཁར་འཛུལ་སོ་ཡི་ཟེར་ཞུ་ནི་ལགས། ཏེ་འདི་གནམ་མེད་ས་མེད་ལེགས་ཤོམ་རྟེན་འབྲེལ་ལེགས་ཤོམ་ཅིག་ཡར་སོ་ཡི་ཟེར་ཞུ་ནི། ལགས། ཏེ་ད་སློབ་དཔོན་སྐལ་བཟང་གི་དྲི་བ་གི་ལན་འདི་ད་ཨ་ཙི་ཙི་ང་བཅས་ད་དང་ཞག་ང་བཅས་ཚོང་པ་དང་ད་སྒེར་སྡེ་གི་མི་འདི་ཚུ་ལུ་ད་ང་བཅས་ཀྱིས་སྦྱོང་བརྡར་རེ་ཕུལ། ཏེ་ཨ་ནི་དེ་ལས་ང་བཅས་ཀྱི་གཞུང་གི་ད་ང་བཅས་ཀྱི་འགོ་དཔོན་དང་འདི་ཚུ་ལུ་ཏེ་ང་བཅས་ཀྱིས་གཟིགས་ཕུལ་རེ་ཕུལ་འབདཝ་ད་ལུ་ཏེ་མང་ཆེ་ཤོས་ཅིག་ཏེ་ཨ་ནི་གུ་ར་ཨིན་པས་ཟེར་ཞུ་ནི་ལགས། ལགས། ཏེ་ཨ་ནི་འབདཝ་ད་ལུ་ད་ང་བཅས་ད་ལྟོ་འགོ་ཐོག་དང་པ་འབད་ནི་འདི་གིས་ཏེ་ཚར་གཅིག་ལུ་ཏེ་ཇི་ཨེསི་ཊི་གི་སྐོར་ལས་ཞག་གཅིག་དང་གཉིས་ལུ་ཁྱབ་འགྱོ་དགོ་ཟེར་ཨ་ཙི་ལཱ་ཁག་འདུག་ཟེར་ཞུ་ནི་ལགས། ལགས། འདི་ལོག་ཅི་ལོག་ཅི་ལོག་ཅི་ང་བཅས་ཀྱིས་མནོ་བསམ་བཏང་འབད་འབད་མནོ་བསམ་བཏང་འབད་འབདཝ་ད་རྐྱངམ་ཅིག་བ་གིས་ཏེ་དྭངས་གསལ་སྦེ་ཐོན་མི་ཚུགས་པས་ཞུ་ནི། ལགས། ཏེ་ད་ད་རེས་འདི་ད་རེས་ལས་འདི་ཏེ་ང་བཅས་ད་བསྟར་སྤྱོད་འབད་ནི་འགོ་བཙུགས་སྨོ་ལགས། པརེཀ་ཊིསི་འབད་ནི་འགོ་བཙུགས། ཨ་ནི་འབདཝ་ད་ལུ་འདི་གནམ་མེད་ས་མེད་འཇམ་ཟེར་ཞུ་ནི་ལགས། ལགས། ཏེ་ད་ང་གིས་ད་རྒྱས་བཤད་རྐྱབ་པ་ཅིན་ཟླཝ་ཟླཝ་སྦེ་སླབ་རུང་ལོ་བཟོ་མི་ཚུགས་ལགས། ལགས་ལགས། ཏེ་མདོར་བསྡུས་ཅིག་སྦེ་ཞུ་བ་ཅིན་ལགས། ཨ་ནི་སྦེ་ཨིན་ལགས། ད་ང་བཅས་ཀྱི་ཚོང་གི་གནས་ཚད་ནང་ལུ་ག་དེ་སྦེ་འབད་འོང་ཟེར་བ་ཅིན་ང་བཅས་ཚོང་པ་གང་རུང་ཅིག་ཐོ་བཀོད་གྲུབ་པའི་གི་ཚོང་པ་ཟེར་ཆ་བཞག་དགོ་པས་ལགས་ད་ལྟོ། ལགས། ཏེ་ཨ་ནི་བཟུམ་འབདཝ་ད་ལུ་ད་ཐོ་བཀོད་གྲུབ་པའི་གི་ཚོང་པ་འདི་གིས་ད་ཧེ་མ་ར་ཅ་ལ་འདི་ད་བཟོ་སྐྲུན་འབད་ནི་ཡོད་ལ་ལུ། དེ་ལས་ལ་ལུ་ནང་འདྲེན་འབད་མི་ཡོད་སྨོ་ལགས། ལགས། ཏེ་གོ་བ་འདི་ང་བཅས་ནང་འདྲེན་འབད་མི་གི་སྐོར་ལས་ཞུ་བ་ཅིན་ཏེ་ཨ་ཙི་ཅིག་གོ་བརྡ་འཇམ་ཏོག་ཏོ་སྦེ་འགྱོ་ཚུགས་པས། ཏེ་ཨ་ནི་བཟུམ་འབདཝ་ད་ལུ་ད་དཔྱེ་ཅིག་སྦེ་ཞུ་དོ་ཅིག་འབད་བ་ཅིན་ལགས། ཏེ་ཁ་ཙ་སློབ་དཔོན་ཁྱོད་ར་དང་ང་རྒྱུ་རྟ་གི་སྐོར་ལས་ལགས། ཨེག་ཛམ་པཱལ་ཅིག་བཞག་སྦེ་ང་བཅས་ཨ་ནི་བློ་སླབ་ཅི། ཏེ་ཨ་ནི་བཟུམ་འབདཝ་ད་ལུ་ད་རྒྱུ་རྟ་ནང་འདྲེན་པ་ཅིག་གིས་ལགས། ད་ལགས། ཚོང་པ་རྒྱུ་རྟ་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་ལམ་ལུགས་ནང་ལུ་ཚུད་མི་ཚོང་པ་རྒྱུ་རྟ་གི་ཚོང་རྐྱབ་མི་ཅིག་ཨིན་པ་ཅིན་ཏེ་ཁོ་གིས་མར་ཕུན་ཚོགས་གླིང་ལས་སྒོ་ར་ནང་ལས་འོངམ་ད་ལུ་ཏེ་རྒྱུ་རྟ་འདི་ཏི་རུ་100ཅིག་སྦེ་འབག་འོང་ཡི་ཟེར་ཆ་བཞག་གེ་ལགས་ད་ལྟོ། ལགས་ལགས། ཏི་རུ་100ཅིག། ལགས་ལགས། ཏེ་ཆ་གཅིག་ལུ་ཏི་རུ་100ཅིག་འབག་འོང་ཡི། ཏེ་ཏི་རུ་100ཅིག་ལུ་ཁོ་གིས་བརྒྱ་ཆ་5ཁྲལ་བཏབ་དགོ་ལགས། ལགས། ཏེ་བརྒྱ་ཆ་5ཁྲལ་བཏབ་ད་ལུ་ཁོ་གི་རྒྱུ་རྟ་གི་གོང་ཚད་འདི་ག་དེམ་ཅིག་ཡོད་ཅི། 105། 105ཨིན་ནི་མས་ལགས། ད་ཨ་ནི་105འགྱོ་ཡི། ཏེ་ 100འདི་100ཅིག་འདི་ཁོ་ར་གི་རྒྱུ་རྟ་གི་གོང་ཚད་ཨིན། ལྔ་འདི་གཞུང་གི་ཁྲལ་ཨིན་སྨོ་ལགས། ཏེ་ལྔ་འདི་གཞུང་ལུ་ཁྲལ་ཕུལ་དགོ། ཏེ་ད་ཁོ་གི་རྒྱུ་རྟ་འདི་མར་ཕུན་ཚོགས་གླིང་ལས་ང་བཅས་ཐིམ་ཕུག་ལྷོད་ཞིནམ་ལས། ལགས། ད་ཐིམ་ཕུག་ལུ་ལྷོདཔ་ད་ལུ་ད་རྒྱུ་རྟ་འདི་ད་ང་བཅས་ཀྱིས་ད་ལྷམ་འདི་ད་ང་བཅས་ཉོ་མི་ཅིག་ལུ་བཙོངམ་མས། ཏེ་ཉོ་མི་ཅིག་ལུ་བཙོང་པའི་སྐབས་ལུ་ཁོ་ར་གིས་ད་ང་བཅས་ཀྱི་ཇི་ཨེསི་ཊི་གི་ནང་ལུ་ཨ་ནི་ཁྱད་ཆོས་ཅིག་ཨ་ནི་ཨིན་ལགས། ངོ་མ་ལགས། འདི་ར་ད་ཁོ་གིས་ཏི་རུ་200སྦེ་བཙོངམ་འདྲཝ་ཅིག་འབད་བ་ཅིན། ལགས། ད་ཁོ་གིས་ཏི་རུ་200འདི་ག་ཅི་སྦེ་འབདཝ་སྨོ་ཟེར་བ་ཅིན་ཏི་རུ་100གུ་100འདི་ཁོ་ར་གི་རྒྱུ་རྟ་གི་གོང་ཚད་སྦེ་ར་ཡར་སོ་ཡི། ལགས། ཏེ་འདི་གུ་ཁོ་ར་གིས་ཁེབ་ས་ཅིག་བཀལ་འོང་། ཏེ་ཁོ་གིས་ཊཱནསི་པོར་ཊེ་ཤཱན་གྱི་ཅིག་བཀལ་ནི་ཡོད་འོང་། ཏེ་དེ་ལས་འདི་དང་འདྲཝ་སྦེ་ད་ཚོང་པ་མང་ཤོས་ཅིག་མར་ཐིམ་ཕུག་ལས་ཕར་རེནཊ་ལེན་ཏེ་གིས་སྦེ་འབདཝ་མས། ལགས། ཏེ་འདི་ཚུ་ག་ར་ཨིན་ཌའི་རེཀཊ་ཊེགསི་འབད་ནི་འདི་ཐད་ཀར་མེན་པའི་གི་ཁྲལ་འབད་ནི་གི་ཁྲལ་གྱི་ཏེ་ཕོག་ལམ་འདི་ང་བཅས་ཉོ་མི་འདི་གུ་ར་འགྱོ་བའི་གི་ཁྲལ་ཅིག་ཨིན་པས་ལགས། ཨ་ནི་འདི་ང་ར་གིས་མཁྱེན་དགོ་ཟེར་ཞུ་ནི་ལགས། ད་ཨ་ནི་བཟུམ་འབདཝ་ད་ལུ་ཁོ་གིས་ད་ཨ་ནི་འདི་ཚུ་ག་ར་བཀལ་ནི་འདི་ཚུ་ག་ར་བཀལ་བའི་སྒང་ལས་ད་ཨ་ནི་འདི་ཝེ་ལུ་ཨེ་ཌི་ཤཱན་ཟེར། ལགས། ཏེ་ཨ་ནི་འདི་ད་ཏི་རུ་200སྦེ་ལྷོདཔ་འདྲཝ་ཅིག་འབད་བ་ཅིན་ཁོ་གིས་ད་200གུ་ཁོ་གི་ལྷམ་གྱི་གོང་ཚད་འདི་200ཡར་སོ་ཡི། ལགས། ཏེ་ཏི་རུ་200གི་ལྷམ་འདི་ཚོང་ཨ་ནི་ད་ཉོ་མི་ལུ་བཙོངམ་ད་ལུ་200གུ་ཁྲལ་བརྒྱ་ཆ་5བཀལཝ་ད་ལུ་ཏེ་ཏི་རུ་10ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཟླཝ་བཤུབ་ད་ལུ་ལགས། ད་རིམ་ང་བཅས་གསལ་སྟོན་འབད་དགོ་པའི་ལམ་ལུགས་ཅིག་ཨིན་ཇི་ཨེསི་ཊི་འདི། ལགས། ང་བཅས་ཀྱིས་ཐད་ཀར་དུ་ཐོ་བཀོད་སྒྲུབ་དགོ་པའི་གི་ཚོང་པ་འདི་ཚུ་གིས་ད་རིམ་གསལ་སྟོན་འབད་དགོ་ཟེར་ཞུ་ནི། ལགས། ཏེ་ད་རིམ་གསལ་སྟོན་འབད་བའི་སྐབས་ལུ་ད་ཁོ་གིས་ཉོཝ་ད་ལུ་ཏི་རུ་15སྤྲོད་ཡི་ཁྲལ། ལགས། ཏེ་བཙོངམ་ད་ལུ་ཁོ་གིས་ཏི་རུ་10ལེན་ཡི་ལགས། ལགས། ད་གསལ་སྟོན་འབད་བའི་སྐབས་ལུ་གཞུང་ལུ་ཁོ་གིས་ཁྲལ་འདི་ག་དེ་སྦེ་ཕུལ་དགོཔ་སྨོ་ཟེར་བ་ཅིན་ད་ཏི་རུ་10བསྡུ་མི་ནང་ལས་ལགས། ཧེ་མ་བཏབ་མི་ཏི་རུ་5འདི་ལགས། མར་ཕབ་སྟེ་གིས་སྦེ་ཕབ་བཏང་སྟེ་གིས་སྦེ་ལགས། ཕབ་ཆ་ལེན་ནི། ལགས། ཀེ་རེ་ཌིཊ་ཟེར་ཨ་ནི་ལགས། སླབ་ཨིན་ལགས། ཏེ་ཨ་ནི་ཕབ་ཞིནམ་ལས་གཞུང་ལུ་ད་ལྷག་ལུས་ཏི་རུ་ལྔ། ཏི་རུ་5འདི་ཨིན་མས། ཏི་རུ་5ཙམ་ཅིག་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ད་ཇི་ཨེསི་ཊི་འདི་ཨ་ནི་ཏི་རུ་5འདི་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཨ་ནི་ཨིན་མས། ཨ་ནི་སྦེ་འགྱོ་དགོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ད་ཁྱད་ཆོས་བཟང་པོ་ཅིག་ཇི་ཨེསི་ཊི་གི་ལམ་ལུགས་ནང་ལུ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ཁྲལ་གུ་ཁྲལ་ཕོགཔ་མས་ཟེར་ཚ་གྱང་ལངམ་མས། ཏེ་ཇི་ཨེསི་ཊི་འབག་འོང་དགོ་མི་གི་གནད་དོན་དམིགས་དོན་ངོ་མ་འདི་ར་ད་ང་བཅས་ད་ལྟོ་མི་སེར་གུ་ཁྲལ་གུ་ཁྲལ་ཕོག་སྟེ་གིས་སྦེ་ཏེ་ ལོ་ང་བཅས་ཀྱི་ཅ་ཆས་ཀྱི་ཅ་ནམ་གྱི་གོང་ཚད་འདི་ཚུ་ཏེ་ང་བཅས་ཀྱིས་ད་གནམ་མེད་ས་མེད་ད་ཀོན་ཊོལ་ཡང་འབད་མ་ཚུགས་པའི་གི་གནམ་མེད་ས་མེད་ཡར་འཕར་འགྱོ་དོ་ཟེར། ཏེ་འདི་ང་བཅས་ཀྱིས་གདོང་ལེན་འབད་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ཨིན་ཟེར་ཞུ་ནི། ལགས། ཏེ་ཨ་ནི་ད་ལྟོ་ང་བཅས་འགོ་བཙུགསཔ་ད་མི་མང་ག་ར་གིས་མཁྱེན་མི་ཚུགས་པས། ཏེ་རྒྱུན་ལས་རྒྱུན་སུ་འདི་ང་བཅས་ཀྱི་གོང་ཚད་འདི་ཚུ་ཡང་ག་དེ་སྦེ་ཡར་འཛེགསཔ་ཨིན་ན་ཨ་ནི་གིས་གནམ་མེད་ས་མེད་ཁེ་ཕན་འབྱུང་ཟེར་ཞུ་ནི། ལགས། ཏེ་ཕུལ་ཐངས་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ད་ཨ་ནི་འདི་ང་གིས་རྒྱུ་ད་ཅིག་གུ་སྦེ་ཆ་བཞག་ཞུ་ཡི། ལགས། ད་ཚོང་བུང་ཚོང་སྦེ་རྐྱབ་མི་འདི་ཚུ་འབད་བ་ཅིན་ཏེ་ད་ཁྱོད་ས་ཡ་10གྱི་ཚོང་རྐྱབ་པའི་བཞག་གེ། ལགས། དེ་སྨོ་ལགས། ལགས། ས་ཡ་10གྱི་ཚོང་ཉོ་ཡི་ཁྱོད་ཀྱིས། ལགས། ས་ཡ་10གུ་ཁྲལ་བཏབ་ཅི། ལགས། དེ་འབདཝ་ད་བཙོང་ནི་འདི་ཁྱོད་ཀྱིས་ས་ཡ་20བཙོང་ཡི། ལགས། 20 གུ་ཅ་ཆས་བསྡུ་ཡི། ཏེ་ཨ་ནི་བསྡུ་མི་ནང་ལས་ས་ཡ་10གུ་ཁྲལ་བཏབ་ཅི་པ་དེ་སྨོ་ཤིག་ལགས། ཨ་ནི་ཕབ་བཏང་སྟེ་གིས་སྦེ་ལྷག་ལུས་རྐྱངམ་ཅིག་གཞུང་ལུ་ཕུལ་དགོ་ཟེར། ལགས། ཨ་ནི་འདི་ད་རིམ་བཞིན་དུ་གསལ་སྟོན་ཏེ་འགྱོ་དགོ་པའི་གི་ལམ་ལུགས་ཅིག་ཨིན། ཁྲལ་གུ་ཁྲལ་དང་ཨ་ནི་བཟུམ་གྱི་གནམ་མེད་ས་མེད་འབག་མ་ཐེག་པའི་གི་ཁྲལ། ལགས། རྩ་ལས་ར་མི་ཕོག་ཟེར་ཞུ་ནི་ཨིན་ལགས། ཏེ་ལགས། ཁྲལ་གྱི་ཚད་གཞི་འབད་དེ་འབད་རུང་ང་བཅས་བཙོང་ཁྲལ་གྱི་རིང་ལུགས་ནང་ལུ་ཏེ་ཧམ་པ་16དེ་ཅིག་བཏབ་སྟེ་སྡོད་ཡི། ང་བཅས་ད་རེས་འདི་ད་ང་བཅས་གནམ་མེད་ས་མེད་དྭངས་གསལ་གྱི་ཐོག་ལས་འབད་འབད་ཏེ་བརྒྱ་ཆ་གནམ་མེད་ས་མེད་སྦོམ་མ་འདྲ། ཏེ་གནམ་མེད་ས་མེད་རོགས་རྒྱལ་ཁབ་གཞན་དང་ཕྱདཔ་ད་ལུ་འདི་ཆུང་ཀུ་ལས་ཆུང་ཀུ་ཨིན་ཟེར་ཞུ་ནི་ལགས། ལགས། བརྒྱ་ཆ་5ཟེར་མི་འདི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ད་དོན་ངོ་མ་ལུ་འབད་བ་ཅིན་ད་ཁྲལ་གུ་ཁྲལ་མེན་པར་འབད་ཞིནམ་ལས་ཏེ་ད་རེས་ང་བཅས་ར་གི་ཚོང་རྐྱབ་མི་བུང་ཚོང་གི་ང་བཅས་ར་རི་ཊེ་ལར་སྨོ་ལགས། ད་ཚོང་རྐྱབ་མི་ལུ་ཚོང་རྐྱབ་མི་གིས་ཏེ་ང་བཅས་ར་ཚོང་ཉོ་མི་ལུ་བཀལ་སྦེ་འབདཝ་ད་ལུ་སྤྱིར་བཏང་མི་གིས་དེ་སྦེ་མནོ་བསམ་བཏང་མི་སྦེ་དེ་འབདཝ་ད་ལུ་ད་རེས་ངོ་མ་སྦེ་ཏེ་ནཱ་ཏེ་ད་རེས་ང་བཅས་ར་ནཱ་ཏེ་ལས་འགུལ་སྤྱི་ཁྱབ་ཀུན་བཟང་འཕྲིན་ལས་ཀྱི་ཁ་ཐུག་ལས་གསུངམ་ད་གསུངས་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཁྲལ་འདི་ཏེ་ང་བཅས་ར་གི་ད་རེས་ཅ་ཆས་དང་ཞབས་ཏོག་གི་ཁྲལ་འདི་ཚོང་བཙོངམ་ད་ཨ་རྟག་ར་བཙོང་མི་གཅིག་བ་གཅིག་གིས་གཉིས་གཉིས་གུ་བཙོངམ་ད་མེན་པར་འབད་ཞིནམ་ལས་ད་རེས་ཁྲལ་བཀལ་མི་འདི་ག་ཅི་གུ་སྨོ་ཟེར་བ་ཅིན་ད་ཝེ་ལུ་ཨེ་ཌི་ཤཱན་ཟེར་ནཱ་གིས་གསུངམ་མེན་པ་ལགས། འདི་ང་བཅས་ར་གི་ནང་ན་གི་འདི་ནང་ལུ་ད་གོང་བསྡོམས་ཏེ་གིས་སྦེ་ད་ཝེ་ལུ་ཨེ་ཌི་ཤཱན་ཟེར་ཏེ་འདི་གུ་རྐྱངམ་ཅིག་བཀལ་དོ་ཨིན་ཟེར། ཨིན། ཏེ་འདི་ཁ་གསལ་ཅིག་སྦེ་ལོག་སྟེ་ར་ཚར་ཅིག་ཏེ་ཧ་གོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ཏེ་ཁྲལ་གུ་ཁྲལ་དེ་སྦེ་རྩ་ལས་ར་བཀལ་ནི་མེད། དེ་འབདཝ་ད་ལུ་ཝེ་ལུ་ཨེ་ཌི་ཤཱན་ཟེར་ཏེ་ང་བཅས་ར་གི་གོང་ཚོང་པ་གི་ཁ་ཐུག་ལས་ཁེབ་ས་ཟ་ཁེབ་ས་གུ་རྐྱངམ་ཅིག་ཝེ་ལུ་ཨེ་ཌི་ཤཱན་འདི་ཨ་ནི་བཟུམ་ཅིག་ང་གིས་འབད་བ་ཅིན་ཨ་ནི་ཧ་གོ་ཡི་ལགས། ག་དེ་སྦེ་ཨིན་ན་ཅིག་ལགས། ཨ་ནི་སློབ་དཔོན་སྐལ་བཟང་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ད་ད་ཅི་ང་བཅས་རྒྱུ་ད་གི་དཔྱེ་གུ་ལོག་འགྱོ་དགོ་པས་ལགས། ཏེ་རྒྱུ་ད་འདི་ཁོ་གིས་མར་ལས་ཏི་རུ་100ཅིག་སྦེ་འབག་ཡི་སྨོ་ལགས། ལགས། དེ་ལས་བཙོངམ་ད་ལུ་ཁོ་གིས་ཏི་རུ་200སྦེ་བཙོང་ཡི། ལགས། ཏེ་200དང་100ཅིག་གི་བར་ན་ལུ་ཏེ་ཝེ་ལུ་ཨེ་ཌི་ཤཱན་འདི་ག་དེམ་ཅིག་སྨོ། ཏི་རུ་100ཅིག་མས་སྨོ་ལགས། ལགས། 100ཅིག་གུ་བརྒྱ་ཆ་5བཀལ་བ་ཅིན་ག་དེམ་ཅིག་སྨོ་ལགས། ཏི་རུ་5། ཏི་རུ་5། ལགས། ཏེ་ཨ་ནི་སྦེ་ར་ཨིན་ཟེར་ཞུ་ནི་ལགས། ཏི་རུ་ཝེ་ལུ་ཨེ་ཌི་ཤཱན་གུ་རྐྱངམ་ཅིག་ཕོག། ལགས། ད་རྒྱུ་ད་བཙོང་མི་གང་རུང་ཅིག་གིས་ཏེ་ད་ལྟོ་ང་བཅས་དཔྱེ་ནང་ལུ་འདི་200སྦེ་བཙོངམ་མས་ཟེར་བཞག་ཡི་པ་ལགས། ལགས། ཏེ་200སྦེ་ར་མེན་ཏེ་ལགས། ཁོ་གིས་150སྦེ་བཙོང་བཏུབ་ལགས། ལགས། ཏེ་150སྦེ་ཅིག་ཝེ་ལུ་ཨེ་ཌི་ཤཱན་ག་དེམ་ཅིག་སྨོ། ལགས། 50། ལགས་མེན། ཏེ་ཁྲལ་འདི་50གུ་རྐྱངམ་ཅིག་ཕོག་སྟེ་སྡོད་འོང་ཟེར་ཞུ་ནི་ལགས། ཏི་རུ་2དང་ཐ་ལ་གཅིག། ལགས། ཨ་ནི་སྦེ་ཏེ་ར་ད་གཙོ་བོ་ར་ང་བཅས་ཀྱི་ཁྲལ་གྱི་ད་ང་བཅས་ཀྱི་ནཱ་ད་ཁ་ཙ་ལས་གནམ་མེད་ས་མེད་མི་འདི་ཚུ་གིས་ད་གནམ་མེད་ས་མེད་རྣམ་རྟོག་ལང་ནི་འགོ་བཙུགས་ཡི་ལགས། ད་གནམ་མེད་ས་མེད་གོང་ཚད་ལས་བརྒལ་ཏེ་གིས་གོང་ཚད་ཡར་འཛེགས་འགྱོ་ཡི་ཟེར། ཏེ་ལ་ལུ་ད་ལྟོ་ང་བཅས་ད་འབད་ཚཝ་ཅིག་འབད་ནི་འདི་གིས་རྙིངམ་གི་ནང་ལས་གསརཔ་ནང་འཛུལ་ཚཝ་ཅིག་འབད་ནི་གིས་ཚོང་པ་ལ་ལུ་ཅིག་སི་ཊོག་རྙིངམ་འདི་ཚུ་ལག་ལེན་འཐབ་ནི་འདི་གིས་ལགས། ཨ་ཙི་རེ་འདི་འགྱོ་སྲིད་ཟེར་ཞུ་ནི། ལགས། ཏེ་དེ་འབདཝ་ད་ལུ་ཟླཝ་དག་པ་ཅིག་གི་ནང་འཁོད་ནང་ལུ་འདི་ཨ་ནི་འདི་ཧིང་སངས་ས་འགྱོ་བའི་སྒང་ལས་ཏེ་ད་ཧིང་སངས་ས་སྦེ་ཏེ་ཁོ་ར་གི་ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་ཨིན་ན་ཨ་ནེམ་ཅིག་རྐྱངམ་ཅིག་ཕོག་སྟེ་སྡོད་འོང་ཟེར། ལགས། ཏེ་ད་ཇི་ཨེསི་ཊི་གི་རིང་ལུགས་ནང་ལུ་ཁྲལ་གྱི་ལྗིད་ཚད་འདི་ལགས། ག་ཅི་ལུ་ག་ཅི་ལས་བརྟེན་ཏེ་གིས་ཐོན་འོང་ཟེར་བ་ཅིན་ཏེ་ང་བཅས་ཀྱི་བར་ན་ལུ་ཚོང་རྐྱབ་མི་འདི་ཚུ་གི་ཁེབ་ས་ཁེབ་ས་དང་བསྟུན་ཏེ་གིས་སྦེ། འོང་ལགས། དེ་གུ་ཝེ་ལུ་ཨེ་ཌི་ཤཱན་ཟེརཝ་ད་ལུ་ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས། ད་ང་བཅས་ཁེབ་ས་ཟེར་སླབ་ད་ཚོང་པ་འདི་ཚུ་དགོངསམ་ཁྲེལ་འོང་སྨོ་ལགས། ལགས། ད་ཝེ་ལུ་ཨེ་ཌི་ཤཱན་ག་དེམ་ཅིག་འབདཝ་མས་ཨ་ནི་གུ་རག་ལས་ཟེར་ཞུ་ནི། ཨ་ནི་དང་འཁྲིལ་ཏེ་ཝེ་ལུ་ཨེ་ཌི་ཤཱན་ཚད་མེད་མི་གི་ཝེ་ལུ་ཨེ་ཌི་ཤཱན་བཀལ་བཏངམ་འདྲཝ་ཅིག་འབད་བ་ཅིན་ཁྱོད་ཀྱི་ཅ་ཆས་འདི་ཅ་ལ་འདི་ཚོང་ཉོ་མི་འདི་ཚུ་གིས་ཉོ་མ་ཚུགསཔ་སྦེ་འགྱོ་འོང་ཟེར་ཞུ་ནི། ལགས། ཏེ་ཚད་དང་ལྡན་ཏོག་ཏོ་སྦེ་བཞག་པ་ཅིན་ཏེ་ཚོང་ཉོ་མི་འདི་ཚུ་གིས་འབད་དེ་འབད་རུང་ཏེ་གནམ་མེད་ས་མེད་སེམས་ཁ་ལུ་དོགས་པ་དང་ཐེ་ཚོམ་མེད་པར་ཁོང་གིས་ཉོ་སྦེ་ཨ་ནི་འབདཝ་ད་ལུ་ཏེ་ཇི་ཨེསི་ཊི་གི་རིང་ལུགས་ནང་ལུ་ལགས། ཅིག་ཨ་ནི་ལགས། ཁེ་ཕན་ཅིག་ག་ཅི་སྨོ་ཟེར་བ་ཅིན་ད་ང་བཅས་ཚོང་པ་འབད་དེ་འབད་རུང་ད་གོང་ཚད་རྐྱབ་པའི་སྒང་ལས་མནོ་བསམ་ཐེབས་ཅིག་ར་བཏང་དགོ་ཟེར་ཞུ་ནི་ལགས། ལགས། ཏེ་ཚོང་ཁ་ཁྲོམ་ཁ་ལུ་ཚོང་རྐྱབ་མི་རང་རྐྱངམ་ཅིག་མེན་པས་སྨོ་ལགས། ལགས། ཏེ་ཚོང་ཁ་ལུ་ཁྲོམ་ཁ་ལུ་ཚོང་རྐྱབ་མི་མི་བརྒྱ་བརྒྱ་སྟོང་ཕྲག་སྟོང་ཕྲག་སྦེ་འདུག། ད་ཅི་ཨ་ནི་ཞུ་དགོ་ནི་མས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་ཚུ་ཏེ་བཀལ་ནི་འགོ་བཙུགས་པའི་སྒང་ལས་ད་ང་བཅས་ར་གི་ཅ་ཆས་ལགས། ད་འདི་ད་ཅ་ཆས་ལེ་ཤ་ཡོད་ལགས། ང་བཅས་ར་ཁྲོམ་ཁ་ལུ་ད་རིས་ཚོང་ཁང་ནང་ལུ། ད་ཨ་ནི་འབདཝ་ད་ལུ་ལ་ལུ་ཏེ་ཅ་ཆས་ཡར་འགྱོ་འོང་ཟེར། ཅ་ཆས་ཀྱི་གོང་ཚད་འདི་ཚུ་ཡར་འགྱོ་འོང་ཟེར། ལ་ལུ་ཅ་ཆས་ཀྱི་གོང་ཚད་འདི་ཚུ་མར་བབས་འགྱོ་འོང་ཟེར། འདི་ཚུ་གནས་སྟངས་ག་དེ་སྦེ་ཅིག་འགྱོ་འོང་ག་ཟེར་མི་ཅིག་ལགས། ང་བཅས་ཀྱི་ད་ལྟོ་ལམ་ལུགས་རྙིངམ་ནང་ལས་གསརཔ་ནང་འཛུལཝ་ད་ལུ་ཏེ་ཨ་ཙི་ཙི་སྟབས་བདེཝ་མ་བདེཝ་ཐོན་སྲིད་ཟེར་ཞུ་ནི། ཏེ་ད་ཁ་ཙ་ང་གིས་ད་ང་བཅས་ཀྱི་ཊིཀ་ཊོཀ་ནང་ལས་ཕར་ཨ་ནི་སྦེ་བལྟ་འབདཝ་ད་ལུ་མི་འདི་ཚུ་གནམ་མེད་ས་མེད་སེམས་ཁར་ཚ་གྱང་སྦོམ་འབག་སྟེ་གིས་སྦེ་གནམ་མེད་ས་མེད་བློ་སླབ་ས་གོ་ཡི་ཟེར་ཞུ་ནི། ཏེ་ང་ར་ཡང་གྷན་ཊ་གསུམ་དེ་ཅིག་འདི་ནང་འཛུལ་ཏེ་གིས་སྦེ་ང་གིས་ཏེ་དོགས་སེལ་འདི་ཚུ་ཨ་ཙི་རེ་འབད་ཚུགས་མི་ཅིག་ང་གིས་དོགས་སེལ་ཞུ་ཡི་ཟེར་ཞུ་ནི། ཨིན་རུང་ཡང་ད་ང་བཅས་ད་ད་རེས་ད་ང་བཅས་འབྲུག་རྒྱང་བསྒྲགས་ཀྱི་འབྲུག་རྒྱང་བསྒྲགས་ལས་འཛིན་མ་གཟིགས་མི་ག་ཡང་མེད། ཏེ་ད་མི་ང་བཅས་འབྲུག་རྒྱལ་ཁབ་མཐའ་དབུས་མེད་པར་ག་ར་གིས་འབྲུག་རྒྱང་བསྒྲགས་ལས་འཛིན་གཟིགས་མི་ར་ཨིན། ཏེ་ག་ར་ལུ་ང་གི་ཁ་ཐུག་ལས་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་ལམ་ལུགས་གསརཔ་འགོ་བཙུགས་ཚརཝ་ཅིག་ཨིན་ཟེར། ཏེ་ཨ་ནི་འབདཝ་ད་ལུ་ག་ར་ཉིན་དང་པ་འདི་ནང་ལུ་ར་ཏེ་ད་གནམ་མེད་ས་མེད་སྐྱོན་མེད་འཁྲུལ་མེད་སྦེ་འགྱོ་ཚུགས་པ་ཟེར་འདི་ཤོབ་ཨིན་ཟེར་ཞུ་ནི་ལགས། ཏེ་ད་ཚོང་པ་འདི་ཚུ་གི་ཁ་ཐུག་ལས་འབད་དེ་འབད་རུང་ཏེ་རོགས་ཏེ་ད་འདི་སྒང་གི་ད་རྙིངམ་གི་སི་ཊོག་རྙིངམ་འདི་ཚུ་འདུག་པ་ལགས། ཏེ་ཁོང་འདི་ཚུ་ཨ་ནི་བཙོང་དགོ། ཁོང་ཡང་ཏེ་འདི་མཇུག་བསྡུ་དགོ། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་དེ་བཞིན་རབ་ཏུ་བྱུང་པ་ཅིན་ཏེ་ང་བཅས་ཀྱི་ཚོང་པ་འདི་ཚུ་ལུ་དྲན་སྐུལ་འདི་ག་ཅི་ཞུ་ཡི་ཟེར་བ་ཅིན་ཏེ་ད་དབྱིན་ཟླ་དང་པའི་གི་དབྱིན་ཚེས་1 སྤྱི་ལོ་2026ལས་GST་འོང་དོ་ཟེར། GST་འོང་པའི་སྒང་ལས་ཁྱོད་ཀྱི་སི་ཊོག་རྙིངམ་འདི་ཚུ་ལེ་ཤ་ར་ཡོད་པ་ཅིན་ཅིག་ཁྱོད་ཀྱི་ཁྱོད་ལུ་སྟབས་བདེཝ་མ་བདེཝ་ཐོན་འོང་ཟེར། ཏེ་སི་ཊོག་འདི་ཚུ་ཨ་ཙི་ཙི་ཁྱོད་ར་བདག་སྐྱོང་འབད་གནང་ཟེར། ཨ་ནི་སྦེ་ང་བཅས་ཀྱིས་ཞུ་བ་ཕུལ། ཏེ་ལ་ལུ་ཅིག་གིས་གནམ་མེད་ས་མེད་བདག་སྐྱོང་ལེགས་ཤོམ་འབད་ནུག། ང་བཅས་ཁྲོམ་ཁ་ལས་ཕར་འགྱོཝ་ད་ལུ་འདི་ཚུ་ལུ་གནམ་མེད་ས་མེད་ཨི་ཤུ་མིན་འདུག་ལགས། ཁོང་གནམ་མེད་ས་མེད་རེ་ཌི་ཡར་སོང་ལགས། གྲ་སྒྲིག་ཡར་སོང་། ཏེ་ལ་ལུ་ཅིག་ད་ང་བཅས་ཀྱི་ཁྱབ་བསྒྲགས་གཟིགས་མ་ཚུགས་མི་ཨ་ནི་ཨ་ཙི་རེ་འདུག་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་སི་ཊོག་རྙིངམ་འདི་བཙོངམ་ད་ལུ་ཨ་ནི་གི་ཐོག་ཁར་ལུ་བཙོང་ཁྲལ་བཏབ་བཏབ་ཡོད་པ་ལགས་ཧེ་མ། ཏེ་བཙོང་ཁྲལ་བཏབ་བཏབ་ཡོད་ནི་འདི་གིས་ཏེ་བཙོང་ཁྲལ་འདི་ང་བཅས་ཀྱིས་ཕབ་ཆ་བྱིན་གེ་ཟེར་རུང་བཙོང་ཁྲལ་དང་ཅ་ཆས་ཞབས་ཏོག་འདི་ཁྲལ་གྱི་རིང་ལུགས་མ་འདྲ་ནི་འདི་གིས་ཏེ་ང་བཅས་ཕབ་ཆ་ཕུལ་མ་ཚུགས་མི་ཚུགས་པས་ལགས་གཞུང་གིས། ཨ་ནི་བཟུམ་འབདཝ་ད་ལུ་ཏེ་ད་མཐའ་མཇུག་ལུ་ངོ་མ་ར་ད་ང་བཅས་ཀྱིས་ད་བཙོང་ཁྲལ་འདི་གུ་ཡང་ཏེ་ཅ་ཆས་དང་ཞབས་ཏོག་བཀལ་ཏེ་གིས་སྦེ་ལེན་དགོཔ་གི་གནས་ཚུལ་ཅིག་ཐོན་ཡོད་པ་ལགས་ད། ཨ་ནི་འབདཝ་ད་ལུ་ཟླཝ་དག་པ་ཅིག་འདི་ཏེ་ད་ཨ་ནི་སྦེ་ར་ཁོང་གི་སི་ཊོག་རྙིངམ་འདི་མ་བཟོ་ཚུན་ཚོད་ཨ་ཙི་ཙི་མི་སེར་གྱི་སེམས་ཁ་ལུ་གནམ་མེད་ས་མེད་གོང་ཡར་འཛེགས་དོ་བཟུམ་སྦེ་མཇལཝ་ཨིན། དེ་འབད་དེ་འབད་རུང་མཐར་ངོ་མ་ལུ་ཏེ་ངོ་བོ་ལུ་འདི་ཏེ་གནམ་མེད་ས་མེད་འཛེགས་ནི་མི་འཛེགས། འཛེགས་ནི་འདི་ཨ་ཙི་རེ་འཛེགས་འོང་ཟེར་ཞུ་ནི། འཛེགས་ཏེ་འབད་རུང་བརྒྱ་ཆ་5གི་ཁྱད་པར་ཅིག་ཨ་ནི་གི་འོག་འཇུག་ནང་ལུ་ཏེ་འཛེགས་ནི་གི་ཨ་ནི་ཅིག་ཡོད་ཟེར་ཞུ་ནི་ལགས། ལགས། ཏེ་ད་ཅི་ནཱ་ཏེ་ང་བཅས་ར་ཅ་ཆས་དང་ད་རེས་ཞབས་ཏོག་གི་ཁྲལ་འབདཝ་ད་ལུ་ཏེ་ཞབས་ཏོག་གི་ནང་ལུ་ཡང་ད་དེ་ནང་ལུ་ཁྲལ་མ་འདྲཝ་ལེ་ཤ་ར་ཡོད་ཟེར། ཏེ་དེ་ཡང་ང་བཅས་ཀྱིས་དགའ་དགའཝ་སྦེ་སྨོ་ལགས། ཏེ་ང་བཅས་ར་ཐོ་བཀོད་གྲུབ་མི་མ་གྲུབ་མི་འདི་ཚུ་གིས་ཡང་དགའ་དགའཝ་སྦེ་དེ་སྦེ་བཀལ་ནི་གི་ཉེན་ཁ་ཡོད་ཟེར། ད་རེས་ཅིག་ང་བཅས་ར་ཏེ་རྡོག་མ་བཙོང་མི་འདི་ཚུ་ལས་འགོ་བཙུགས་ཏེ་གིས་སྦེ་གླ་འཁོར་བཏང་མི་འགོ་བཙུགས་ཏེ་གིས་སྦེ་ཏེ་འདི་ནང་ལུ་ཁྱིམ་ཚུ་གི་འགོ་བཙུགས་ཏེ་གིས་སྦེ་ཞབས་ཏོག་གི་ཁྲལ་འདི་ཚུ་ཡང་མ་འདྲཝ་སྦེ་བཀལ་བའི་གི་ལོ་རྒྱུས་ཚུ་ཡང་གོ་ཡི་མས་ཟེར། འདི་ཚུ་ག་དེ་སྦེ་ཨིན་ན་ཟེར་ནི་ཅིག་ག་ཟེར་མི་ཅིག་ལགས། ལགས། ད་ང་བཅས་ཀྱི་ཅ་ཆས་དང་ཞབས་ཏོག་གི་ཁྲིམས་ཟེར་ཞུ་དགོ་མི་ར་ཏེ་ཁྲལ་འདི་ཅ་ཆས་གུ་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ཞབས་ཏོག་འདི་ཚུ་གུ་ཡང་ཕོག་པའི་གི་ཁྲལ་ཅིག་འབད་ནི་འདི་གིས་ཏེ་ངོ་མ་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཟེར་ཞུ་དགོ་མི་འདི་གནད་དོན་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་ཞབས་ཏོག་ཟེར་དེ་འབད་དེ་འབད་རུང་ད་ང་བཅས་ཀྱི་ཞབས་ཏོག་རྣམ་པ་ལེ་ཤ་ཅིག་ཡོད། ཏེ་བཙོང་ཁྲལ་གྱི་རིང་ལུགས་ནང་ལུ་ཡང་ཞབས་ཏོག་ལུ་ཁྲལ་མེད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི། ཏེ་ཁྲལ་འདུག་ཟེར་ཞུ་ནི། དེ་འབདཝ་ད་ལུ་ཏེ་ཞབས་ཏོག་དག་པ་ཅིག་བ་གིས་ང་བཅས་ཀྱི་ཁྲལ་གྱི་རིང་ལུགས་ནང་ལུ་མ་འདུས་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ཅ་ཆས་དང་ཞབས་ཏོག་གི་GST་འོང་པའི་སྒང་ལས་ཏེ་ད་ང་བཅས་ཀྱི་ཞབས་ཏོག་མང་ཆེ་ཤོས་ཅིག་ཏེ་འདི་ཁྲིམས་ཀྱི་ནང་ན་ལུ་ཚུད་འོང་ཟེར་ཞུ་ནི། ཏེ་མ་ཚུད་མི་ཁག་དག་པ་ཅིག་ཡོད། ཏེ་འདི་ཚུ་ང་བཅས་མི་སེར་འདི་ཚུ་གིས་མཁྱེན་དོ་འོང་། ཏེ་ད་ང་གིས་ལོག་སྟེ་མདོར་བསྡུས་ཅིག་ཞུ་དགོཔ་ཅིག་འབད་བ་ཅིན་ཏེ་ཁྲལ་མ་ཕོག་མི་གི་ཞབས་ཏོག་འདི་ཏེ་དངུལ་འབྲེལ་གྱི་ད་ང་བཅས་ཀྱི་Core Financial Services ཟེར་སླབ་མི་བེངཀ་གི་གཅིག་ཨ་ནི་མི་ཕོག་ཟེར་ཞུ་ནི། དེ་ལས་གཅིག་འདི་ང་བཅས་ཀྱི་ཤེས་རིག་གི་ཞབས་ཏོག། དེ་ལས་གཅིག་གསོ་བ་གི་ཞབས་ཏོག། ཏེ་ཨ་ནི་འདི་ཚུ་ལུ་མི་ཕོག་ཟེར་ཞུ་ནི། ཏེ་གནམ་མེད་ས་མེད་ད་ག་ར་ཞུ་བ་ཅིན་ཏེ་ཨ་ཙི་ཊེཀ་ནི་ཀལ་འགྱོཝ་མས། ཏེ་འདི་ཨ་ནི་ངོ་མ་ལུ་ཏེ་ཞབས་ཏོག་ལ་ལུ་ཅིག་ཕོག་མི་ཡོད། ལ་ལུ་ཅིག་མ་ཕོག་མི་ཡོད་ཟེར་ཞུ་ནི། ཏེ་ཕོག་མི་འདི་ག་ཅི་གུ་ཕོག་ཟེར་བ་ཅིན་ད་ཞབས་ཏོག་འདི་མེན་པའི་གི་ད་ཅི་ང་གིས་ཨ་ནི་ཞུ་མི་ནང་ལུ་མ་ཚུད་མི་གི་ཞབས་ཏོག་གཞན་མི་འདི་ཚུ་གཞན་རྣམས་ག་ར་ཏེ་ཁྲལ་ཕོགཔ་སྦེ་འགྱོ་འོང་ཟེར་ཞུ་ནི། ཏེ་ཨ་ནི་བཟུམ་འབདཝ་ད་ལུ་ད་ད་ཅི་ང་ཞུ་དོ་བཟུམ་སྦེ་ཨ་ནི་སྦེ་ཨིན་ལགས། ཏེ་ད་ང་བཅས་ཚོང་པ་ཚོང་པ་ཚོང་པ་ཟེར་ར་སླབ་སྟེ་འགྱོཝ་མས། ཏེ་ཚོང་པ་རྐྱངམ་ཅིག་མེན་པར་འབད་ཞིནམ་ལས་ཚོང་པ་དང་མི་རྐྱང་ཟེར། ཏེ་ད་ང་བཅས་ཀྱི་taxable supplies ཟེར་ཡོད་པ་ཅིན་ཏེ་ག་ར་ལུ་ཕོག་ཟེར་ཞུ་ནི། ཏེ་ད་གཅིག་འདི་ཨ་ནི་ཞུ་དགོ་པས་ལགས། ང་བཅས་ཀྱི་ཐིམ་ཕུག་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་ཁྱིམ་འགྱོ་ད་ལེ་ཤ་ཡོད་སྨོ་ལགས། ཁྱིམ་གྱི་སྦྱིན་བདག་ལེ་ཤ་ཡོད། ད་ཨ་ནི་བཟུམ་འབདཝ་ད་ལུ་ད་ཁྱིམ་གྱི་སྦྱིན་བདག་གང་རུང་ཅིག་གིས་ཏེ་རེན་ཊལ་གྱི་ཞབས་ཏོག་འདི་ལགས། ད་ཁང་གླ་གི་ཞབས་ཏོག། ཁང་གླ་གི་ཞབས་ཏོག་གི་ཚད་གཞི་འདི་ས་ཡ་ལྔ་ལས་ཕུལ་མི་ཡོད་པ་ཅིན་ཏེ་འདི་ཡང་གཞན་ཏེ་ཐོ་བཀོད་གྲུབ་དགོ་ཟེར་ཞུ་ནི་ལགས། ཏེ་ཐོ་བཀོད་གྲུབ་ དེ་ལས་ཁོ་གི་ད་ཁྱིམ་ནང་ལུ་ད་ལ་ལུ་ང་བཅས་ད་ཨམ་སྲུ་ཨ་ལུ་འཁྱིད་དེ་གི་སྦེ་ཕེ་མི་ལི་འཆང་སྟེ་གི་སྡོད་མི་འོང་། བཟའ་ཚང་སྡོད་མི་འོང་། དེ་འདི་ཚུ་ལུ་ཁྲལ་མི་ཕོག་ཟེར་ཞུ་ནི། ཏེ་འདི་མེན་པའི་གི་ང་བཅས་ཀྱིས་ཁོ་གི་ཁྱིམ་ནང་ལུ་ཚོང་རྐྱབ་སྟེ་གི་སྦེ་ད་ཨ་ནི་བཟུམ་སྦེ་སྡོད་མི་ཡོད་པ་ཅིན་ཏེ་འདི་ཚུ་ནང་ལས་ཏེ་ཅ་ཆས་དང་ཞབས་ཏོག་གི་ད་ཇི་ཨེསི་ཊི་5%འདི་ལེན་ཏེ་གི་སྦེ་ཏེ་གཞུང་ལུ་ཕུལ་དགོ་ཟེར་ཞུ་ནི་ལགས། ཏེ་ཨ་ནི་ཞབས་ཏོག་གི་ཐད་ཁར་ལྷོདཔ་ད་ལུ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ད་ད་རིས་ང་བཅས་ར་ཚོང་མ་པ་རེ་རེ་བཞིན་དུ་ཞུ་བ་ཅིན་ཞུ་ཡང་མི་ཚར་ལགས། ད་རིས་ཐོ་བཀོད་མ་གྲུབ་མི་གི་དེ་ལས་ཚོང་བཙོང་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་འདི་ཚུ་ད་རིས་ད་ང་བཅས་ར་གི་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ཏེ་གི་ར་སྦེ་འོང་མས་ཟེར། ཏེ་ང་བཅས་ར་གི་ཚོང་ཁང་ནང་འགྱོ་རྡོག་མ་ཅིག་ལེན་རུང་ཤེས་པས་ཟེར། ཏེ་ད་རིས་རྡོག་མ་གུ་དཔྱེ་འདི་གུ་བཞག་སྟེ་གི་སྦེ་མ་པ་ཚོང་ག་ར་ལུ་ཏེ་འདི་ཨིན་ཟེར་ཞུ་ནི་ལགས། ཨིན་རུང་རྡོག་མ་ཅིག་གུ་ཏེ་དཔྱེ་བཞག་སྟེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་སྔོན་མ་ང་བཅས་ར་གི་རྡོག་མ་གི་འདི་ནང་ལུ་ཡང་ཏེ་ཁྲལ་མིན་འདུག་ག་ཟེར་བ་ཅིན་ཁྲལ་འདུག་ཟེར་ཞུ་ནི་ལགས། ཁྲལ་བརྒྱ་ཆ་20འདུག་ལགས། ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་འདི་ཏེ་བརྒྱ་ཆ་5ར་ཨིན་མས་ཟེར། གཞན་དེ་བཞིན་གྱི་འབད་བ་ཅིན་ད་རིས་ང་བཅས་ར་གི་ཏེ་འདི་ཚུ་གོང་ཚད་འདི་ཕབ་དགོཔ་བཟུམ་ཅིག་མཐོང་མས་ལགས། གོང་ཚད་ཕབ་མ་ཚུགས་ཏེ་གི་སྦེ་ཞུ་ད་ལྟོ་ག་ཨིན་མི་གི་ཏེ་བཞག་སྟེ་སྦེ་ཏེ་ཞུ་བཏུབ་པས། དེ་འབདཝ་ད་ལུ་ད་རིས་ཁྲལ་འདི་བཀལ་ད་འོང་མི་ག་ལས་མི་འདི་ཚུ་གིས་བཀལ་བཞག་མི་ཅིག་འདི་མས་ཟེར། འདི་ག་དེ་སྦེ་གསལ་ནི་ཨིན་ན་ཟེར་མི་ཅིག་ལགས། ལགས། ད་ནི་རྡོག་མ་གི་ཐད་ཁར་ལྷོདཔ་ད་ལུ་དང་པ་དང་པ་ར་ངེའི་དྲི་བ་འདི་ཨ་ནི་ཨིན་ལགས། ད་རྡོག་མ་བཙོང་མི་ཆ་ཁྱབ་ཇི་ཨེསི་ཊི་གི་ཐོ་བཀོད་ནང་གྲུབ་ཅི་ག་ཟེར་དྲི་བ་དང་པ་ར་ཨ་ནི་ཨིན་ལགས། ཏེ་ཇི་ཨེསི་ཊི་གི་ཐོ་བཀོད་ནང་ལུ་གྲུབ་ཇི་ཨེསི་ཊི་ཐོ་བཀོད་གྲུབ་གྲུབ་ཀྱི་རྡོག་མ་བཙོང་མི་ཨིན་པ་ཅིན་ཏེ་ད་ཁོང་གིས་བསྡུ་དགོ་ཟེར་ཞུ་ནི་ལགས། བསྡུ་དགོ་ཟེར། ཅ་ཆས་དང་ཞབས་ཁྲལ་ཇི་ཨེསི་ཊི་5%འདི་བསྡུ་དགོ། ཏེ་5%འདི་བསྡུཝ་ད་ལུ་ད་ལྟོ་ང་བརྒྱ་ཅིག་ཞུ་དོ་བཟུམ་ར་ཨིན་ལགས། ད་རོགས་སེལསི་བཙོང་ཁྲལ་གྱི་རིང་ལུགས་ནང་ལུ་བརྒྱ་ཆ་20བཏབ་སྟེ་གི་སྦེ་སི་ཊོག་ཡོདཔ་འདྲཝ་ཅིག་འབད་བ་ཅིན་ད་ཨ་ནི་སི་ཊོག་འདི་ཀི་ལིར་མ་འབད་ཚུན་ཚོད་འདི་ཁོང་ཡང་ཐབས་མིན་ནུག་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་ཐོག་ཁར་ལུ་བརྒྱ་ཆ་5བཀལ་ཏེ་ར་ལེན་དགོ་ཟེར་ཞུ་ནི་ལགས། དེ་སྦེ་ར་ཨིན་ལགས། ཏེ་འདི་མེན་པའི་གི་ཐོ་བཀོད་ར་གྲུབ་གྲུབ་མེད་མི་གི་རྡོག་མ་བཙོང་མི་འདི་ཚུ་ཨིན་པ་ཅིན་ཏེ་ངེའི་ཁ་ཐུག་ལས་འདི་ཨ་ཙི་ཙི་ད་ང་བཅས་ཀྱིས་གོ་བ་བརྡ་སྤྲོད་རེ་ད་ཕུལ་དོ། ཨ་ནི་བཟུམ་གྱི་ལས་རིམ་ནང་འོང་སྟེ་གི་སྦེ་ང་བཅས་ཀྱིས་ཏེ་འདི་ཚུ་ལས་ང་བཅས་ཀྱིས་ཞུ་མི་ལས་གསན་ཏེ་གི་སྦེ་ཏེ་འཛེམ་གནང་ཟེར། ཏེ་དེ་སྦེ་འཛེམ་མ་ད་ཟེར། ཏེ་ད་ཇི་ཨེསི་ཊི་ཐོ་བཀོད་གྲུབ་དགོཔ་ཡོད་པ་ཅིན་ཁྱེད་ར་ང་བཅས་ད་ཅི་ཞུ་དོ་བཟུམ་སྦེ་ཁྱོད་ཀྱི་ཚོང་གི་ཏེ་ད་གནས་གོང་འདི་ཏེ་ས་ཡ་ལྔ་ལས་ལྷག་སྟེ་གི་སྦེ་འོང་དགོ། ཏེ་འདི་ཐོ་བཀོད་གྲུབ་འབད་ཞིནམ་ལས་དེ་ལས་ཏེ་བསྡུ་ད་རུང་བཏུབ་ཟེར། ཏེ་ད་རིམ་གསལ་སྟོན་འབད་སྦེ་ཨ་ནི་སྦེ་འགྱོ་དགོ་པའི་ལམ་ལུགས་ཅིག་ཨིན་ཟེར་ཞུ་ནི་ལགས། ཏེ་རྡོག་མ་མ་ཚད་སྤྱིར་བཏང་གི་ར་ཨིན་ལགས། ཚོང་པ་ད་ལྟོ་ང་ཞུ་མི་འདི་འོང་ལགས། ད་དཔྱེ་བཟུམ་ཅིག་སྦེ་རྡོག་མ་གུ་བཞག་ཡི་ལགས། དེ་འབདཝ་ད་ལུ་ཅ་ཆས་ག་ར་ཅ་རྣམས་ག་ར་ལུ་འདི་ཏེ་དེ་སྦེ་ར་ཨིན་མས་ཟེར་ཏེ་དེ་སྦེ་ཞུ་དོ་ལགས། ད་ཐོ་ཐོ་འདི་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ད་ཚོང་ཉོ་མི་འདི་གིས་འདི་ཚུ་གིས་འབད་དེ་འབད་ཞུ་རུང་ད་ཚོང་འདི་མ་པ་ལས་ང་བཅས་ར་གིས་ཏེ་ཉོ་བར་འགྱོ་དགོ་ལགས། ད་རིམ་བཞིན་དུ་ཏེ་ཉིན་ལྟར་བཞིན་དུ་འགྱོ་དགོ་པས། ད་ཨ་ནི་འབདཝ་ད་ལུ་ད་ཀོན་ཛིའུ་མར་ཨིན་མས་པ་ལགས། ཚོང་ཉོ་མི་འདི་ཚུ་གི་ཁ་ཐུག་ལས་འདི་ནང་ལུ་ཤེས་དགོཔ་ཅིག་ག་ཅི་ཡོད་ག་ཟེར་མི་ཅིག་ལགས། ལགས། ད་ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཁྲལ་འདི་ཏེ་ད་མི་མང་ལས་གཞུང་ལུ་ཕུལ་དགོ་པའི་ཁྲལ་ཅིག་འབད་ནི་འདི་གིས་ཏེ་ད་ང་བཅས་ཀྱི་ད་དོན་གྱི་ངོ་སྙིང་པོ་འདི་ད་ང་བཅས་ཀྱི་མི་སེར་གྱིས་ལེགས་ཤོམ་སྦེ་མཁྱེན་དགོ་ཟེར་ཞུ་ནི་ལགས། ཏེ་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་འདི་ཏེ་མ་པ་ད་ང་བཅས་ཚོང་པ་དང་འདི་ཚུ་སྒེར་སྡེ་དང་དེ་ལས་ང་བཅས་གཞུང་ནང་ལུ་ཕྱག་ཞུ་མི་འདི་ཚུ་ལུ་ཏེ་ང་བཅས་ཀྱིས་ག་དེ་དྲག་དྲག་ཅི་ལྕོགས་གང་ལྕོགས་ཅིག་ཕུལ། ཨིན་རུང་ང་བཅས་ད་མི་སེར་སྤྱིར་བཏང་ལུ་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་བཟུམ་གྱི་ལས་རིམ་ཏེ་ད་བི་བི་ཨེསི་དང་རྒྱང་བསྒྲགས་ལས་འཛིན་དང་ཨ་ནི་བཟུམ་ནང་འོང་སྟེ་བ་གིས་ཞུ་ནི་མ་ཤེས། ཏེ་ད་ང་ཨི་གུ་བཤད་དེ་ཨ་ནི་བཟུམ་སྦེ་འགྱོ་ནི་གི་ཏེ་ཨ་ནི་ཅིག་མ་དུས་ཚོད་ཅིག་མིན་འདུག། ཏེ་ཨ་ནི་འབད་ནི་འདི་ང་བཅས་འབད་མ་ཚུགས་ཟེར་ཞུ་ནི། ལགས། ཏེ་ད་རིས་ད་ང་བཅས་གོ་སྐབས་ཅིག་ལེན་ཏེ་གིས་སྦེ་ང་བཅས་ད་འབྲུག་གི་མི་སེར་ག་ར་ལུ་ཏེ་ད་ཅ་ཆས་དང་ཞབས་ཏོག་གི་ཁྲལ་འདི་འོང་ཡི་ཟེར། ཏེ་ད་འོངམ་ད་ལུ་ད་ཅ་ཆས་དང་ཞབས་ཏོག་སྤྱོད་ནི་ཨིན་པ་ཅིན་ཏེ་ཁྲལ་ཅིག་ཡོད་ཟེར་མཁྱེན་དགོ་ཟེར་ཞུ་ནི། ལགས། ཏེ་ཁྲལ་འདི་ཕུལཝ་ད་ལུ་ཡང་ཏེ་ད་ནཱ་བུ་གིས་ག་ཅི་མཁྱེན་དགོ་ཟེར་བ་ཅིན་ད་ང་ད་ཅི་ཞུ་དོ་བཟུམ་ར་ཨིན་ལགས། ད་ཐོ་བཀོད་གྲུབ་མི་གི་ཚོང་པ་འདི་ཚུ་གིས་རྐྱངམ་ཅིག་ཁྱེད་ལུ་ཏེ་ཁྲལ་བཀལ་ཆོག་ཟེར། ལགས། ལགས། ཏེ་ཁྲལ་གྱི་ཚད་གཞི་འབད་བ་ཅིན་བརྒྱ་ཆ་5ཨིན་ཟེར། ལགས། ཏེ་ཁྲལ་བཏབ་པའི་གི་སྐབས་ལུ་ཏེ་ཁྱེད་ར་དོགས་པ་ཟ་བ་ཅིན་ཨ་ནི་མི་ལུ་འདྲི་ནི་གི་ཁེ་དབང་ཡོད་ཟེར་ཞུ་ནི། ལགས། ཝའེ་ཁྱེད་ཐོ་བཀོད་གྲུབ་པའི་གི་ཚོང་པ་ཨིན་ན་ཟེར། ལགས། ཏེ་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ཏེ་ཚོང་པ་འདི་ཚུ་ལུ་ཡང་ཏེ་ང་བཅས་ཀྱི་ཚོང་ཉོ་མི་ཁ་ཐུག་ལས་ཏེ་དྲི་བ་འདི་བཀོད་འོང་པ་ཅིན་གོངམ་མ་སྤྲོད་ཟེར་ཞུ་ནི་ལགས། ཏེ་ཁ་ཙ་ང་བཅས་ཀྱིས་ཨ་ནི་ལོ་རྒྱུས་འདི་ཚུ་ནང་ཁར་གོ་འབདཝ་ད་ལུ་ཚོང་པ་ལ་ལུ་ཅིག་གོངམ་ཁྲེལ་མས་ཟེར་གོ་ཡི་ལགས། ལགས། ཏེ་གོངམ་ཁྲེལ་བ་ཅིན་སྐྱོན་ཡོད་པའི་རྟགས་ཨིན། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་སྐྱོན་མེད་པ་ཅིན་ཏེ་གོངམ་ཁྲེལ་དགོཔ་མེད། ཏེ་རོགས་འདྲི་ནི་གི་ཁེ་དབང་འདི་མི་སེར་ལུ་ཡོད་ཟེར་ཞུ་ནི། ཏེ་ཚོང་ཉོ་ཚར་ཞིནམ་ལས་ད་ཨ་ནི་འབྱོར་འཛིན་འདི་ལགས། ད་ལགས། ཨིན་བོའིསི་འདི་ཊེགསི་ཨིན་བོའིསི་ཟེར་སླབ་ཨིན། ད་ཧེ་མ་འབད་བ་ཅིན་འདི་ཀེཤ་མེ་མོ་ལོ་བིལ་ལོ་ཟེར་ཨ་ནི་བཟུམ་སླབ་མས་པ་ལགས། ད་ད་རིས་ཀྱི་ཐད་ཁར་ལྷོདཔ་ད་ལུ་ ད་ཐོ་བཀོད་གྲུབ་ཇི་ཨེསི་ཊི་ཐོ་བཀོད་གྲུབ་པའི་ཚོང་ནང་ལས་ཚོང་ཉོཝ་ད་ལུ་ང་བཅས་ཀྱི་རྒྱལ་ཁབ་ལུ་ཡང་ཏེ་ཁྲལ་ཕུལ་དོ་ཟེར། ལགས། མང་མང་ཉུང་ཉུང་ཅིག་ཏེ་ཚོང་ཏི་རུ་100ཅིག་གི་ཉོ་བ་ཅིན་100ཅིག་གི་ཁྲལ་ར་གཞུང་ལུ་ཕུལ་དོ་ལགས། ལགས། ཨ་ནི་འབདཝ་ད་ལུ་ཁྲལ་གྱི་འབྱོར་འཛིན་ཟེར། ཊེགསི་ཨིན་བོའིསི་ཟེར། ལགས། ཨ་ནི་འདི་ངེས་པར་དུ་ཚོང་པ་གི་ཁ་ཐུག་ལས་སྤྲོད་དགོ། ཏེ་སྤྲོདཔ་ད་ལུ་ཏེ་ཚོང་ཉོ་མི་གིས་ལེན་ར་ལེན་དགོ་ཟེར་ཞུ་ནི་ལགས། ལགས། ཏེ་ད་ལྟོ་ད་ཅིག་སྟབས་མ་བདེཝ་ག་ཅི་ཡོད་ཟེར་བ་ཅིན་ང་བཅས་ད་ལམ་ལུགས་གསརཔ་ནང་གཟིགས་ཚརཝ་ཅིག་འབད་ནི་འདི་གིས་ད་ད་རེས་ར་འབད་ཟེར་སླབ་རུང་ཨ་ཙི་ཅིག་ལཱ་ཁག་འདུག་པ་ལགས། ལགས། ང་བཅས་ཚོང་པ་འདི་ཚུ་ལུ་ལགས། ཏེ་ཨ་ནི་བཟུམ་འབད་འབདཝ་ད་ལུ་ཏེ་ད་ཁོང་གིས་ཨ་ཙི་ཅིག་དུས་ཚོད་ཅིག་དགོ་པས་ལགས། ཏེ་ཨ་ནི་བཟུམ་འབདཝ་ད་ལུ་ཏེ་ད་དུས་ཚོད་མ་ཆདཔ་ཅིག་སྦེ་ལགས། ད་དག་པ་ཅིག་གི་ནང་འཁོད་ནང་ལུ་ཁོང་གིས་ཨ་ནི་ཚུ་འབད་ཚུགས་ལགས། ཏེ་ཨ་ནི་ཅིག་མཁྱེན་དགོ་ཟེར་ཞུ་ནི་ལགས། ང་བཅས་ཚོང་ཉོ་མི་ཁ་ཐུག་ལས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་མཁྱེན་དགོཔ་ཅིག་དོ་རུང་ར་ལོག་ཞུ་དགོ་པས། ད་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་ཏེ་ཚོང་ཉོ་བར་འགྱོ་བའི་གི་སྐབས་ལུ་དེ་ནང་ལུ་ཐོ་བཀོད་གྲུབ་པའི་གི་ལག་ཁྱེར་འཆང་མི་གི་ཏེ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལ་ནི་གི་ཏེ་ལག་ཁྱེར་འཆང་མི་གི་ཏེ་ཚོང་ཁང་ཅིག་ནང་ཨིན་པ་ཅིན་དེ་ལས་ཏེ་དེ་ནང་ལུ་ང་བཅས་ར་གིས་ཏེ་ལེན་དགོཔ་འདི་ཏེ་འབྱོར་འཛིན་འདི་ཨིན་མས་ཟེར་ཞུ་ནི་ལགས། རི་སིཊ་འདི་ཨིན་མས། ཨིན་བོའིསི་འདི་ཨིན་མས་ཟེར་ཞུ་ནི་ལགས། དེ་ནང་ལུ་ཏེ་རང་གི་ཚོང་ཉོ་བའི་གི་ཅ་ཆས་ཀྱི་གོང་ཚད་དེ་ལས་ད་དེ་ནང་ལུ་ང་བཅས་ར་ཅ་ཆས་དང་ཞབས་ཏོག་གི་ཁྲལ་ཇི་ཨེསི་ཊི་གི་ཁྲལ་དེ་ཚུ་ཧིང་སངས་ས་སྦེ་བཀལ་ཏེ་གི་སྦེ་འོང་ནི་མས་ཟེར། དེ་ཚུ་ག་ར་གིས་ལེགས་ཤོམ་སྦེ་ར་ཚོང་ཉོ་མི་གི་ཁ་ཐུག་ལས་འབད་རུང་དེ་ཚུ་དབྱེ་ཞིབ་འབད་དེ་གི་སྦེ་ག་དེམ་ཅིག་སྦེ་ཏེ་ཐོ་བཀོད་མ་གྲུབ་པའི་གི་ཚོང་ཁང་ཅིག་གིས་དེ་ནང་ལུ་ཏེ་རང་གི་དེ་ནང་ལུ་ཏེ་ཅ་ཆས་དང་ཞབས་ཏོག་གི་ཁྲལ་འདི་བཀལཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ལོག་སྟེ་ར་རང་གིས་དོགས་སེལ་འབད་ནི་གི་ས་གོ་འདུག་ཟེར་དྲི་བ་ཞུ་ནི་གི་ས་གོ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་ར་མཛད་དགོཔ་འདི་ཁག་ཆེ་ཟེར། ད་དུས་ཚོད་གང་མིན་འདུག། ད་ཨ་ནི་འབདཝ་ད་ལུ་ད་རིས་གནས་སྟངས་ཅིག་བལྟ་འབདཝ་ད་ལུ་མི་སེར་མང་ཤོས་ཅིག་གིས་འདི་ཧ་མ་གོ་བས་ཟེར་ཞུ་ནི་ལགས། ཏེ་ཧ་མ་གོ་མི་འདི་དང་པ་ཏེ་ད་རིས་ང་བཅས་ར་འོང་འབབ་དང་ཅ་དམ་ལས་ཁུངས་ཀྱི་ཁ་ཐུག་ལས་འབད་རུང་འདི་ཚུ་གོ་བ་བརྡ་སྤྲོད་ཚུ་ལེགས་ཤོམ་སྦེ་འབད་མ་ཚུགསཔ་བཟུམ་ཅིག་ཡང་ཚོར་ཡི་ཟེར། ད་ཁྲལ་གྱི་ལམ་ལུགས་ཅིག་སྦེ་འབདཝ་ད་ལུ་ད་གནམ་མེད་ས་མེད་ཨ་ཙི་ཙི་ད་གོ་བ་བརྡ་སྤྲོད་སྤེལ་ནི་གི་ད་སྤེལ་ཏེ་འབད་དེ་འབད་རུང་མི་གིས་ངོས་ལེན་འབད་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི་ལགས། ལགས། ད་གཞན་གྱིས་ཞུ་རྒྱུ་བཟུམ་ཅིག་འབད་བ་ཅིན་འདི་བཏུབ་པས་པ་ལགས། ལགས། ཏེ་ང་བཅས་ཀྱི་ཁྲལ་གྱི་ལམ་ལུགས་ཅིག་ཨིན། ཏེ་དང་པ་ཅིག་ང་བཅས་ར་གྲོས་བསྟུན་འབད་གེ་ཟེར་རུང་མི་གིས་གནམ་མེད་ས་མེད་ངོས་ལེན་འབད་བ་གནམ་མེད་ས་མེད་ལཱ་ཁག་རྐྱབ་ཅི་ཟེར་ཞུ་ནི། ལགས། ཏེ་རྩ་འགེངས་ཡི་ང་བཅས་ཀྱི་ཁ་ཐུག་ལས། ཏེ་རྩ་འགེངས་པའི་མཐའ་མ་ལུ་ང་བཅས་ཀྱིས་ད་ཐོ་འདི་ཚུ་ད་རིས་ང་ནཱ་མ་ལྷོད། ཏེ་ང་བཅས་ཀྱིས་ངོ་མ་ངོ་མ་འདི་ད་ཨ་ནི་ཅ་ཆས་དང་ཞབས་ཏོག་གི་ཁྲལ་འོངམ་ད་ལུ་དཀའཝ་ཅིག་ང་བཅས་ཚོང་པ་ཆ་ཁྱབ་ཨིན་ཟེར་ཞུ་ནི། ཏེ་ཚོང་པ་འདི་ཚུ་ལུ་འདི་ད་འབྲུག་རྒྱལ་ཁབ་ནང་ལུ་མེན་མ་ཤེས། ང་བཅས་ཀྱི་ད་ཅ་ཆས་དང་ཞབས་ཏོག་གི་ཐོ་བཀོད་ནང་ལུ་ཚུད་ནི་གི་འོས་འབབ་ཡོད་མི་ཚོང་པ་འདི་ཚུ་འདི་ང་བཅས་ཀྱིས་བཞག་ར་མ་བཞག་ཟེར་ཞུ་ནི། ལགས། ད་ཐིམ་ཕུག་ང་བཅས་ལུང་ཕྱོགས་ཡིག་ཚང་བརྒྱད་ཡོད། ཅ་དམ་གྱི་ཡིག་ཚང་བརྒྱད་ཡོད། བརྒྱད་ཀྱི་ནང་ལུ་ང་བཅས་ཀྱིས་ཟླཝ་ཟླཝ་སྦེ་ང་བཅས་ཀྱིས་ཕུལ་ཟེར་ཞུ་ནི་ལགས། ལགས། ཏེ་ཨ་ནི་བཟུམ་སྦེ་འབདཝ་ད་ལུ་ད་ང་བཅས་ཀྱིས་ད་ལ་ལུ་ཅིག་ད་ད་རིས་ཀྱི་ཐད་ཁར་ལྷོདཔ་ད་ལུ་རོགས་ཚོང་པ་འདི་ཚུ་གི་ཁ་ཐུག་ལས་གནམ་མེད་ས་མེད་དོགས་པ་མེན་པས། ལགས། ཏེ་ངོ་མ་འདི་ར་ང་བཅས་མི་སེར་གྱི་ད་ཅ་ལ་ཉོ་མི་འདི་ཚུ་གི་ཁ་ཐུག་ལས་ཨིན་པས་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ད་རིས་ཀྱི་ལས་རིམ་གྱི་ཐོག་ལས་སྦེ་ཏེ་ང་བཅས་ཀྱི་ཚོང་ཉོ་མི་འདི་ཚུ་ལུ་ཏེ་ང་བཅས་མི་སེར་སྤྱིར་བཏང་ལུ་ཏེ་ང་བཅས་ཀྱི་ཁ་ཐུག་ལས་ཞུ་བ་འདི་ཏེ་ཁྱོད་ལུ་ཡང་ད་འགན་ཁུར་ཡོད་ལགས། ད་གཞི་བསྒྱུར་གྱི་འགན་ཁུར་འདི་ང་བཅས་དངུལ་རྩིས་ལྷན་ཁག་རྐྱངམ་གཅིག་གིས་འབད་ཚུགས་པའི་གི་འགན་ཁུར་མེན་ཟེར་ང་ལོག་ཅི་ལོག་ཅི་ར་ཞུ་ཡི་ལགས། ལགས། ང་བཅས་མི་མང་གིས་བཅའ་མར་གཏོགས་དགོ་ལགས། ལགས། ད་དྲི་བ་མཇུག་ཅིག་ཞུ་གེ་ལགས། ད་ད་རིས་ད་ཨ་ནི་བཟུམ་ང་བཅས་ར་ཐོ་བཀོད་གྲུབ་མ་གྲུབ་ལག་ཁྱེར་འཆང་མི་ད་འདི་ནང་ལུ་ཏེ་ཡོདཔ་མེདཔ་དེ་ལས་ཏེ་ང་བཅས་ར་ཚོང་ཉོ་མི་འདི་ཚུ་གི་ཁ་ཐུག་ལས་འབད་རུང་འདི་ཚུ་ཏེ་རང་གི་འགན་ཁུར་འདི་ཚུ་ཤེས། ཚོང་བཙོང་མི་གི་ཁ་ཐུག་ལས་འགན་ཁུར་ཤེས་དགོ་པས། འདི་ཚུ་ལྟ་རྟོག་འབད་མི་ཅིག་ག་ཡོད་ག། འདི་དང་འབྲེལ་བའི་གི་ད་ང་བཅས་ར་ཏེ་དྲི་བ་མཇུག་ཅིག་གཅིག་ཁར་ལུ་སྦེ་ཞུ་དགོ་པས། ཏེ་ད་རིས་ང་བཅས་ར་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་གིས་སྦེ་མ་འོངས་པ་ནང་ལུ་འདི་ཚུ་གིས་ག་དེ་སྦེ་ཕན་ཐོགས་ནི་ན་ཟེར་མི་ཅིག་ལགས། མཇུག་ཅིག་ལགས། ལགས་སོ། ད་མཇུག་གི་དྲི་བ་ཨིན་པས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྐལ་བཟང་། ཏེ་ད་ལྟ་རྟོག་གི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱིས་ད་ལས་རིམ་འདི་ཚུ་ཡང་བརྩམས་ཏེ་ཡོད། ལུང་ཕྱོགས་ཡིག་ཚང་བརྒྱད་ཡོད། ང་བཅས་ར་དངུལ་རྩིས་ལྷན་ཁག་གི་འོག་ལུ་ད་ཅ་དམ་དང་འོང་འབབ་དང་ཅ་དམ་ལས་ཁུངས་ཀྱི་འོག་ལུ་ང་བཅས་ཡིག་ཚང་བརྒྱད་ཀྱི་ཁ་ཐུག་ལས་ཏེ་ད་རིས་ལས་ང་བཅས་ཀྱི་ཨ་ལུ་འདི་ཚུ་གི་ལྟ་རྟོག་གི་ལས་རིམ་ཁ་ཙ་ཁ་ཉིནམ་མ་པ་གཞན་འདི་ང་གིས་རབ་ཏུ་བྱུང་པ་ཅིན་དབྱིན་ཟླ་དང་པའི་དབྱིན་ཚེས་1ལས་ར་ང་བཅས་ཀྱིས་དེ་སྦེ་འབད་འབདཝ་ཨིན། ཏེ་གཉིས་གསུམ་གྱི་བར་ན་ང་བཅས་ཏེ་ཏ་རིག་གཉིས་གསུམ་དང་ང་བཅས་ཆུ་ཊི་ཅིག་ཚུད་སྦེ་ཨ་ནི་སྦེ་ལུས་སོ་ནུག། ཨིན་རུང་ཡང་ང་བཅས་ད་ལས་འགུལ་གྱི་ཁ་ཐུག་ལས་ཏེ་ལྟ་རྟོག་འདི་ཚུ་འབད་ཡི་ཟེར་ཞུ་ནི། ལགས། ཏེ་གནམ་མེད་ས་མེད་ལེགས་ཤོམ་སྦེ་འགྱོ་དེས་ཟེར། ཏེ་ང་བཅས་མི་སེར་འདི་ཚུ་ལུ་གནམ་མེད་ས་མེད་རྣམ་རྟོག་མ་ལང་ཟེར། ཏེ་ལྟ་རྟོག་གི་འདི་ཚུ་ཡང་ཏེ་ད་ལྟོ་ང་བཅས་ཀྱིས་ཆ་རོགས་འབད་ནི་གོ་བརྡ་སྤེལ་ནི་དམིགས་པ་འདི་ཨ་ནི་གུ་ར་བསྐྱེད་དོ་ཟེར་ཞུ་ནི་ལགས། ཏེ་འདི་ཟླཝ་དག་པ་ཅིག་ང་བཅས་དེ་སྦེ་ར་སྡོད་འོང་ཟེར་ཞུ་ནི་ལགས། ལགས། ཏེ་ང་བཅས་ནང་འཁོད་ནང་གི་ཨ་ནི་པི་ལེན་ཨིན། ཏེ་འདི་ནང་གནམ་མེད་ས་མེད་ཞུ་དགོ་པའི་མིན་འདུག་ལགས། ཏེ་ད་ཅ་ཆས་དང་ཞབས་ཏོག་ལས་བརྟེན་ཏེ་གིས་རྒྱུ་ལས་རྒྱུ་སུ་ག་དེ་སྦེ་འགྱོ་ནི་སྨོ་ཟེར་མི་དྲི་བ་ཅིག་ཨིན་པས། འདི་གནམ་མེད་ས་མེད་ལེགས་ཤོམ་ཨིན་ལགས། ད་མི་སེར་གྱིས་མཁྱེན་དགོཔ་འདི་ང་བཅས་ཀྱི་གཞི་བསྒྱུར་གྱི་ལས་རིམ་འདི་ད་ལྟོ་མངའ་བདག་རིན་པོ་ཆེ་གིས་གསུངས་དོ་བཟུམ་ཨིན་ལགས། ལགས། འགོ་བཙུགས་ཡི་ལགས། འགོ་བཙུགས་སྦེ་མཇུག་ཨ་ནེམ་ཅིག་ནང་བསྡུ་བའི་ཟེར་ང་བཅས་ཞུ་མི་ཤེས་ལགས། ཞུ་མི་ཚུགས་ལགས། ཨ་ནི་ག་ཅི་སྨོ་ཟེར་བ་ཅིན་ལཱ་འབད་དགོཔ་ལེ་ཤ་ཡོད་ལགས། ད་ང་བཅས་ཀྱི་རྒྱལ་ཁབ་ནང་ལུ་ཕན་པའི་གི་ད་མི་སེར་ལུ་ཕན་པའི་གི་ཁྲལ་རྒྱལ་ཁབ་ཀྱི་ད་ང་བཅས་གཞུང་གིས་བདག་སྐྱོང་འབད་ཚུགས་པའི་གི་ཁྲལ་ཚོང་པ་གིས་བསྟར་སྤྱོད་འབད་ཚུགས་པའི་གི་ཁྲལ་གནམ་མེད་ས་མེད་ཁྲལ་གྱི་ལས་རིམ་དྭངས་གསལ་ཅན་འཇོན་ཐང་ཅན་ཅིག་དགོ་པས་ཟེར་བ་ཅིན་འཛམ་བུ་གླིང་ག་ཏེ་ནང་བལྟ་སྟེ་འབད་རུང་ཇི་ཨེསི་ཊི་ལས་ལྷག་པའི་གི་ཁྲལ་གྱི་རིང་ལུགས་གསརཔ་མིན་འདུག་ལགས། ད་ལྟོ་ཨ་ནི་འབདཝ་ད་ལུ་མཇུག་ལས་མཇུག་སུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཁྲལ་གྱི་རིང་ལུགས་དང་པམ་འདི་ཇི་ཨེསི་ཊི་གཙོ་རིམ་ཅན་སྦེ་འགྱོ་ནི་གི་གོ་སྐབས་ཡོད་ཟེར། ལགས། ཏེ་ཇི་ཨེསི་ཊི་ལས་བརྟེན་ཏེ་གིས་སྦེ་ང་བཅས་ཀྱི་ཁྲལ་བསྟར་སྤྱོད་འབད་མི་ཁྲལ་གྱི་ནང་ལུ་ཡིག་ཚང་ནང་ལུ་ཕྱག་ལཱ་གནང་མི་འདི་ཚུ་གི་འཇོན་ཐང་ཅན་འགྱོ་ནི་གི་གོ་སྐབས། དེ་ལས་གཞུང་ལུ་ཁྲལ་བདག་སྐྱོང་འབདཝ་ད་ལུ་ཟད་འགྲོ་གནམ་མེད་ས་མེད་མ་ལྕི་བ་སྦེ་ཏེ་ཁེ་ཏོག་ཏོ་སྦེ་གནམ་མེད་ས་མེད་ཐབས་ལམ་ཡང་ལེགས་ཤོམ་ཅིག་སྦེ་ཏེ་ཨ་ནི་བཟུམ་གྱི་འགྱོ་ནི་གི་ཏེ་གོ་སྐབས་དང་ཏེ་ཐབས་ལམ་འདི་ཚུ་ཨ་ནི་སྦེ་ཤུལ་ལས་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ང་བཅས་ར་སྤྱི་ཟླ་དང་པའི་གི་ཏེ་སྤྱི་ཚེས་1་ལས་འགོ་བཙུགས་ཏེ་གིས་སྦེ་ཏེ་ཅ་ཆས་དང་ཞབས་ཏོག་གི་ཁྲལ་ལགས། ད་ང་བཅས་ར་ཇི་ཨེསི་ཊི་འདི་འགོ་བཙུགསཔ་ཨིན་མས་ཟེར། ཏེ་འགོ་བཙུགས་པའི་གི་ནམ་དུས་ལས་ཏེ་ང་བཅས་ར་འདི་ནང་ལུ་ཏེ་མི་སེར་འདི་ཚུ་གིས་ཧ་གོ་མ་གོ་ཡོད་པ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ང་བཅས་ར་གི་སྟབས་བདེཝ་མ་བདེཝ་འདི་ཚུ་ལེ་ཤ་ཅིག་ཐོནམ་ཨིན་མས། ཐོན་མི་འདི་ཚུ་ཏེ་ད་རིས་མི་སེར་གྱིས་ཏེ་འདི་ནང་ལུ་དོགས་པ་ཡོད་མི་འདི་ཚུ་ང་བཅས་ཀྱིས་དྲི་བ་འདི་ཚུ་རེ་རེ་བཞིན་དུ་ཏེ་ད་རིས་ནཱ་དོགས་སེལ་ཕུལ་ནི་གི་གོ་སྐབས་ཅིག་ཐོབ་སྦེ་ཏེ་ག་ར་ཧིང་སངས་ས་སྦེ་གསུངས་གནངམ་ཨིན་མས་ཟེར་ཞུ་ནི་ལགས། གཅིག་ང་བཅས་ར་གི་མི་སེར་འདི་ཚུ་གིས་ཧ་གོ་དགོཔ་འདི་ག་ཅི་འདུག་ཟེར་བ་ཅིན་ཏེ་ད་རིས་ནཱ་ཏེ་སློབ་དཔོན་ཀུན་བཟང་གི་ཁ་ཐུག་ལས་ག་ཅི་གསུངམ་སྨོ་ཟེར་བ་ཅིན་ཏེ་རྒྱལ་སྤྱི་གི་གནས་ཚད་ནང་ལུ་ང་བཅས་ར་རྒྱལ་ཁབ་འདི་ཏེ་ད་རིས་ཅ་ཆས་དང་ཞབས་ཏོག་གི་ཁྲལ་ནང་ལུ་འདི་ནང་ལུ་ཏེ་ང་བཅས་ར་གིས་བསྟར་སྤྱོད་འབད་མི་ཏེ་176པ་ཨིན་མས་ཟེར། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་འབད་དེ་འབད་ཞུ་རུང་རྒྱལ་སྤྱི་གི་གནས་ཚད་ནང་ལུ་རྒྱལ་ཁབ་མང་ཤོས་ཅིག་ནང་ར་ད་རིས་ཅ་ཆས་དང་ཞབས་ཏོག་གི་ཁྲལ་འདི་ལེགས་ཤོམ་སྦེ་འགྱོ་སྟེ་གིས་སྦེ་འདུག་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་དེ་འབད་ཞུ་རུང་དེ་སྦེ་ར་འགྱོ་འོང་ཟེར་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུ་དོན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེལ་རི་མུ་ཁུང་ཨ་ཇོའི་ཉེ་འདབས་ལུ་ཕུར་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་སྟོབས་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་འདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་ཚོགས་སྡེ་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་174234ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་འདི་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་འདི་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིསི་ལས་བཟོ་དོ་ཡོདཔ་ཨིན་མས། ལས་སྡེ་འདི་རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་ཡོདཔ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་1716492 དང་1717116 3ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་འདི་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིསི་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་ཡོདཔ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་ རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་སྟེ་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེལ་རི་མུ་ཁུང་ཨ་ཇོའི་ཉེ་འདབས་ལུ་ཕུར་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་འདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། ཀོ་ཕོ་ཀུ་རྒྱལ་སྤྱིའི་ཚེ་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་ཚེས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་ཚེས་འདི་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཆེ་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་འདི་རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་ཡོདཔ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་པས། ལས་སྡེ་གིས་འབྲུག་ཛམ་བྷ་ལ་ཟླ་ཚེས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་1712དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ལོག་སྟེ་ར་གི་ལས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་སྤྱི་ལོ་2025ལོའི་Upendranath Brahma Soldier of Humanity Award ཟེར་མི་རྟགས་མ་འདི་བཞེས་གནང་ཡོདཔ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མ་འོངས་པའི་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་གཞིག་འབད་ནི་གི་དོན་ལས་གཙུག་ལག་སློབ་ཚོགས་ཀྱི་ཞལ་འཛོམས་ཅིག་ཚོགས་པའི་བསྒང་འདུག། གཞུང་གིས་དབང་བའི་ལས་སྡེ་ཚུ་གིས་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་འཇོན་ཐང་དང་འགན་འཁྲི་དེ་ལས་ཞབས་ཏོག་ཚུ་ཡར་དྲག་གཏང་ནི་གི་ཁས་ལེན་འབད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་ལུ་Upendranath Brahma བློ་གཏད་བཙུགས་སྡེ་གིས་ཏེ་སྤྱི་ལོ་2025ལོའི་Upendranath Brahma Soldier of Humanity Award ཟེར་མི་རྟགས་མ་འདི་ཕུལ་ཡོདཔ་ཨིན་མས། ཏེ་རྟགས་མ་འདི་ཡང་ད་རེས་ཨ་སམ་མངའ་སྡེའི་ཀོག་ར་ཇར་ཁྲོམ་ཚོགས་ནང་ལུ་ཡོད་པའི་བོ་དོ་ལེནཌ་གཙུག་ལག་སློབ་སྡེ་ནང་སྦེ་ཏེ་གཞུང་འབྲེལ་གྱི་དུས་སྟོན་ཅིག་འགོ་འདྲེན་འཐབ་སྟེ་ཕུལ་ནུག། ཏེ་རྟགས་མ་འདི་ཡང་བོ་དོ་མི་སེར་གྱི་འགོ་ཁྲིདཔ་ཅིག་ཨིན་མི་བོ་དོ་ཕ་ཨུ་པེན་དྲ་ནཱཐ་བྷར་མ་གིས་ཏེ་གཞི་བཙུགས་འབད་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་རྟགས་མ་བཞེས་གནང་མི་དང་བསྟུན་མི་དབང་མངའ་བདག་རིན་པོ་ཆེ་དང་འབྲུག་པའི་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་ཏེ་བཀའ་དྲིན་དགའ་ཚོར་ཡོད་ལུགས་ཚུ་གསུངས་གནང་ནུག། Memento presentation. ད་རུང་མི་དབང་རྒྱལ་ཡུམ་མཆོག་གིས་རྟགས་མ་འདི་བོ་དོ་ཕ་ཨུ་པེན་དྲ་ནཱཐ་བྷར་མ་གིས་མི་སེར་གྱི་བདེ་སྐྱིད་དང་ཕན་བདེ་ལུ་བརྩོན་ཤུགས་བསྐྱེད་ཡོད་མི་ལུ་གུས་བཏུད་ཕུལཝ་ཨིན་ཟེར་ཡང་གསུངས་གནང་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་Live and Let Live ཟེར་མི་བོ་དོ་ཕ་གི་ལྟ་བ་དང་གཞི་རྩ་འདི་འབྲུག་གི་གཞི་རྩ་ཅིག་ཨིན་མི་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་གཅིག་ཁར་འབྲེལ་བ་སྦོམ་སྦེ་ར་འདུག་ཟེར་ཨིན་མས། དེ་ཡང་རྒྱལ་ཡོངས་ཀྱི་གྲུབ་འབྲས་འདི་དཔལ་འབྱོར་གོང་འཕེལ་ལུ་རྐྱངམ་ཅིག་མེན་པར་གསོ་བ་དང་དགའ་སྐྱིད་དེ་ལས་མི་ཁུངས་རེ་གི་བརྩི་མཐོང་ཚུ་ལུ་ཡང་རག་ལས་དོ་ཡོདཔ་ཨིན་མས། ཏེ་མི་དབང་རྒྱལ་ཡུམ་མཆོག་གིས་རྟགས་མ་འདི་གིས་འཛམ་གླིང་ཞི་བདེ་དང་དགའ་སྐྱིད་ཀྱི་དོན་ལས་བྱམས་སྙིང་རྗེ་དང་རེ་འདོད་ཚུ་མཉམ་འབྲེལ་སྦེ་ཁས་ལེན་འབད་དགོ་པའི་བརྡ་མཚོན་སྟོནམ་ཨིན་ཟེར་གསུངས་གནང་ནུག། དེ་དང་གཅིག་ཁར་མི་དབང་རྒྱལ་ཡུམ་མཆོག་གིས་ཏཱ་ར་ཡ་ན་གཞི་ཚོགས་ཀྱི་སྐོར་ལས་གསུངས་གནང་མི་དང་བསྟུན་གཞི་ཚོགས་འདི་ལོ་ཁལ་ལྷགཔ་ཅིག་གི་ཧེ་མ་གཞི་བཙུགས་གནང་ཡི་ཟེར་གསུངས་ཡོདཔ་ཨིན། དེ་ཡང་མི་དབང་རྒྱལ་ཡུམ་མཆོག་རྒྱལ་ཁབ་ཀྱི་མཐའ་ཟུར་ས་གནས་ཚུ་ནང་གཟིགས་སྐོར་ནང་བྱོན་པའི་སྐབས་མི་སེར་ཚུ་དཀའ་སྡུག་མྱོང་ས་དང་གཞན་དང་མ་འདྲ་བའི་རྡོབ་འདྲེས་ས་གཟིགས་པའི་ཤུལ་ལུ་ཨིན་མས། དེ་གི་ཤུལ་ལས་མི་དབང་རྒྱལ་ཡུམ་མཆོག་གིས་གོང་འཕེལ་གྱི་གོ་སྐབས་ཚུ་ལུ་བརྟེན་མི་སེར་ག་ར་ལུ་ཕན་ཐོགས་དང་ཁེ་ཕན་ཡོདཔ་བཟོ་ནི་གི་དོན་ལུ་བརྩོན་ཤུགས་བསྐྱེད་གནང་ནི་འགོ་བཙུགས་ནུག། ཏེ་ཏཱ་ར་ཡ་ན་གཞི་ཚོགས་ཀྱིས་མི་སྡེ་དང་གཞུང་དང་གཅིག་ཁར་ལཱ་ཚུ་འབད་མི་དང་བསྟུན་མི་སེར་ཉམ་ཆུང་ཚུ་གི་སྡོད་ཁྱིམ་དང་འཚོ་བའི་གནས་སྟངས་ཡར་དྲག་གཏང་ནི་དང་དབུལ་ཕོངས་མར་ཕབ་འབད་མི་དང་བཟའ་ཚང་ཚུ་ལུ་རྒྱབ་སྐྱོར་འབད་དེ་ར་ཡོདཔ་ཨིན། མི་དབང་རྒྱལ་ཡུམ་མཆོག་གིས་རྟགས་མ་འདི་མོ་གི་དོན་ལུ་རྐྱངམ་ཅིག་མེན་པར་མི་སྡེའི་འཐུས་མི་དང་ཁས་བླངས་པ་དེ་ལས་མཉམ་འབྲེལ་པ་དང་སྡེ་ཚན་ཚུ་གིས་གཞན་མི་གི་མཐའ་དོན་ལུ་དམིགས་ཏེ་ཅི་ལྕོགས་གང་ལྕོགས་ཀྱི་སྒོ་ལས་ཕྱག་ཕྱིད་གང་དྲག་ཞུ་ཡོད་མི་གི་དོན་ལུ་ཡང་ཨིན་ཟེར་གསུངས་ཡི། དེ་ཡང་མི་སེར་ཉམ་ཆུང་གི་གནས་སྟངས་ཚུ་ཡར་དྲག་གཏང་ནི་གི་དོན་ལས་མཉམ་རུབ་ཀྱི་འགན་ཁུར་འབག་མི་ལུ་བརྟེན་ཏེ་ཨིན་ཟེར་གསུངས་གནང་ཡོདཔ་ཨིན། ད་རུང་དུས་སྟོན་འདི་གིས་འབྲུག་དང་རྒྱ་གར་གྱི་བར་ན་དུས་རབས་ལས་བཅད་དེ་ཁྱད་དུ་འཕགས་པའི་མཐུན་ལམ་དམ་ཟབ་ཡོད་པའི་བརྡ་མཚོན་ཡང་སྟོནམ་ཨིན་མས། མི་དབང་རྒྱལ་ཡུམ་མཆོག་གིས་ཨ་སམ་དང་བོ་དོ་ལེནཌ་དང་གཅིག་ཁར་མཐུན་ལམ་དམ་ཟབ་ཡོདཔ་ལས་ལམ་སྲོལ་གྱི་འབྲེལ་བ་དང་ཆེ་རིམ་གནས་ཚད་ཀྱི་བརྗེ་སོར་ཚུ་བརྒྱུད་དེ་མཐུན་ལམ་འདི་ལུང་ཕྱོགས་མཉམ་འབྲེལ་གྱི་དོན་ལུ་ཁག་ཆེ་ཤོས་ཅིག་ཨིན་ཟེར་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་སྤྱི་ལོ་2010ལུ་གཞི་བཙུགས་གནང་མི་Mountain Echoes ཟེར་མི་དུས་སྟོན་གྱི་སྐོར་ལས་ཡང་གསུངས་གནང་ཡོདཔ་ད་ད་རེས་དུས་སྟོན་འདི་ལུ་འབྲུག་ཡུལ་གྱི་རྩོམ་རིག་དུས་སྟོན་ཟེར་སླབ་ཨིན་མས། ཏེ་དུས་སྟོན་འདི་ཡང་འབྲུག་དང་རྒྱ་གར་གྱི་བར་ན་རྩོམ་རིག་དང་སྒྱུ་རྩལ་དེ་ལས་ལོ་རྒྱུས་ཚུ་བརྗེ་སོར་འབད་ནི་གི་ཟམ་ཅིག་སྦེ་གཞི་བཙུགས་གནང་ཡོདཔ་ཨིན་མས། མི་དབང་རྒྱལ་ཡུམ་མཆོག་གིས་རྩོམ་རིག་དང་ལམ་སྲོལ་འདི་དུས་ཡུན་ལོངས་སྤྱོད་ཀྱི་དོན་ལུ་མེན་པར་ཞི་བདེ་དང་དགའ་སྐྱིད་དེ་ལས་གཅིག་མཐུན་དང་གཅིག་སྒྲིལ་གྱི་དོན་ལུ་མེད་ཐབས་མེདཔ་ཅིག་ཨིན་ཟེར་གསུངས་གནང་ནུག། དེ་བཟུམ་སྦེ་མི་དབང་རྒྱལ་ཡུམ་མཆོག་གིས་མི་དབང་མངའ་བདག་རིན་པོ་ཆེའི་ཐུགས་དགོངས་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྐོར་ལས་ཡང་གསུངས་གནང་མི་དང་བསྟུན་འབྲུག་རྒྱལ་ཁབ་ཀྱི་དཔལ་འབྱོར་གྱི་སྟོབས་ཤུགས་དང་ཆོས་དང་འབྲེལ་བའི་མཐུན་ལམ་དེ་ལས་གསར་གཏོད་ཚུ་ཉམས་སྲུང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་ཁྲོམ་ཚོགས་འདི་གིས་ཉེ་འདབས་ཀྱི་ལུང་ཕྱོགས་ཚུ་གི་སྲོལ་རྒྱུན་ཚུ་རང་བཞིན་གྱིས་མཉམ་འབྲེལ་འབད་དེ་ཡར་རྒྱས་གོང་འཕེལ་དང་ཡུན་བརྟན་གྱི་མཐུན་ལམ་ཚུ་ཡར་དྲག་བཏང་ཚུགས་ཟེར་ཨིན་མས། མི་དབང་རྒྱལ་ཡུམ་མཆོག་གིས་འགྲོ་བ་མིའི་ཕན་བདེ་དང་ལཱ་ཚུ་ད་རུང་འབད་དགོཔ་ལེ་ཤ་ཡོདཔ་ལས་སྟབས་མ་བདེ་འཛམ་གླིང་གཅིག་གྱུར་གྱི་དུས་དང་བསྟུན་སྙིང་རྗེ་དང་དྲང་བདེན་ཚུ་ལུ་བརྩོན་དགོ་པའི་དྲན་སྐུལ་ཅིག་ཨིན་ཟེར་གསུངས་གནང་ནུག། ད་རུང་མི་དབང་རྒྱལ་ཡུམ་མཆོག་གིས་གསུངས་མི་ནང་སྟབས་མ་བདེ་འབྲུག་དང་རྒྱ་གར་གྱི་མི་སེར་ཚུ་གི་བར་ན་ཡུན་བརྟན་གྱི་མཐུན་ལམ་དང་མཉམ་འབྲེལ་གྱི་རྟགས་མཚན་ཅིག་སྦེ་འོང་ཟེར་ཨིན་མས། The threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. ཏེ་ལྟ་མ་གི་དུས་སྟོན་ནང་ཨ་སམ་དང་བོ་དོ་ལེནཌ་གི་ཆེ་མཐོའི་འགོ་དཔོན་དང་རྒྱ་གར་དང་འབྲུག་གཞུང་གི་ངོ་ཚབ་དེ་ལས་དོན་གཅོད་ཀྱི་མི་སྡེའི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཉི་མ་རང་ཤར་གླིང་རྡོ་རྗེ་ཕུར་པའི་ཞིག་གསོའི་ལྟེ་བ་བཞེངས་ནི་གི་དོན་ལུ་ས་ལ་རྟེན་འབྲེལ་འདི་ཏེ་ད་རེས་ཟུར་རིགས་རིན་པོ་ཆེ་བྱོན་ཏེ་རྩིས་ཡོདཔ་ཨིན་མས། ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་དང་འབྲེལ་བའི་ལས་འགུལ་14ཆ་འཇོག་གྲུབ་ས་ལས་ཏེ་གཅིག་ཨ་ནི་ཨིན་མས། ཏེ་ལྟེ་བ་གསར་བཞེངས་ཀྱི་ལཱ་ཚུ་ཡང་མགྱོགས་པ་ར་འགོ་བཙུགས་ནི་སྦེ་ཡོདཔ་ད་དེ་ནང་རྡོ་རྗེ་ཕུར་པའི་སྐུ་འདྲ་ཐོག་གཉིས་འབད་མི་ཅིག་སྤྱི་ལོ་2029ལུ་བཞེངས་ཚར་བའི་རེ་བ་འདུག། ཏེ་ལྟེ་བ་འདི་གྲུབ་པའི་ཤུལ་ལུ་ཆོས་ཕྱོགས་དང་འབྲེལ་བའི་གི་ཏེ་ཞིབ་འཚོལ་འབད་ནི་ནང་ལུ་གཙོ་རིམ་བཟུང་ནི་ཨིན་མས། འབྲུག་ལུ་རྒྱལ་ཡོངས་ཀྱི་གནས་ཚད་ཁར་ལུ་ལེགས་བསྒྱུར་དང་ཏེ་གཞི་བསྒྱུར་གྱི་ལཱ་ཚུ་འགོ་འདྲེན་འཐབ་པའི་བསྒང་ཡོད་མི་དང་བསྟུན་རྒྱལ་ཁབ་ནང་ལུ་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་ཏེ་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། ཏེ་གཙུག་ལག་སློབ་སྡེ་དེ་གིས་ཏེ་ཕུན་ཚོགས་གླིང་ལུ་ཡོད་པའི་ཚན་རིག་དང་འཕྲུལ་རིག་མཐོ་རིམ་སློབ་གྲྭ་ནང་སྦེ་ཁ་ཙ་ལས་འགོ་བཙུགས་ཏེ་ཉིནམ་གསུམ་གྱི་རིང་གཙུག་ལག་སློབ་ཚོགས་ཀྱི་ཞལ་འཛོམས་དང་པ་དེ་ཚོགས་པའི་བསྒང་འདུག། ཏེ་ཞལ་འཛོམས་དེ་ནང་ལུ་མ་འོངས་པའི་གི་ཤེས་ཡོན་དང་གནས་སྟངས་ཀྱི་སྐོར་ལས་བསམ་གཞིག་འབད་ནི་གི་དོན་ལས་སློབ་ཚོགས་500མ་ལངམ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཞལ་འཛོམས་དེ་གསར་གཏོད་དང་ཐབས་ཤེས་ཚུ་བརྒྱུད་དེ་མ་འོངས་པའི་ཤེས་ཡོན་དེ་ཡར་དྲག་གཏང་ནི་གི་དོན་ལས་གཙུག་ལག་སློབ་ཚོགས་ཀྱིས་གསར་གཏོད་དང་བློ་རིག་དེ་ལས་ཉམས་མྱོང་བརྗེ་སོར་གྱི་ལས་རིམ་ཅིག་སྦེ་ཐོན་ཏེ་འདུག། ཏེ་ཞལ་འཛོམས་དེ་གིས་ཤེས་ཡོན་དང་ཞིབ་འཚོལ་དེ་ལས་འཇོན་ཐང་ཚུ་བརྩིས་ཏེ་གཙུག་ལག་སློབ་སྡེའི་གནས་ཚད་དེ་སྒྲིང་སྒྲིང་བཟོ་ནི་གི་དོན་ལས་མཉམ་འབྲེལ་དང་གསར་གཏོད་ཚུ་ཡར་དྲག་གཏང་ནི་གི་དམིགས་གཏད་བསྐྱེདཔ་ཨིན་མས། གཙུག་ལག་གཙོ་འཛིན་འོགམ་གིས་བཤད་མི་ནང་ཞལ་འཛོམས་དེ་འགོ་ཁྲིད་པའི་རིག་རྩལ་དང་གནས་སྐབས་ཚུ་སྟོན་ནི་གི་དོན་ལས་ཚོགས་དོ་ཟེར་བཤད་ཅི། ཏེ་ང་བཅས་ར་གི་ཡུ་ནི་ཝར་སི་ཊི་འདི་ ད་ཧེ་མ་དང་ཕྱདཔ་ད་ལུ་ཏེ་རྒྱལ་ཁབ་ནང་གི་འགྱུར་བ་ལེགས་བསྒྱུར་གྱི་ཕྱག་ལཱ་དང་ཏེ་འཛམ་གླིང་གི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ང་བཅས་ར་ལུ་འགྱུར་བ་འབག་འོང་ནི་གི་དོན་ལུ་ཐབས་ཤེས་གནས་སྐབས་ཏེ་གཅིག་བརྒྱ་ད་རེས་ཉིནམ་གསུམ་གྱི་རིང་ལུ་སྟོན་ནི་གི་དང་པ་འདི་འདི་ཨིན་ལགས། ཏེ་གཉིས་པ་ཟེརཝ་ད་འདི་ང་བཅས་ར་མཐོ་རིམ་སློབ་གྲྭ་གཙུག་ལག་སློབ་སྡེ་གི་འོག་ལུ་ཡོད་པའི་གི་མཐོ་རིམ་སློབ་གྲྭ་ཚུ་ཏེ་རྒྱལ་ཁབ་ནང་ལུ་རྫོང་ཁག་མཐའ་མཐའ་ཁ་ལས་ཕར་ཏེ་ཁ་བཀྲམ་སྟེ་འབདཝ་ད་ལུ་ང་བཅས་གཅིག་ཁར་འཛོམས་ཚུགས་ནི་གི་ཨ་ཙི་ལཱ་ཁག་འདུག་ལགས། ད་རུང་ཁོ་གིས་སླབ་མིའི་ནང་ད་རེས་རྒྱལ་ཁབ་ཀྱི་གནས་སྟངས་དང་འཁྲིལ་ཏེ་གཙུག་ལག་སློབ་སྡེ་གིས་ཐབས་ཤེས་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཚུ་ཧེ་མ་བ་ལྷགཔ་སྦེ་སྟོན་དགོཔ་འདི་ཁག་ཆེཝ་སྦེ་ར་ཐོན་ཏེ་ཡོད་ཟེར་ཨིན་མས། ད་འབྲུག་རྒྱལ་མཚན་གཙུག་ལག་སློབ་སྡེ་འདི་ཏེ་ནཱ་ལས་ཕར་ད་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ་ཏེ་རྒྱལ་ཁབ་ལུ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་རྒྱལ་ཁབ་ནང་གནམ་མེད་ས་མེད་ཕྱག་ལཱ་འདྲཝ་མ་འདྲཝ་མཛད་དོ། ཏེ་ཨ་ནི་འབདཝ་ད་ང་བཅས་ཙང་ཙ་སྡོད་པ་མི་བཏུབ་པས་པ་སྨོ་ལགས། རྒྱལ་ཁབ་ཀྱི་ཏེ་གཙུག་ལག་སློབ་སྡེ་སྦོམ་ཤོས་ཅིག་རྙིང་ཤོས་ཅིག་ཨིན་མས། ཏེ་ཨ་ནི་འབདཝ་ད་ད་ག་དེ་སྦེ་ལཱ་འབད་དགོཔ་འདུག་གོ། དེ་ལས་ཐབས་ཤེས་གནས་སྐབས་ག་ཅི་བཟུམ་སྟོན་དགོཔ་འདུག་གོ། ཏེ་འདི་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ། ད་རུང་ཁོ་གིས་འབད་བ་ཅིན་རྒྱལ་ཡོངས་ཀྱི་ལེགས་བསྒྱུར་ནང་ཤེས་ཡོན་དང་རིག་རྩལ་དེ་ལས་འགོ་ཁྲིདཔ་དང་གསར་གཏོད་ཀྱི་དགོས་མཁོ་ཚུ་སྒྲུབ་དགོཔ་ཡོདཔ་ལས་འགན་ཁུར་འདི་གཙུག་ལག་སློབ་སྡེ་ལུ་སྦོམ་སྦེ་ར་ཕོག་སྟེ་ཡོད་ཟེར་བཤད་ཅི། དེ་གིས་སྦེ་ཞལ་འཛོམས་དེ་ལས་ཐོན་པའི་གྲུབ་འབྲས་ཚུ་གིས་གཙུག་སྡེ་འདི་སྒྲིང་སྒྲིང་བཟོ་སྟེ་རྒྱལ་ཡོངས་ཀྱི་ལེགས་བསྒྱུར་ལུ་སྦོམ་སྦེ་ར་ཕན་ཐོགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནད་དོན་འདི་གུ་ལུ་ཁ་གསལ་སྦེ་ཏེ་མཁྱེན་ནི་གི་དོན་ལུ་གཙུག་ལག་གཙོ་འཛིན་འོགམ་དང་གཅིག་ཁར་ལུ་ཏེ་ཡོངས་འབྲེལ་ཛུམ་གྱི་ནང་ལུ་སྦེ་ཏེ་དངོས་ཐོག་སྦེ་འབྲེལ་བ་འཐབ་སྟེ་ཕུལ་གེ་ཟེར་ཞུ་ནི་ཨིན་ལགས། ད་གཙོ་འཛིན་འོགམ་ཏེ་ད་ལྟོ་ནཱ་ལས་ཞུ་མི་འདི་ལེགས་ཤོམ་སྦེ་གསན་ཚུགས་པས་ག་ལགས། བཀའ་དྲིན་ཆེ། ལེགས་ཤོམ་སྦེ་གོ་ཡི་ལགས། ང་གིས་ཞུ་མི་འདི་གསན་ཚུགས་དོ། ལགས་ལགས། ད་དང་པ་ར་ད་ནཱ་ད་གཙོ་འཛིན་ལུ་ཏེ་གཅིག་འདི་ཏེ་ད་རེས་ཀྱི་ཉིནམ་གསུམ་གྱི་ཏེ་གཙུག་ལག་སློབ་ཚོགས་ཀྱི་ཏེ་ཞལ་འཛོམས་ཀྱི་སྐབས་ལུ་ཏེ་ད་ང་བཅས་ར་གི་རྒྱལ་ཁབ་ནང་གི་ལེགས་བསྒྱུར་དང་བསྟུན་ཏེ་སྦེ་ཏེ་ད་གཙུག་ལག་སློབ་སྡེ་འདི་ཏེ་འགྱུར་བ་འདི་ཚུ་འབག་འོང་ནི་གི་དོན་ལས་ཏེ་གནས་སྐབས་ཏེ་100་སྟོན་ནི་ཟེར་ཨ་ནི་སྦེ་འདུག་པ་ལགས། ད་ཨ་ནི་སྦེ་འབདཝ་ད་ལུ་གནས་སྐབས་མ་འདྲཝ་100་སྟོན་ནི་ཟེརཝ་ད་ལུ་ཏེ་ལ་ལུ་གིས་བལྟ་བ་གིས་ཏེ་ད་ང་བཅས་ར་གི་གཙུག་ལག་སློབ་སྡེ་འདི་རྒྱལ་ཁབ་ཀྱི་ལེགས་བསྒྱུར་དང་ཏེ་འཁྲིལ་ཏེ་གིས་སྦེ་ཏེ་མ་པ་ལས་ར་མེདཔ་འདྲས། གནས་སྟངས་འདི་ཏེ་སྐྱོ་སི་སི་གི་གནས་སྟངས་ནང་ལུ་ཏེ་ཐབས་ཆག་སི་སི་གི་གནས་ཚད་ཁར་ར་ཡོདཔ་འདྲས་ཟེར་བའི་གི་དོགས་པ་བཞེས་མི་དང་ཏེ་ཡང་ཅིན་ལ་ལུ་གིས་བལྟ་བ་གིས་ཏེ་ད་གཙུག་ལག་སློབ་སྡེ་འདི་ང་བཅས་ར་རྒྱལ་ཁབ་ཀྱི་ཏེ་ལེགས་བསྒྱུར་དང་ར་ཏེ་ཧ་ལམ་ཅིག་མཐུནམ་སྦེ་ཡོད། ཏེ་དེ་ཚུན་ཚོད་ཀྱི་གནས་སྐབས་100་འདི་ཏེ་དགོཔ་མིན་འདུག་ཟེར་བའི་གི་ཐུགས་བཞེད་གནང་མི་རེ་ཐོན་སྲིད་ནི་མས། ཏེ་ཨ་ནི་ཅིག་གསན་གནང་ཟེར་ལགས། ལགས། བཀའ་དྲིན་ཆེ། ད་རྒྱལ་ཁབ་ནང་གཙུག་སྡེ་མང་རབས་ཅིག་འདུག། ཏེ་ང་བཅས་ར་འབྲུག་རྒྱལ་མཚན་གཙུག་ལག་སློབ་སྡེ་འདི་ཚུ་དང་ཅོག་ར་གཅིག་སྦེ་ཏེ་གནས་སྐབས་མ་བཏོན་ཐབས་ཤེས་གནས་སྐབས་མ་བཏོན་ལཱ་མ་འབད་བར་ཙང་ཙ་སྡོད་མི་འདི་ཏེ་ག་ཡང་མེད་པ་སྨོ་ལགས། ཏེ་ཨིན་རུང་དུས་ཀྱི་འགྱུར་བ་འཛམ་གླིང་གི་གནས་སྟངས་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་འཁྲིལ་སྦེ་ཏེ་རྒྱལ་ཁབ་ནང་ལུ་ཏེ་ལེགས་བསྒྱུར་གྱི་ཕྱག་ལཱ་འདྲཝ་མ་འདྲཝ་ལེ་ཤ་མཛདཔ་ད་ལུ་ཏེ་ང་བཅས་ད་ལྟོ་ཚུན་ཚོད་ར་གཙུག་ལག་སློབ་སྡེ་ཏེ་ང་ར་འདི་ནཱ་ལྷོད་དེ་ལོ་གཅིག་དེ་ཅིག་གིས་མ་འགྱོ། ལགས། ཏེ་ཕྱག་འདི་ཞུ་ཞུ་ས་ར་འདུག། ཏེ་དེ་འབདཝ་ད་ལུ་ཐེབས་ཅིག་ཕྱག་ཞུ་ནི་གི་གོ་སྐབས་འདི་ང་བཅས་ག་ར་ལུ་འདུག་སྨོ་ལགས། ཏེ་ཨ་ནི་འབད་ནི་འདི་གིས་ད་རེས་ང་བཅས་ཀྱི་ནཱ་ད་ལྟོ་ཡོད་པའི་གི་གནས་ཚད་དང་སྤུས་ཚད་ང་བཅས་ར་གི་ཕྱག་ལཱ་མཛད་མི་ཚུ་སྟབས་མ་བདེཝ་སྦོམ་ཡོད་དེ་གིས་མེན་པ་ཞིནམ་ད་ཐེབས་ཅིག་ར་ཏེ་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་ཐེབས་ཅིག་ཕྱག་ཞུ་ནི་གི་གོ་སྐབས་དང་འོས་འབབ་འདུག་ཟེར། ལགས། ཏེ་ད་རེས་ང་བཅས་ར་མཐོ་རིམ་སློབ་གྲྭ་གི་ཏེ་གཙོ་འཛིན་དང་ཏེ་ལེག་ཅར་བ་མཁས་མཆོག་ག་ར་ནཱ་འཛོམས་ཏེ་གིས་སྦེ་ཏེ་ད་རེས་ནཱ་ང་བཅས་ར་ནང་ན་གི་ཞལ་འཛོམས་ཨིན་ལགས། ཕྱི་ཁ་ལས་མཁས་མཆོག་གནམ་མེད་ས་མེད་ཏི་རུ་བྱིན་ཏེ་གིས་སྦེ་ནཱ་ག་ཡང་མེད། ང་བཅས་ར་ནང་ཁོངས་ནང་གི་མཁས་མཆོག་ཚུ་ར་ཧེ་མ་ཚར་གཅིག་ལོ་རྒྱུས་སླབ་ད་གེ་ཟེར། ལགས། ཏེ་ཨ་ནི་སྦེ་ཞལ་འཛོམས་ཨིན་ཟེར་ཞུ་ནི་ཨིན། ལགས་ལགས། ད་འཕྲོ་མཐུད་དེ་སྦེ་ཏེ་གཅིག་འདི་ཏེ་ད་རེས་ཀྱི་ད་ང་བཅས་ར་ད་སློབ་ཚོགས་ཀྱི་ཏེ་ཞལ་འཛོམས་འདི་མཇུག་བསྡུ་ཞིནམ་ལས་ཏེ་དེ་ནང་ལུ་གནས་སྐབས་100་བཏོན་སྦེ་ད་ཨ་ནི་གནས་སྐབས་100་འདི་གིས་ཏེ་ང་བཅས་ར་གི་ད་གཙུག་ལག་སློབ་སྡེ་གི་གནས་ཚད་འདི་ག་ཅི་བཟུམ་ཅིག་ཁར་ལུ་བསྐྱལ་ཚུགས་ག་ཨ་ནི་ཅིག་ལགས། ལགས་སོ། དང་པ་ཟེརཝ་ད་ལུ་མ་པ་ང་བཅས་ཀྱི་གནས་སྐབས་100་འདི་ད་ལྟོ་ཁོང་ལཱ་འབད་བའི་སྒང་ཡོད་ལགས། ལགས། ག་ཅི་བཟུམ་གནས་སྐབས་ཐོན་ག་ང་ར་གིས་ད་ལ་ལུ་འདི་ཏེ་ཧ་ལམ་ད་ཅི་འགྱོ་སྦེ་བལྟ་སྦེ་ཧ་གོ་ཡི། ལགས། ཏེ་ནངས་པ་མཇུག་བསྡུ་འབདཝ་ད་ཐད་ཀར་གནས་སྐབས་ག་ཅི་བཟུམ་ཐོན་ག་སྦོམ་ཐོན་ག་ཆུང་ཀུ་ཐོན་ག་ང་ད་ལྟོ་ཞུ་མི་ཚུགས་པས། ལགས། ཏེ་གཅིག་འདི་གནས་སྐབས་འདི་སྟོན་ནི་འདི་མ་པ་ང་བཅས་ཀྱི་དམིགས་དོན་གཅིག་འདི་འདི་ཨིན། དེ་འབདཝ་ད་དེ་བ་ཁག་ཆེ་བའི་དམིགས་དོན་ཅིག་ད་རེས་ང་བཅས་ནཱ་ག་ར་ཏེ་འབྲུག་རྒྱལ་མཚན་གཙུག་ལག་སློབ་སྡེ་གི་འོག་ལུ་མཐོ་རིམ་སློབ་གྲྭ་11་ཡོད་ལགས། སྒེར་གྱི་མཐོ་རིམ་སློབ་གྲྭ་གཉིས། གཞུང་གི་མཐོ་རིམ་སློབ་གྲྭ་དགུ། ཏེ་ཨ་ནཱ་ལས་ལེགས་སྦྱར་བ་དང་མཁས་མཆོག་ མཁས་དབང་ད་ཕེ་ཀལ་ཊི་མེམ་བར་ཟེར་སླབ་མས། ཏེ་བསྡོམས་ཀྱིས་ཏེ་ང་བཅས་ 700 ལང་མ་ལང་ཅིག་ཡོད། དེ་འབདཝ་ད་ཏེ་ལ་ལུ་ཕྱི་རྒྱལ་ལས་ཕར་འགྱོ་ལ་ལུ་ནཱ་འུ་ཚོ་གིས་འབདཝ་ད་ང་བཅས་ནཱ་ 500 དེ་ཅིག་ནཱ་འཛོམས་ཏེ་ཡོད། ལགས། ཏེ་གནས་སྐབས་སྟོན་ནི་འདི་ལོ་གཅིག་ཧོངས་ལས་དམིགས་དོན་ཅིག། དམིགས་དོན་ཅིག་འདི་ང་བཅས་ར་ཆ་ཁྱབ་ས་གོ་ག་ར་སོ་སོ་ནང་ལས་ཕར་འབད་འབད་གནམ་མེད་ས་མེད་འབྲེལ་བ་འཐབ་མ་ཚུགས། ལགས། ད་གཙུག་ལག་སློབ་སྡེ་གཞི་བཙུགས་གནང་སྟེ་གིས་ལོ་ 23 དེ་ཅིག་ལང་སོ་ནུག། ཏེ་ད་རེས་དུས་ཚོད་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་གཅིག་ཁར་འོང་མནོ་བསམ་བཏང་འབྲུག་རྒྱལ་མཚན་གཙུག་ལག་སློབ་སྡེ་ཟེར་མི་འདི་ Royal University of Bhutan འདི་གཙུག་ལག་སློབ་སྡེ་ཅིག་ཨིན་ཟེར། ང་བཅས་ག་ར་གཅིག་ཁར་འདི་ནང་ལུ་ཏེ་ཁེ་ཀོ་གཅིག་ཁར་སྟོན་གནས་སྐབས་གཅིག་ཁར་སྟོན་ཕྱག་ཞུ་བ་ཅིན་ཏེ་རང་རང་སོ་སོ་སྦེ་འབད་མི་འདི་བ་ཏེ་གཅིག་ཁར་སྡོམ་མི་འདི་ར་དྲག་ཟེར་མི། དེ་ལས་ང་བཅས་ཀྱི་གཙུག་ལག་སློབ་སྡེ་གི་བི་ཤཱན་མི་ཤཱན་དང་ང་བཅས་ཀྱི་དམིགས་ཡུལ་དམིགས་པ་འདི་ཚུ་ག་ར་ཏེ་ལེགས་བསྒྱུར་འབད་དེ་གི་ཡོད། ཏེ་ཨ་ནི་ཚུ་ལགས། ཧེ་མ་ང་བཅས་ག་ར་གིས་ཧ་གོ་ནི་ཁག་ཆེ་ལགས། ལགས། ཏེ་ང་བཅས་ད་འཛོམས་འབདཝ་ད་ལུ་དང་པ་ཅིག་ཨ་ནི་ཚོར་སྣང་ཅིག་སེམས་ཁ་ལུ་ལགས། གཅིག་ཁར་སྦེ་བཞག་ཚུགས་པའི་གི་དམིགས་དོན་ཅིག་དང་ཏེ་གཉིས་པ་ཟེརཝ་ད་ལུ་གནས་སྐབས་རྒྱ་ཆེ་སྟོན། ལགས། ད་ཉིནམ་གསུམ་གྱི་རིང་ལུ་གནས་སྐབས་ལ་ལུ་སྦོམ་ཐོན་འོང་ལ་ལུ་ཆུང་ཀུ་ཐོན་འོང་། ཏེ་ད་ལྟོ་ཐད་ཀར་ཞུ་མི་ཤེས་པས། ལ་ལུ་རྣམ་རྟོག་ལང་སི་སི་ཧ་ལས་སི་སི་གི་གནས་སྐབས་སྦེ་ཐོན་འོང་ག་མི་ཤེས་སྨོ་ལགས། ལགས། ལགས་ལགས། ད་གཙོ་འཛིན་ད་གཅིག་འདི་ང་བཅས་ར་ག་ར་འབད་རུང་ད་འཆར་གཞི་བརྩམ་ནི་དང་དེ་ལས་གསུང་གྲོས་གནང་ནི་གི་ཐད་ཁར་ལྷོདཔ་ད་ལུ་ཏེ་ད་གཅིག་བ་གཅིག་མཁསཔ་ཏེ་གཅིག་བ་གཅིག་ང་ཡང་ཙང་ཙ་ར་ཏེ་ཐོན་ནི་འདུག་པ་ལགས། ད་ཨིན་རུང་ད་ག་ར་འཆར་གཞི་འདི་ཚུ་མ་བཏུབ་བཏུབ་སྦེ་ར་བརྩམས། གསུང་གྲོས་འདི་ཚུ་རྒྱས་ཤིང་རྒྱས་པ་ར་གནང་ཚར་བའི་གི་ཤུལ་ལུ་ཏེ་ད་མཐའ་མཇུག་ཁ་ལུ་ད་ལག་ལེན་འཐབ་ད་ལུ་ཏེ་མང་ཤོས་ཅིག་གིས་ཨ་ནི་ནང་ར་ཏེ་འཐུས་ཤོར་མས། ཏེ་ཨིན་རུང་ད་ད་རེས་ང་བཅས་ར་ད་གཙུག་ལག་སློབ་ཚོགས་ཀྱི་ཞལ་འཛོམས་འདི་མཇུག་བསྡུ་ཞིནམ་ལས་ཐོན་མི་གི་གནས་སྐབས་འདི་ཚུ་ཏེ་ད་གྲུབ་འབྲས་ལེགས་ཤོམ་སྦེ་ཏེ་ཐོན་ཚུགས་ནི་གི་དོན་ལུ་ཏེ་ཐབས་ལམ་འདི་ཚུ་ག་དེ་སྦེ་ཐོན་ཏེ་ཡོད་ག། གལ་སྲིད་ཀྱིས་ཏེ་དེ་ནང་ལུ་གྲུབ་འབྲས་སྟོན་མ་ཚུགས་པ་ཅིན་འགན་འཁྲི་འདི་ཚུ་ཡང་ཏེ་ག་དེ་སྦེ་ར་བཀལ་ནི་གི་ལས་འགུལ་འདི་ཚུ་ཡོད་ག་ཅིག་གསུང་དང་ལགས། ད་གནས་སྐབས་ 100 སྟོན་འབདཝ་ད་ལུ་ད་རེས་ཁོང་སྡེ་ཚན་མི་ང་བཅས་མཁས་མཆོག་ 500 དེ་ཅིག་སྡེ་ཚན་ 100 ཅིག་ནང་ལུ་མི་བཞི་བཞི་ལྔ་ལྔ་སྦེ་བགོ་ཞིནམ་ད་ཉིནམ་གསུམ་གྱི་རིང་ལུ་གནས་སྐབས་སྟོན། ཏེ་ནངས་པ་ཨ་ནི་གནས་སྐབས་ཚུ་གསལ་བཤད་འབད་འོང་ལགས། རེ་རེ་བཞིན་དུ་སྦེ། ལགས། ཏེ་ཨ་ནཱ་ལས་ང་བཅས་ཀྱི་གནས་སྐབས་དྲག་ཤོས་ལྔ་འདི་འཐུ་ནི་ལགས། ལགས། ཏེ་འདི་འཐུ་ནི་གི་དོན་ལས་ལམ་ལུགས་ཚུ་ག་ར་གྲ་སྒྲིག་ཚུད་དེ་ཡོད། ཏེ་གནས་སྐབས་ལྔ་འདི་འཐུ་སྦེ་ད་ང་བཅས་ཀྱི་གནས་སྐབས་འདི་ཐོནམ་ད་ཙམ་ཅིག་ཧ་གོ་ནི་མས། ཏེ་ད་ལྟོ་འདི་ནཱ་མི་ག་ར་སླ་བསྲེ་སྟེ་མཐོ་རིམ་སློབ་གྲྭ་ 11 གི་མི་ག་ར་སླ་བསྲེ་སྟེ་འབད་ནི་དེ་གིས། ལགས། ཏེ་མཐོ་རིམ་སློབ་གྲྭ་རེ་རེ་བཞིན་དུ་སྦེ་འབདཝ་དྲག་ག་ཡང་གཙུག་ལག་སློབ་སྡེ་གིས་འབདཝ་དྲག་ག་ཡང་རོགས་སྡེ་ཚན་ལུ་གོ་སྐབས་བྱིནམ་དྲག་ག་འདི་ད་ལྟོ་ང་བཅས་ཞུ་མི་ཤེས་པས། དེ་འབདཝ་ད་གནས་སྐབས་དྲག་ཤོས་ལྔ་འདི་ནངས་པ་ང་བཅས་ཀྱིས་གསལ་བསྒྲགས་འབད་འོང་། ཏེ་དེ་འབདཝ་ད་ལུ་གནས་སྐབས་དྲག་ཤོས་ལྔ་འདི་འདི་ད་ང་བཅས་ཀྱིས་ཏེ་དྲག་ཤོས་སྦེ་ར་ཐོན་འོང་པའི་སྒང་ལས་འདི་ང་བཅས་ཀྱི་གཙུག་ལག་སློབ་སྡེ་གི་ཁ་ཐུག་ལས་འབད་རུང་ག་དེ་སྦེ་འབད་རུང་ང་བཅས་ཀྱིས་རྒྱབ་སྐྱོར་འཚོལ་ཏེ་གིས་སྦེ་འདི་གཡོག་བཀོལ་ནི་གི་མ་པ་ལས་ར་ང་བཅས་འཆར་གཞི་ཡོད་ཟེར། དེ་ཙམ་ཅིག་གིས་མི་དོ། ཏེ་ད་གནས་སྐབས་ 95 སོ་སོ་འདི་ཚུ་ཡང་འདི་ནང་ལུ་ཀ་མི་ཊི་ཅིག་ཚོགས་ཆུང་ཆུང་ཀུ་ཅིག་བཙུགས་ཞིནམ་ད་གནས་སྐབས་རེ་རེ་བཞིན་དུ་སྦེ་བལྟ་བཅུག་ནི་ལགས། ལགས། ཏེ་ཨ་ནཱ་ལས་ར་ལུ་དེ་ལས་རོགས་གནས་སྐབས་འདི་ཚུ་ཡང་ལ་ལུ་ཀོ་ལེཇ་མཐོ་རིམ་སློབ་གྲྭ་རེ་རེ་བཞིན་དུ་རང་རང་སོ་སོ་གིས་འབད་ཚུགས་མི་འོང་། ལ་ལུ་འདི་སྤྱིར་བཏང་གི་ང་བཅས་ཡར་ཡིག་ཚང་ལྟེ་བ་ལས་ར་འགོ་འདྲེན་འཐབ་སྟེ་རྒྱབ་སྐྱོར་ཕུལ་ཏེ་གིས་སྦེ་འབད་དགོ་པས་ཐོན་འོང་། ཏེ་དེ་ཚུ་ད་ལྟོ་ང་བཅས་ཀྱི་གནས་སྐབས་འདི་ག་ཅི་བཟུམ་ཅིག་ཡོད་ག་ད་ལྟོ་ཐད་ཀར་ཧ་མ་གོ་ནི་དེ་གིས་འདི་ད་ལྟོ་ཨ་ནེམ་ཅིག་སྦེ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ནངས་པ་གནས་སྐབས་ཚུ་ངོ་མ་སྦེ་ཐོནམ་ད་ལུ་ང་བཅས་ཀྱིས་ཧ་གོ་ནི་མས། ཁག་ཆེ་ཤོས་འདི་ཏེ་ལཱ་ཁག་སྦེ་ར་ད་རེས་ནཱ་ཉིནམ་གསུམ་གྱི་རིང་ལུ་འཛོམས་མི་འདི་ཏེ་ང་བཅས་ར་རྒྱལ་ཁབ་ནང་ར་ང་བཅས་གནམ་མེད་ས་མེད་ད་ལྟོ་གནས་སྐབས་དགོཔ་འདུག་པ་ལགས། ཏེ་དེ་བཟུམ་སྦེ་ང་བཅས་ར་གཙུག་ལག་སློབ་སྡེ་ལུ་ཡང་གནས་སྐབས་གསརཔ་དགོཔ་འདི་འདི་གནམ་མེད་ས་མེད་ཁག་ཆེ་སྟེ་ཡོད། ཏེ་གནས་སྐབས་གསརཔ་འདི་ཐོནམ་ད་འདི་ང་བཅས་ཀྱིས་དེ་སྦེ་ར་བདའ་མི་སྦེ་ཏེ་མི་བཞག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ད་རེས་ཀྱི་ཏེ་གཙུག་ལག་སློབ་ཚོགས་འདི་གི་ཞལ་འཛོམས་འདི་གིས་ཏེ་གྲུབ་འབྲས་ལེགས་ཤོམ་སྦེ་ར་ཏེ་ཐོན་ཚུགས་པའི་རེ་བ་ཡོད། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས། ད་འཕྲོ་མཐུད་དེ་སྦེ་ར་ཏེ་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཡོད་པའི་གཞུང་གིས་དབང་བའི་ལས་སྡེ་ཚུ་གི་འཇོན་ཐང་དང་ཏེ་འགན་འཁྲི་དེ་ལས་ཞབས་ཏོག་ཚུ་ཡར་དྲག་གཏང་ནི་སྦེ་ཁས་ལེན་འབད་ནུག། དེ་ཁ་ཙ་ཏེ་གཞུང་གིས་དབང་བའི་ལས་སྡེ་དགུ་གིས་དངུལ་རྩིས་ལྷན་ཁག་དང་གཅིག་ཁར་དུས་ཅི་ལོའི་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་ཏེ་ཁོང་ར་གི་འོང་འབབ་ཚུ་ཡར་སེང་འབད་ནི་སྦེ་ཁས་ལེན་འབད་ནུག། ཏེ་གན་ཡིག་འདི་ནང་ལུ་རྒྱལ་ཡོངས་གོང་འཕེལ་དང་མི་དམངས་ཞབས་ཏོག་ཏེ་དེ་ལས་བཟའ་འཐུང་ཉེན་སྲུང་དང་ཡུན་བརྟན་མཐའ་འཁོར་གནས་སྟངས་ལུ་ལྷན་ཐབས་འབད་ནི་གི་དོན་ལས་ཏེ་དངུལ་འབྲེལ་གྱི་ལཱ་གི་དམིགས་ཡུལ་ཚུ་ཡང་ཚུད་དེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་འོང་འབབ་འདི་བརྒྱ་ཆ་16གིས་ཡར་སེང་འབད་ནི་སྦེ་ཨིནམ་ད་དེ་ཡང་དངུལ་ཀྲམ་ས་ཡ་390ལྷགཔ་ཅིག་ཨིན་མས། དེ་ཡང་ལས་འཛིན་འདི་གིས་རྒྱང་བསྒྲགས་ཀྱི་ཞབས་ཏོག་དང་མཐའ་ཟུར་གྱི་ས་གོ་ཚུ་ནང་རྒྱང་བསྒྲགས་ཀྱི་ཁྱབ་ཚད་ཡར་དྲག་གཏང་ནི་དེ་ལས་སྤྱི་ལོ་2016ལོའི་ས་གནས་གཞུང་གི་བཙག་འཐུ་འགོ་འདྲེན་འཐབ་ནི་དང་གནམ་གཤིས་འགྱུར་བའི་དང་ལེན་གུ་ལུ་ཨེ་ཤི་ཡ་པ་སི་ཕིག་གི་ཞལ་འཛོམས་ཚོགས་ནི་གི་འཆར་གཞི་འདུག། དེ་བཟུམ་སྦེ་འབྲུག་གོང་འཕེལ་དངུལ་ཁང་གིས་ཡང་འོང་འབབ་འདི་དངུལ་ཀྲམ་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་ཡར་སེང་འབད་ནི་ཨིནམ་མ་ཚད་སྐྱིན་འགྲུལ་བཏབ་མ་ཚུགས་པའི་ཚད་གཞི་འདི་ཡང་བརྒྱ་ཆ་ཕྱེད་དང་ལྔ་གི་འོག་ལུ་བཞག་ནི་གི་དམིགས་གཏད་བསྐྱེདཔ་ཨིན་མས། ད་རུང་དངུལ་ཁང་དེ་གིས་དངུལ་འབྲེལ་གྱི་ཞབས་ཏོག་གསརཔ་དང་དངུལ་ཁང་གི་ཞབས་ཏོག་ཡར་དྲག་བཏང་ནི་དེ་ལས་ཚོང་ལཱ་དང་དཔལ་འབྱོར་གོང་འཕེལ་ལུ་ལྷན་ཐབས་འབད་ནི་གི་དོན་ལས་ཚོང་ལཱ་གི་དངུལ་འབྲེལ་ཚུ་རྒྱ་སྐྱེད་འབད་ནི་ཨིན་མས། དེ་ལས་འབྲུག་སྒོ་ནོར་གོང་འཕེལ་ལས་འཛིན་གྱིས་འོང་འབབ་བཟོ་ནི་གི་ཐབས་ཇུས་ཚུ་ལྟ་བའི་སྒང་ར་ཡོད་མི་དང་བསྟུན་ཁེབ་ས་བཟོ་ནི་སྦེ་ཡོདཔ་མ་ཚད་ཤ་དང་སྒོང་རྡོག་དེ་ལས་ཉ་གི་ཐོན་སྐྱེད་ཚུ་ཡར་དྲག་བཏང་ནི་སྦེ་འདུག། དེ་མ་ཚད་བཟའ་འཐུང་ཉེན་སྲུང་གི་གནས་ཚད་དེ་ཡང་དམ་དམ་སྦེ་ར་རྒྱུན་སྐྱོང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་འབྲུག་འགྲེམས་ཀྱིས་འབད་བ་ཅིན་ཚོང་མགྲོན་པ་གི་ཉམས་མྱོང་དང་ཞབས་ཏོག་གི་སྤུས་ཚད་ཡར་དྲག་བཏང་སྟེ་ལཱ་གི་འཇོན་ཐང་དེ་བརྒྱ་ཆ་98ལྷགཔ་ཅིག་ལུ་ཡར་དྲག་བཏང་ནི་གི་འཆར་གཞི་འདུག། དེ་ཡང་ལས་སྡེ་དེ་གིས་ཡོངས་འབྲེལ་ཐོག་གི་ཚོང་འབྲེལ་རྒྱ་སྐྱེད་འབད་ནི་དང་རྒྱལ་སྤྱིའི་ངོ་སྦྱོར་འཐབ་ནི་དེ་ལས་གཞུང་སྐྱོང་དང་འཛིན་སྐྱོང་གི་ཉེན་ཁ་ཚུ་སྒྲིང་སྒྲི་བཟོ་ནི་ཨིན་མས། དེ་ལས་སོ་ནམ་འཕྲུལ་ཆས་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་770བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་འཛིན་དེ་གིས་སོ་ནམ་གྱི་ལཱ་ཚུ་འཕྲུལ་ཆས་ལག་ལེན་འཐབ་སྟེ་འབད་ནི་དང་ལོ་ཐོག་གི་ཐོན་ཤུགས་ཡར་དྲག་བཏང་ནི་སྔོ་ཚལ་ཤེལ་ཁྱིམ་བཟོ་སྐྲུན་དང་ཚོང་ལམ་སྒྲིང་སྒྲི་བཟོ་ནི་དེ་བཟུམ་སྦེ་གནམ་གཤིས་དང་མཐུན་པའི་སོ་ནམ་གྱི་ལཱ་ཚུ་འབད་ནི་གི་འཆར་གཞི་འདུག། དེ་དང་གཅིག་ཁར་འབྲུག་བཟའ་སྤྱོད་ལས་འཛིན་གྱིས་རྒྱལ་ཡོངས་བཟའ་འཐུང་གསོག་འཇོག་དང་སོ་ནམ་གྱི་ཐོན་སྐྱེད་ཕྱིར་ཚོང་ཡར་དྲག་བཏང་ནི་དེ་ལས་ལོ་ཐོག་ཚུ་བསྡུ་བའི་ཤུལ་མ་གྱོང་གུན་མར་ཕབ་ལུ་གཙོ་བོ་བཏོན་ཏེ་འོང་འབབ་དང་དངུལ་ཀྲམ་ཐེར་འབུམ་བཞི་དང་ས་ཡ་600ལྷགཔ་ཅིག་ལུ་ཡར་སེང་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ལས་འབྲུག་སྔོ་ལྗང་ལས་འཛིན་གྱིས་འོང་འབབ་དངུལ་ཀྲམ་ས་ཡ་105བཟོ་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་ལས་འཛིན་དེ་གིས་སོན་གྱི་ཐོན་སྐྱེད་ཡར་སེང་འབད་ནི་དང་ས་གཞི་འཛིན་སྐྱོང་འཐབ་ནི་དེ་ལས་མཐའ་འཁོར་ཉམས་སྲུང་དང་ནག་རླུང་ཀར་བོན་གྱི་ཐབས་ལམ་ཚུ་རྒྱབ་སྐྱོར་འབད་ནི་ཨིན་མས། ཏེ་རྒྱལ་ཡོངས་ཁྱིམ་བཟོ་གོང་འཕེལ་གྱིས་སྡོད་ཁྱིམ་གྱི་ཞབས་ཏོག་དང་གཞི་རྟེན་མཐུན་རྐྱེན་དེ་ལས་ཞབས་ཏོག་གི་སྤུས་ཚད་ལུ་གཙོ་རིམ་བཟུང་སྟེ་འོང་འབབ་དངུལ་ཀྲམ་400མ་ལངམ་ཅིག་བཟོ་ནི་གི་འཆར་གཞི་འདུག། དེ་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་མ་དངུལ་གྱི་ཡུན་བརྟན་སྒྲིང་སྒྲི་བཟོ་ནི་དང་འཐུས་མི་ཚུ་ལུ་ཡུན་བརྟན་གྱི་དངུལ་འབྲེལ་ཉེན་སྲུང་ཚུ་སྲུང་སྐྱོབ་འབད་ནི་གི་དོན་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཛིན་སྐྱོང་འདི་འཇོན་ཐང་ཅན་བཟོ་ནི་ནང་ལཱ་ཚུ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་ཁྲོམ་ཚོགས་ཞ་ཡི་སྒང་ལུ་འགོ་འདྲེན་འཐབ་མི་སྤྱི་ལོ་2026ལོའི་མིས་ཊར་ཕི་ལེགསི་ཟེར་མི་གཟུགས་སྟོབས་འགྲན་བསྡུར་གྱི་ནང་ལུ་ཏེ་ཆུ་ཁ་ལས་སྐྱེས་ལོ་41ལང་མི་ཡེ་ཤེས་ལྷམོ་གིས་གསེར་གྱི་རྟགས་མ་ཐོབ་ནུག། ཏེ་ཡེ་ཤེས་ཀྱིས་ཨམ་སྲུའི་གཟུགས་གཞི་གི་དབྱེ་ཁག་གི་ནང་ལུ་བལ་པོ་དང་རྒྱ་གར་གྱི་མངའ་སྡེ་སི་ཀིམ་དང་སི་ལི་གུ་རི་ཏེ་དེ་ལས་ཨ་སམ་ལས་ཀྱི་ལུས་རྩལཔ་ཚུ་དང་གཅིག་ཁར་ལུ་དོ་འགྲན་འབད་ཡོདཔ་ཨིན་མས། ད་རེས་མོ་གིས་ཏེ་དབྱེ་ཁག་འདི་ནང་ལས་རྟགས་མ་ཐོབ་མི་འདི་ཐེངས་གཉིས་པ་ཨིན་མས། ཏེ་གཟའ་ཟླཝ་གི་ཚེ་འགོ་འདྲེན་འཐབ་མི་འགྲན་བསྡུར་འདི་ནང་ལུ་གཞན་མི་འབྲུག་པའི་ལུས་རྩལཔ་གཉིས་ཀྱིས་ཡང་ཏེ་ཕོ་སྐྱེས་གཟུགས་གཞི་གི་དབྱེ་ཁག་གི་ནང་ལུ་དོ་འགྲན་འབད་ནུག། ད་རེས་ཀྱི་འགྲན་བསྡུར་ནང་ལུ་ལུང་ཕྱོགས་འདི་ནང་ལས་ཏེ་ལུས་རྩལཔ་54གིས་དབྱེ་ཁག་མ་འདྲཝ་ཚུ་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། ཀེམ་བོ་ཌི་ཡ་ལུ་རྩེད་འགྲན་འབད་བའི་སྒང་ཡོད་མི་སྤྱི་ལོ་2026ལོའི་ཏེ་སྐྱེས་ལོ་14མན་ཆད་ཀྱི་ཨེ་ཤི་ཡ་རྒྱལ་སྤྱིའི་ཊེ་ནིས་འགྲན་བསྡུར་གྱི་ནང་ལུ་ཏེ་ད་རེས་འབྲུག་པའི་ལུས་རྩལཔ་གསུམ་གྱིས་ཤུལ་མའི་སྐོར་ཐེངས་ཀྱི་ནང་ལུ་ལྷོད་ནུག། ཏེ་བུཚ་སྔོ་ལྗང་གི་དབྱེ་ཁག་གི་ནང་ལུ་ལྷུན་རྩེ་ལས་སྐྱེས་ལོ་12ལང་མི་དཔལ་ཐོབ་དབང་རྒྱལ་ཚེ་རིང་གིས་ཏེ་མོང་གོ་ལི་ཡ་ལས་རྒྱལ་ཡོདཔ་ད་སྐྱེས་ལོ་14ལང་མི་བསྟན་འཛིན་འབྲུག་སྒྲོལ་གྱིས་ཏེ་ཊི་མོར་ལེསི་ཊེ་ལས་རྒྱལ་ཁ་ཐོབ་ཡོདཔ་ཨིན་པས། དེ་བཟུམ་སྦེ་ཏེ་བུམོ་སྔོ་ལྗང་གི་དབྱེ་ཁག་ནང་ལུ་ཡང་ཧཱ་ལས་སྐྱེས་ལོ་14ལང་མི་སུ་མི་རུ་སེམས་བཟང་དབྱངས་ཅན་གྱིས་ཏེ་ཀེམ་བོ་ཌི་ཡ་ལས་རྒྱལ་ཁ་ཐོབ་ཡོདཔ་ཨིན་པས། ཨིན་རུང་དབང་འདུས་ལས་ཏེ་སྐྱེས་ལོ་13ལང་མི་ཡིད་འཕྲོག་གཡུ་མཚོ་ཡིད་ལྡན་མ་གིས་ཏེ་དོ་འགྲན་འདི་ལེགས་ཤོམ་སྦེ་ར་འབད་ཡོད་རུང་པ་ཀི་སི་ཐན་ལས་ཕམ་སོཔ་ཨིན་མས། འགྲན་བསྡུར་འདི་ནང་ལུ་ལྷོ་ཨེ་ཤི་ཡ་གི་རྒྱལ་ཁབ་12ཀྱི་ནང་ལས་བུཚ་དང་བུམོ་གི་དབྱེ་ཁག་རེ་ནང་ལུ་ཏེ་དོ་འགྲན་འབད་མི་23རེ་ཡོདཔ་ད་འགྲན་བསྡུར་འདི་ཤུལ་མའི་གཟའ་ཉིམ་གི་ཚེ་མཇུག་བསྡུ་ནིའི་ལས་རིམ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2025ལོའི་ཨུ་པེན་དྲ་ནཱཐ་བར་མ་Soldier of Humanity Award ཟེར་མི་རྟགས་མ་འདི་བཞེས་གནང་ཡོདཔ་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་མ་འོངས་པའི་ཤེས་ཡོན་དང་ཏེ་གནས་སྟངས་ཚུ་གི་སྐོར་ལས་བསམ་གཞིག་འབད་ནི་གི་དོན་ལས་གཙུག་ལག་སློབ་ཚོགས་ཀྱི་ཞལ་འཛོམས་ཅིག་ཚོགས་པའི་སྒང་དུ། གཞུང་གིས་དབང་བའི་ལས་སྡེ་ཚུ་གིས་ལོ་ལྟར་གཞུང་སྐྱོང་ཕྱོགས་བསྒྱུར་གྱི་གན་ཡིག་གུ་ལུ་མཚན་རྟགས་བཀོད་མི་དང་བསྟུན་འཇོན་ཐང་དང་འགན་འཁྲི་དེ་ལས་ཞབས་ཏོག་ཚུ་ཡར་དྲག་བཏང་ནི་སྦེ་ཁས་ལེན་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབ་ནི་དང་བྱང་དང་ཏེ་ས་ཁ་མཐོ་ས་ལས་ཕར་ཕྱི་རུ་ཁམས་ཅིག་ལས་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་ཀྱི་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེལ་རི་མུ་ཁུང་ཨ་ཇོའི་ཉེ་འདབས་ལུ་ཕུ་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་ཕུག་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་དོན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གི་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་བསགས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་སྟེ་ཡོད་པ་ཅིན་17837738ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་ཀྱི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་བྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction དེ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་174234ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཆེ་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་ཡོདཔ་མ་ཚད་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁ་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27 སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམས་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་དོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ ཀེ་མ་ར་དང་ཌོ་རོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། ལགས་སོ་སྐུ་གཟུགས་བཟང་པོ་ལགས། ད་ད་རིས་ང་བཅས་ཀྱིས་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་གི་ཉེན་ཁ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་ཟེར་ཞུ་ནི་ལགས། ད་དེ་གི་དོན་ལུ་ང་ར་དང་ཆ་ནཱ་ག་ཡོད་ག་ཟེར་བ་ཅིན་དང་པ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་གསོ་བའི་མཁས་མཆོག་ཌོག་ཊར་ཏུལ་སི་རམ་ཤར་མ་ཁོ་ར་ནཱ་ཡོད་ཟེར་ཞུ་ནི། དེ་ལས་དེ་གི་ཤུལ་ལས་ར་གསོ་བའི་ལྷན་ཁག་ནང་ལས་ལས་རིམ་དབྱེ་དཔྱད་སློབ་དཔོན་ཀརྨ་དབང་འདུས་ནཱ་བཞུགས་བྱོན་ཏེ་ཡོད་ཟེར་ཞུ་ནི་ལགས། ལགས་སོ་ནཱ་གཉིས་ཆ་ར་ནཱ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་དྲི་བ་དང་པ་ར་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ནང་ལུ་ད་ཞ་རྩི་གི་ཚད་གཞི་འདི་གཟུགས་ཁ་ལུ་འབད་བ་ཅིན་བརྒྱ་ཆ་60དེ་ཅིག་ལུ་ར་ཏེ་ཚད་གཞི་མཐོ་དྲགས་སྦེ་ཡོདཔ་ཨིན་པས་ཏེ་བདའ་ཟུན་འདི་འདུག་ཟེར་ཞུ་ནི་ལགས། ད་གནས་ཚུལ་དེ་ལུ་ནཱ་གིས་ད་སྙན་ཞུ་དེ་ལུ་གོ་བ་ག་དེ་སྦེ་ལེན་ནི་ཨིན་ན་ཟེར་ལགས། ང་བཅས་ཀྱིས་ད་དེ་ཚ་གྱང་ལང་སི་སི་ཅིག་ཨིན་མས་ག། ཡང་ཅིན་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་དེ་སྦེ་ར་ཡོདཔ་ཨིན་ན་གནམ་མེད་ས་མེད་ཚ་གྱང་ལང་དགོཔ་ཅིག་མེད་ཟེར་ཨིན་ན་གོ་བ་དེ་ག་དེ་སྦེ་ལེན་ན་ཅིག་ནཱ་གིས་གསུང་གནང་ཚུགས་པ་ཅིན་ཟེར་ལགས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ང་བཅས་ལུ་ནཱ་གོ་སྐབས་གནང་མི་འདི་ལུ། ད་ང་བཅས་ཀྱིས་ན་ཧིང་གི་ཞིབ་འཚོལ་འབདཝ་ད་ལུ་ད་ཨམ་སྲུ་ཨ་ལུ་ཆ་མེད་ཨམ་སྲུ་10དེ་ཅིག་ཞིབ་དཔྱད་འབད་བ་ཅིན་ཨ་ལུ་མེད་ཨམ་སྲུ་དྲུག་དེ་ཅིག་ལུ་ཞ་རྩི་གི་ཚད་འདི་གནམ་མེད་ས་མེད་ཧའི་ང་བཅས་ཀྱི་ཞིབ་འཚོལ་ནང་ཐོན་ཡི་ལགས། ད་ཨ་ནི་འདི་ང་བཅས་ཀྱི་ད་ད་ལྟོ་གི་གནས་སྟངས་ནང་འབད་བ་ཅིན་ད་མ་པ་འབྲུག་རྒྱལ་ཁབ་ནང་ལུ་ད་ཕར་ཊི་ལི་ཊི་རེཊ་ཡང་ཉུང་ཤོས་སྦེ་འགྱོ་བའི་སྒང་ལུ་ད་ཨམ་སྲུ་འདི་ཚུ་ལུ་ཡང་ད་ཞ་རྩི་གི་ནད་དང་ནད་འབྱུངམ་ཡོདཔ་ད་ལུ་ད་ང་བཅས་ཀྱིས་མ་པ་གནམ་མེད་ས་མེད་ཉེན་ཁ་ཅན་ཅིག་གི་གནམ་མེད་ས་མེད་ནམ་དུ་ལང་སི་སི་གི་གནས་སྟངས་འདི་ཨིན་ལགས། ད་ཨ་ནི་འདི་ག་ཅི་འབད་སྨོ་ཟེར་བ་ཅིན་ད་ཤུལ་ལས་ཨ་ལུ་སྐྱེཝ་ད་ལུ་ཨ་ལུ་སྐྱེ་མི་འདི་མ་པ་ལེགས་ཤོམ་སྦེ་སྨོ་དོ་རི་རི་སྦེ་ཤུལ་ལས་སྦོམ་འགྱོཝ་ད་ལུ་སྨོ་རིག་པ་ཅན་ཅིག་སྨོ་འོང་ནི་ལུ་ཐོ་ཕོག་འོང་ཟེར་ཨ་ནི་སྦེ་ཨིན་ལགས། མ་པ་འདི། ལགས་སོ། ད་ད་ཅི་གི་དྲི་བ་འདི་ནཱ་སློབ་དཔོན་ཀརྨ་ལུ་ཞུ་དགོ་ནི་མས། ད་ན་ཧིང་གི་ཞིབ་འཚོལ་འདི་དང་འཁྲིལ་བ་ཅིན་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་གཟུགས་ཁ་ལུ་ཏེ་ཞ་རྩི་གི་ཚད་གཞི་འདི་བརྒྱ་ཆ་60དེ་ཅིག་ནང་ལུ་ཏེ་མཐོ་དྲགས་སྦེ་ཡོད་མི་འདི་ད་ནཱ་གསོ་བའི་ལྷན་ཁག་གི་ཁ་ཐུག་ལས་འབད་བ་ཅིན་གོ་བ་ག་དེ་སྦེ་ལེན་དོ་ག་ཟེར་མི་ཅིག་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ལྟོ་ང་བཅས་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ལགས། ཏེ་ན་ཧིང་ཞིབ་འཚོལ་འབདཝ་ད་ལུ་ཏེ་ཡོདཔ་ཅིག་ཏེ་ཨམ་སྲུ་ཨ་ལུ་ཆ་མེད་འདི་ཚུ་ཡོདཔ་ཅིག་ཨམ་སྲུ་ལྔ་ལས་ནང་ལས་གསུམ་དེ་ཅིག་ལུ་ཏེ་ཧའི་ལེ་ཝེལ་སྨོ་ལགས། ཨ་ནི་ཞ་རྩི་ཡོད་མི་སྦེ་ཐོན་སོ་ཡི་པ་ལགས། ད་ཨ་ནི་འདི་གནམ་མེད་ས་མེད་མ་པ་འདི་ཚ་གྱང་ཆེ་ཤོས་ཅིག་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་ནཱ་དྲུང་འཚོ་གིས་ཞུ་དོ་བཟུམ་སྦེ་ད་ཨ་ལུ་འདི་ཨའི་འདི་ཞ་རྩི་ལས་བརྟེན་ཏེ་ཕོཝ་ནང་ལུ་ཡོད་པ་ཅིན་ད་མ་ནངས་པ་གནངས་ཚེ་ཨ་ལུ་སྐྱེཝ་ད་ལུ་ཨ་ལུ་གིས་ཡང་ཏེ་ཨ་ལུ་འདི་ཚུ་ལེགས་ཤོམ་སྦེ་མི་སྐྱེ་ནི་གི་ཉེན་ཁ་ཅིག། དེ་ཐོག་ཁ་ལུ་ལ་ལུ་ཟླཝ་དགུ་མ་ཚང་པའི་སྔོན་མ་ལས་ཨ་ལུ་འདི་ཚུ་ཤོར་ནི་གི་ཉེན་ཁ་ཡང་འདུག་པ་ལགས། ཏེ་སྐྱེ་ཞིནམ་ལས་འབད་རུང་ར་ཡང་ཅིན་འབད་ནངས་པ་གནངས་ཚེ་ཨ་ལུ་འདི་ཚུ་རིག་པ་ལུ་ཐོ་ཕོག། ཏེ་ཨ་ནི་འབད་ནི་འདི་གིས་ཏེ་ཤུལ་ལས་ང་བཅས་འབྲུག་རྒྱལ་ཁབ་ད་ལྟོ་དྲུང་འཚོ་གིས་ཞུ་དོ་བཟུམ་སྦེ་ར་ཏེ་མི་རློབས་འདི་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་གཙོ་བོ་ར་ཨ་ནི་འབད་ནི་འདི་གིས་ཏེ་ནངས་པ་གནངས་ཚེ་ཏེ་ང་བཅས་ཀྱི་ཨ་ལུ་ཨའི་འདི་ཚུ་ག་ར་ཞ་རྩི་ལས་བརྟེན་པའི་འབྲེལ་བ་ཉེན་ཁ་ཡོད་པ་ཅིན་ནངས་པ་གནངས་ཚེ་ང་བཅས་འབྲུག་རྒྱལ་ཁབ་ནང་ལུ་གནས་སྟངས་ལུ་ཨ་ཙི་ཅིག་ཚ་གྱང་ཆེ་ཤོས་ཅིག་འོང་ནི་གི་བཟུམ་སྦེ་འདུག་ཟེར་ཞུ་ནི་ཨིན་ལགས། ལགས་ལགས་ལགས། ལོག་སྟེ་ར་ནཱ་དྲུང་འཚོ་ལུ་དྲི་བ་ཅིག་ཞུ་གེ་ལགས། ད་ནཱ་གསོ་བའི་མཁས་མཆོག་ཚུ་གིས་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ད་གཞན་དང་ཕྱདཔ་ད་ལུ་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་ལུ་ཏེ་ཉེན་ཁ་སྦོམ་སྦེ་ར་ཡོདཔ་ཨིན་པས་མས། ད་ཨ་ནི་ནཱ་གིས་ཅིག་ག་དེ་སྦེ་ཨིན་ན་ཁ་གསལ་སྦེ་གསུང་གནང་ཚུགས་པ་ཅིན་ཟེར་ལགས། མ་པ་འདི་ཨམ་སྲུ་ མོ་ར་ཨ་ལུ་ཆགསཔ་ད་ལུ་སྨོ་པེརེག་ནེནཊ་བཟོཝ་ད་ལུ་མོ་ར་གི་ད་ཧ་ལམ་གཟུགས་ཀྱི་གནས་སྟངས་འདི་འགྱུར་བཅོས་འབྱུང་བ་ལགས། ཌའི་ན་མིཀ་ཕི་ཟི་ཡོ་ལོ་ཇི་ཟེར་སླབ་འོང་། ད་ནོར་མཱལ་སྦེ་སྡོདཔ་ད་མོ་ར་ཨ་ལུ་ཕོཝ་ནང་སྡོདཔ་ད་ལུ་མོ་ར་ལུ་བི་རི་དིང་གི་སྐོར་ལས་འབད་རུང་བཞེས་སྒོ་གི་སྐོར་ལས་འབད་རུང་གཞན་ག་ཅི་ར་འབད་རུང་ཨ་ཙི་མགྱོགས་སུ་ཙམ་ཅིག་ཨ་ཙི་མངམ་སྦེ་དགོ་པས་ཨིན་ལགས། སོ་ཨ་ནི་འབདཝ་ད་ལུ་ཨ་ནི་གི་ཉེན་ཁ་ཡང་འདི་དང་འཁྲིལ་ཏེ་ཨིན་ལགས། སོ་མེན་ང་བཅས་ཀྱི་ཨ་ལུ་གི་ཁ་ཐུག་ལས་བལྟཝ་ད་ལུ་ད་ཉེན་ཁ་འདི་ད་མ་འོངས་པ་ཨ་ལུ་ལུ་གནམ་མེད་ས་མེད་ཐོ་ཕོག་འོང་པ་ལགས། ཨའི་གི་གཟུགས་ཁ་ལུ་ཞ་རྩི་གི་ཚད་འདི་ཡོདཔ་འདྲཝ་ཅིག་འབད་བ་ཅིན་ག་དེམ་ཅིག་ཡོད་དེ་འབད་རུང་ཨ་ནི་གི་འདི་ཨ་ལུ་ལུ་ཐོ་ཕོག་ར་ཕོག་ལགས། དེ་འབདཝ་ད་ལུ་ཧ་ལམ་མངམ་སྦེ་ཡོད་པ་ཅིན་ཨ་ཙི་ཤུགས་སྦེ་ཐོ་ཕོག་ནི་གི་ལགས། མ་པ་ཨ་ལུ་ལུ་ཉེན་ཁ་ཡོད་ནི་འདི་གིས་ཉེན་ཁ་ཅན་སྦེ་ཅིག་ཡོད་ལགས་མང་ཤོས་ཅིག་ར། ལགས། སློབ་དཔོན་ཀརྨ་ལུ་ད་ན་ཧིང་གི་ཞིབ་དཔྱད་མཛད་པར་བྱོན་མི་ནཱ་བུ་ར་མེན་པར་སྨོ་ལགས། གསོ་བའི་ལྷན་ཁག་ནང་ལས་ཏེ་འགོ་དཔོན་འདི་ཚུ་སྡེ་ཚན་སྦེ་བྱོན་ས་གོ་ཐེམ་ཏེ་ཁ་ལས་ཕར་ཏེ་བྱོན་སྦེ་བརྟག་དཔྱད་འདི་ཚུ་མཛད་གནང་ནུག། ད་ཨམ་སྲུ་ཨ་ལུ་སྐྱེ་ནི་ཡོད་མི་ཚུ་གི་ཐད་ཁར་འབད་བ་ཅིན་ཞ་རྩི་དང་འབྲེལ་བའི་གི་ཉེན་ཁ་འདི་ཅ་ཆས་ལས་འབད་རུང་ག་ཅི་ལས་འབད་རུང་ད་ཉེན་ཁ་སྦོམ་ཤོས་ར་ག་ཅི་ནང་ཡོདཔ་ཨིན་པས་ནཱ་གིས་བདག་འཛིན་འདི་ཡོད་ག་ཟེར་ཨ་ནི་ཅིག་གསུང་གནང་ཚུགས་པ་ཅིན། ད་ན་ཧིང་གི་ང་བཅས་ཀྱི་ཞིབ་འཚོལ་ནང་བལྟ་བ་ཅིན་འདི་མ་པ་ཞ་རྩི་གི་ག་ཏེ་ག་ཏེ་གི་ནང་ལུ་ཡོདཔ་སྨོ་ཟེར་བ་ཅིན་ང་བཅས་ནང་ལུ་འདི་རྣམ་པ་ལེ་ཤ་ཅིག་ནང་ལུ་ཐོན་ཅི་ཟེར་ཞུ་ནི་ལགས། མ་པ་ཨིན་ནི་འདི་གཞན་གྱི་རྒྱལ་ཁབ་ནང་ལུ་འབད་རུང་ཨ་ནི་བཟུམ་སྦེ་ཐོནམ་མས་པ་ལགས། དེ་འབད་བ་ཅིན་དཔེ་འབད་བ་ཅིན་རོགས་བང་ག་ལ་དེཤ་དང་ཨ་ནི་དེ་ཚུ་ནང་ལུ་འབད་བ་ཅིན་ཏེ་བཟའ་འཐུང་གི་ཨ་ནི་ཧལ་དི་མ་ས་ལ་འདི་ཚུ་བཟུམ་ཅིག་སྦེ། ཏེ་རོགས་གཞན་རྒྱལ་ཁབ་ཕར་ཡུ་ཨེསི་དང་ཨ་ནི་ནང་ལུ་འབད་བ་ཅིན་རང་གི་ཁྱིམ་ནང་ལུ་ཨ་ནི་པེན་ཊི་ཟེར་སྨོ་ལགས། ཨ་ནི་འདི་ཚུ་ཏེ་ཨ་ནི་ཧེ་མ་ཨ་ནི་ནང་ལུ་ཡོདཔ་འོང་ནི་མས་པ། དེ་འབདཝ་ད་ལུ་ང་བཅས་འབྲུག་རྒྱལ་ཁབ་ནང་ལུ་འདི་མང་ཤོས་ར་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབད་བལྟ་བ་ཅིན་འདི་མ་པ་ཐོན་ནི་འདི་རྣམ་པ་སོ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 ་སྦེ་ཐོན་ཡི་ལགས། དང་པ་ཟེརཝ་ད་ང་བཅས་ཀྱི་ཁྱིམ་ནང་གི་ཐབ་ཚང་གི་ཅ་ཆས་ནང་ལས་ཅིག་སྨོ་ལགས། དེ་དང་འདྲཝ་སྦེ་ཏེ་ང་བཅས་ཀྱི་བཟའ་འཐུང་གི་དཔེ་འབད་བ་ཅིན་ཧལ་དི་མ་ས་ལ་དང་ཨ་ནི་འདི་ཚུ་ནང་ལས་སྨོ་ལགས། ཨ་ནི་ཨ་ཙི་རེ་ཐོན། དེ་དང་འདྲཝ་སྦེ་ང་བཅས་ཀྱི་ད་རེས་ནངས་པ་ཏེ་ང་བཅས་ཀྱི་ང་བཅས་ཆོས་ཆས་ཁ་ཐུག་ལས་འབདཝ་ད་ལུ་ཏེ་རིགཔ་ཨ་ནི་བྱིན་རླབས་དང་ཨ་ནི་འདི་ཚུ་ནང་ལས་ར་ཐོན། དེ་དང་འདྲཝ་སྦེ་ང་བཅས་ཀྱི་ཨ་ལུ་འདི་ཚུ་རྩེདམོ་རྩེ་ས་གི་ཊོ་ཡིསི་འདི་ཚུ་ཨ་ནི་ནང་ལུ་ཐོན་ནི་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཨ་ལུ་ཕོ་ནང་ཆ་མི་གི་ཨ་ལུ་འདི་ཚུ་ཨའི་འདི་ཚུ་སྨོ་ལགས། ཨ་ནི་བཟུམ་སྦེ་རང་གི་ཁྱིམ་ནང་ལུ་ཨ་ནི་འདི་ཚུ་ནང་ལུ་ཡོད་པ་ཅིན་ཏེ་ཨ་རྟག་ར་འབྲེལ་བ་འཐབ་སྦེ་སྡོདཔ་ད་ལུ་ཏེ་ཨའི་འདི་ཚུ་ནཱ་ཕར་ནཱ་ཟེར་ཨ་ལུ་སྐྱེཝ་ད་ལུ་ཨའི་ལས་སྦེ་ཏེ་ཨ་ནི་སྦེ་འགྱོ་ནི་ཉེན་ཁ་འདི་པ་ལགས། ཨ་ནི་འབད་ནི་འདི་གིས་ཨེགསི་པོ་ཞར་འདི་ང་བཅས་ཀྱི་སོརསི་འདི་སོ་སོ་སོ་སྦེ་ར་ཐོན་སོ་ཡི་ཟེར་ཞུ་ནི་ཨིན་ལགས་ནཱ་ཨིན་ལགས། ལགས། ནཱ་གིས་གསུངས་མི་མས། ད་ནཱ་གིས་ཞིབ་དཔྱད་མཛདཔ་ད་ལུ་ཐབ་ཚང་ནང་གི་ཅ་ཆས་ལས་འགོ་བཟུང་ཨ་ལུ་གི་རྩེདམོ་ཆོས་ཆས་ཚུ་ནང་ལས་ཕར་ཐོན་མི་ཨིན་པས། ད་ང་བཅས་སྤྱིར་བཏང་མི་སེར་གྱི་ཐད་ཁར་ལས་འབད་བ་ཅིན་ད་ཞ་རྩི་འདི་ཅ་ཆས་ག་ཅི་ནང་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར་ལགས། ད་ནཱ་བཟུམ་ཅིག་འབད་བ་ཅིན་ཏེ་ནཱ་བུ་བྱོནམ་ད་འདི་བརྟག་དཔྱད་འབད་ནི་གི་ཅ་ཆས་འདུག་པ་སྨོ་ཤིག་ལགས། འཕྲུལ་ཆས་འདུག་པ། དེ་ཚུ་ལག་ལེན་འཐབ་ད་ལུ་ཏེ་དེ་ནང་ལུ་ཞ་རྩི་འདུག་དེ་ནང་ལུ་མིན་འདུག་ཟེར་ཧ་གོ་ཚུགས་པས། མི་སེར་སྤྱིར་བཏང་མི་སེར་གྱི་ཐད་ཁར་འབད་བ་ཅིན་ག་དེ་སྦེ་ཤེས་ཚུགས་ནི་སྨོ་ལགས། ད་ཅ་ལ་ག་ཅི་ནང་ར་ཞ་རྩི་ཡོདཔ་ཨིན་ན་ག་དེ་སྦེ་བདག་འཛིན་ཚུགས་ག་ཟེར། ལགས་ལགས། མ་པ་ནཱ་གིས་ད་ལྟོ་གསུངས་མི་དྲི་བ་འདི་ཏེ་མ་པ་སྨོ་ལགས། ང་བཅས་མི་སེར་འདི་ཚུ་གིས་ཧ་གོཝ་འདི་ཡང་གནམ་མེད་ས་མེད་ཁག་ཆེ་ལགས། མ་པ་ང་བཅས་ཀྱིས་ན་ཧིང་ཨ་ནི་ཞིབ་འཚོལ་འབདཝ་ད་ལུ་རྣམ་པ་གཉིས་སྦེ་འབད་ཡི་པ་ལགས། དང་པ་ར་རང་གི་གཟུགས་ནང་ལུ་ཞ་རྩི་ག་དེ་སྦེ་འདུག་ག་རང་གི་སྨོ་ལགས། ཨ་ནི་འདི་ཁྲག་ལས་སྦེ་ཅེཀ་རྐྱབ་ཅི་སྨོ་ལགས། རང་གི་ཨ་ལུ་འདི་ཚུ་དང་ཨའི་འདི་ཚུ་ལུ་འདི་གཟུགས་ནང་ལུ་ཡོད་མི་འདི་ཏེ་ང་བཅས་ཀྱིས་ཁྲག་ལས་སྦེ་ཨ་ནི་ཞིབ་འཚོལ་ཅིག་ཨ་ནི་འདི་ལེཌ་ཀེར་ཨེ་ན་ལའི་ཛར་ཟེར་སླབ་འོང་པ་ལགས། དེ་ལས་ཨ་ནི་དང་འདྲཝ་སྦེ་དེ་ལས་ཨ་ནི་ཁྲག་འདི་ནང་ལུ་ཞ་རྩི་ཡོད་པ་ཅིན་དེ་ལས་འབདན་ཁོ་གི་འབྲེལ་བ་ག་ཏེ་ལས་ཨ་ནི་ཞ་རྩི་འདི་ག་ཏེ་ལས་ཐོབ་ནུག་ག་ཟེར་ང་བཅས་ཀྱིས་སོརསི་ཨིན་ཝའི་རོན་མེནཊ་སོརསི་སེམ་པི་ལིང་ཨ་ནི་ཊེ་སིང་འབད་ཡི་པ་ལགས། ཨ་ནི་འབདཝ་ད་འདི་ཁྱིམ་ནང་གི་ཅ་ཆས་འདི་ཚུ་ག་ཏེ་ག་ཏེ་འདུག་ག་ཟེར་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ད་སྤྱིར་བཏང་གི་ང་བཅས་ག་ཡ་ར་གིས་མི་ཤེས་ལགས། ད་ག་ཏེ་ལུ་ཡོདཔ་ཨིན་ན་ག་ཏེ་ལུ་མེདཔ་ཨིན་ན་སྨོ་ལགས། ཏེ་ང་བཅས་ད་ལྟོ་རོགས་ང་བཅས་ནཱ་གཞུང་གི་ད་རོགས་ཨ་ནི་ད་ལྟོ་འཕྲུལ་ཆས་འབད་བ་ཅིན་XRF ཟེར་སླབ་ནི་འདི་འདུག་ལགས། ཨ་ནི་མེ་ཤིན་ཅིག་ཨིན་མས་པ། XRF ཟེར་མི་འདི་མེ་ཤིན་ཅིག། ཏེ་ཨ་ནི་མེ་ཤིན་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་ཙམ་ཅིག་ཡོད་ལགས། ཏེ་ཨ་ནི་འབད་ནི་འདི་གིས་གཉིས་ཀྱིས་སྦེ་ཏེ་ཨ་ནི་རང་གི་ཁྱིམ་ནང་འགྱོ་སྦེ་དེ་ལས་ཨ་ནི་དཔེ་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ལུ་གི་ཁྲག་ནང་ལུ་ཞ་རྩི་ཡོད་པ་ཅིན་ད་ཁོ་ག་ཏེ་ལས་ཐོབ་ཐོབ་ཨིན་ན་ཟེར། ཏེ་ཁོ་ར་གི་ཁྱིམ་ནང་ལུ་སྦེ་ཡང་ཅིན་འབདན་ཐ་ལི་ཕོརཔ་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁོ་རྩེདམོ་རྩེ་ས་ནང་ལས་ཐོབ་ཐོབ་ཨིན་ན། ཡང་ཅིན་འབདན་ཁྱིམ་ནང་གི་ཨ་ནི་ད་ཅི་ཞུ་དོ་བཟུམ་སྦེ་པེནཊ་ནང་ལས་སྨོ་ལགས། ཨ་ནི་ཚོན་ནང་ལས་ཐོབ་ཐོབ་ཨིན་ན། མཆོད་ཆས་ལག་ཆ་ལས་ཐོབ་ཐོབ་ཨིན་ན། ཨ་ནི་འདི་ཚུ་ང་བཅས་འབད་ནི་འདི་XRF མེ་ཤིན་ཟེར་མི་འདི་ཅིག་ཡོད་ལགས། ད་ཨ་ནི་འདི་ད་ལྟོ་གནམ་མེད་ས་མེད་ཉོ་བ་ཅིན་གོང་ཚད་ཡང་གནམ་མེད་ས་མེད་སྦོམ་ཨིན་པས་ལགས། ད་རོགས་ཡུ་ཨེསི་གི་ཌོ་ལར་འབད་བ་ཅིན་ཡོདཔ་ཅིག་ཨ་ནི་གཅིག་ལུ་ར་ ཏེ་50,000་དེ་ཅིག་ལྷགཔ་སླབ་མས་ལགས། ད་ག་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་གཉིས་པ་ལྷགཔ་མས། ད་ད་རུང་ང་བཅས་ཀྱིས་གྲོགས་རམ་གྱི་ཁ་ཐུག་ལས་སྦེ་ད་རུང་གཉིས་དེ་ཅིག་ང་བཅས་ཀྱིས་དགོ་ནི་མས་ཟེར། ད་ཨ་ནི་འབདཝ་ད་ལུ་བཞི་ལྷོད་ནི་བཟུམ་ཅིག་ཨིན་ལགས། ད་སྤྱིར་བཏང་གི་ཨ་ནི་མེད་པ་ཅིན་ང་བཅས་ཨ་ནི་ག་ཏེ་ལུ་ཞ་རྩི་ཡོད་ག་མེད་ག་འདི་ང་བཅས་ཀྱིས་མི་ཤེས། མ་པ་ཨིན་ནི་འདི་ཤུལ་ལས་ར་འདི་ང་བཅས་ཕར་ལེབ་ནང་ལུ་འབག་སྦེ་ཨ་ནི་ཚན་རིག་བརྟག་དཔྱད་ལགས་RCDC ཟེར་སླབ་ནི་ཡོད་སྨོ་ལགས། ཕར་ཨ་ནི་ནང་ལུ་འབག་སྦེ་དེ་ལས་རོགས་ཨ་ནི་ཅེཀ་རྐྱབ་ནི་ཅིག་འདུག་པ། མ་པ་ད་ལྟོ་ང་བཅས་ཨ་ནི་མི་ཤིན་གྱིས་འདི་དེ་འཕྲོ་ལས་ར་ཤེས་ཟེར་ཞུ་ནི་ལགས། ད་ལྟོ་ཨ་ནི་ཀབ་ནང་ལུ་འབད་བ་ཅིན་ཀབ་ནང་ལུ་མི་ཤིན་གྱིས་འབག་པ་ཅིན་དེ་ལས་ཨ་ནི་ནང་ལུ་ཞ་རྩི་འདུག་ག་མིན་འདུག་ག་ཟེར་ཨ་ནི་སྦེ། ད་མི་སྤྱིར་བཏང་གི་ཨ་ནི་སྦེ་འདི་ང་བཅས་ཀྱིས་ཞ་རྩི་འདུག་ག་མིན་འདུག་ག་འདི་ང་བཅས་སླབ་མི་ཚུགས་པས་ཟེར་ཞུ་ནི། ལགས་ལགས་ལགས། ད་འཕྲུལ་ཆས་ཀྱི་ཐད་ཁར་ཞུཝ་ད་ལུ་ནཱ་དྲུང་འཚོ་ལུ་ཞུ་དགོ་ནི་མས་ལགས། ང་བཅས་རའི་སྨན་ཁང་ནང་ལས་ཕར་འབད་བ་ཅིན་ད་བརྟག་དཔྱད་མཛད་ནི་གི་འཕྲུལ་ཆས་དེ་ལས་ཞ་རྩི་ལས་བརྟེན་ཏེ་སྦེ་སྟབས་མ་བདེཝ་ཐོན་མི་ཚུ་ལུ་སྨན་བཅོས་ཀྱི་ཐད་ཁར་ག་དེ་སྦེ་ར་ཡོད་ག་ཟེར་ང་བཅས་ར་ནཱ་རྒྱལ་ཁབ་ནང་ལུ་ད་ལྟོ་འབད་བ་ཅིན། ལགས་སོ། བཀའ་དྲིན་ཆེ་ལགས། ད་ལྟོ་མ་པ་སྤྱིར་བཏང་ནདཔ་ག་ར་ལུ་སྨོ་ང་བཅས་ཀྱིས་ད་ལྟོ་གི་ང་བཅས་ཞིབ་དཔྱད་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ཉེན་ཁ་ཡོད་ཟེར་ང་བཅས་ངོས་འཛིན་འབད་ཡི་པ་ལགས། གཅིག། དེ་ལས་ཞ་རྩི་གིས་མི་སེར་ལུ་ག་དེམ་ཅིག་སྦེ་མཐོ་སུ་སྦེ་ཡོདཔ་འདྲཝ་ཅིག་འབད་བ་ཅིན་སྨོ་ཊོག་སི་སི་ཊི་ཧའི་ཡོད་པ་ཅིན་ཁོང་ལུ་ནད་གཞི་ག་བཟུམ་རྟགས་མཚན་ག་བཟུམ་འདི་ཚུ་སྟོན་འོང་ག་སྨོ། དཔེ་འབད་བ་ཅིན་རང་གི་རིག་པ་ལུ་ཐོ་ཕོག། ཡ་ཁོ་ར་ཡར་ཕར་འགྱོ་ནི་གི་ཌི་ཝེ་ལོབ་མེནཊ་འདི་ཚུ་ལུ་ཨི་ཕེཀཊ་འགྱོ་འོང་། དེ་ལས་ཨ་ནི་གི་བླཌ་ལེཌ་ལེ་ཝེལ་གྱི་ཚད་དང་བསྟུན་ཏེ་གིས་སྦེ་ཕར་སའིཌ་ཨི་ཕེཀཊ་ཐོབ་ནི་ཡོད་པ་ལགས། ཨ་ནི་བཟུམ་ཅིག། ད་ད་ལྟོ་ང་བཅས་ཀྱི་སྨན་ཁང་ནང་ལས་ཕར་སྨོ་ཁྲག་བརྟག་དཔྱད་འབད་ནི་དང་སྨན་བཅོས་འབད་ནི་གི་ད་ལྟོ་འདི་ང་བཅས་ལུ་འོས་འབབ་མེད་ལགས། ད་ང་བཅས་ཀྱིས་ཨ་ནི་ཞིབ་འཚོལ་གྱི་ཤུལ་ལས་ང་བཅས་ད་བླཌ་ལེཌ་ལེ་ཝེལ་སར་ཝེ་གི་ཤུལ་ལས་ད་ང་བཅས་ཀྱི་འབྲུག་རྒྱལ་ཁབ་ཀྱི་National Lead Prevention Strategy ང་བཅས་ཀྱིས་ད་བརྩམས་དོ་བ་ལགས། ཨ་ནི་བརྩམས་ཞིནམ་ལས་རང་རང་སོ་གི་ལས་ཁུངས་དང་ལས་སྡེ་ག་ར་གིས་རང་རང་སོ་གི་འགན་ཁུར་དང་འཁྲིལ་ཏེ་གིས་སྦེ་ད་ཞ་རྩི་གི་གནས་སྟངས་འདི་ཕབ་ནི་གི་དོན་ལུ་རྒྱལ་ཁབ་ལུ་ང་བཅས་ཀྱིས་སྲིད་བྱུས་ལས་འགོ་བཟུང་སྟེ་གིས་སྦེ་ཐབས་ལམ་འདི་ཚུ་སྒྲིག་འོང་ལགས། ཨ་ནི་གི་ཤུལ་ལས་ད་གསོ་བའི་ལྷན་ཁག་ནང་ལས་ཕར་ཡང་ང་བཅས་ཀྱིས་ད་ཞིབ་འཚོལ་འབད་ནི་གི་གཞི་བཙུགས་འབད་ནི་གི་པི་ལཱན་འདི་ཚུ་ཡོད་ལགས། ད་ཨ་ནི་འདི་National Health Lead Prevention Strategy ནང་ལས་ཐོན་འོང་ལགས། ཨ་ནི་འདི་ཤུལ་ལས་ཀྱི་ད་ལྟོ་འདི་ང་བཅས་ལུ་སྨན་བཅོས་འབད་ནི་གི་འོས་འབབ་མེད་ལགས། ད་ལྟོ་འདི་རྒྱལ་ཁབ་ནང་ལུ། ལགས། ད་དྲུང་འཚོ་ལུ་ཅིག་འདི་ལགས། ད་ཞ་རྩི་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ཏེ་སྦོམ་སྦེ་ར་མ་འགྱོ་བའི་ཧེ་མ་ལས་ཏེ་འགོ་བཙུགས་པའི་སྒང་ལས་ད་རྟགས་མཚན་ག་དེ་སྦེ་ར་ཐོན་ཡོད་ག། མི་ཚུ་གིས་ད་དེ་བཟུམ་གྱི་སྟབས་མ་བདེཝ་རེ་ཐོན་དེས་ཟེར་ཤེས་ནི་གི་ཤེས་ཐབས་རེ་ཡོད་ག། རྟགས་མཚན་ག་བཟུམ་ར་ཐོན་ཡོད་ག། ཨ་ནི་བཟུམ་ཅིག་གསུང་གནང་ཚུགས་པ་ཅིན་ཟེར་ལགས། སྤྱིར་བཏང་མ་པ་ང་བཅས་ཀྱི་ཨ་ལུ་དང་གཅིག་ཁར་འབྲེལ་བ་འཐབ་འོང་། དེ་ལས་ཨ་ལུ་ལུ་ཆུང་ཀུ་སྒང་ལས་ར་ཨིན་པ་ཅིན་སྨོ་ང་གིས་ད་ཅི་ར་ཞུ་ཡི། ད་ཀོག་ནི་ཊིབ་རིག་པ་ཁོང་གི་རིག་པ་ལུ་ཐོ་ཕོག། དེ་ལས་ཁོ་ར་གི་འབད་བཞག་བྱ་བཞག་སྨོ་ཨ་ཙི་ཅིག་ཨ་ཙི་འབདཝ་ཅིག་ར་གནམ་མེད་ས་མེད་དབུགས་སྐམ་ཅིག་ཟ་སྨོ། དེ་ལས་གནམ་མེད་ས་མེད་ཨེ་ཊེན་ཤཱན་མེད་མི་ཨེ་ཊེན་ཤཱན་ཌེ་ཕི་སིཊ་ཨ་ནི་བཟུམ་ཅིག་གི་འདི་ཨ་ཙི་ཁོ་ར་གི་ཚད་འདི་ཨ་ཙི་ཉུང་ཤོས་སྦེ་ཡོདཔ་ད་ལུ་ཨ་ནི་བཟུམ་འདི། དེ་ལས་ཨ་ནི་ལས་ཨ་ཙི་ཡར་འགྱོ་བ་ཅིན་དེ་ལས་ད་རུང་ཨ་ནི་ཨ་ཙི་རིག་པ་འདི་ཨ་ཙི་ཤུགས་སྦེ་ར་ཐོ་ཕོག། དེ་ལས་ཁོ་ར་གི་མུཌ་དེ་ལས་ཤུལ་ལས་ཨ་ཙི་སྦོམ་སྦེ་ར་འགྱོཝ་ད་ལུ་ང་བཅས་ཀྱི་སེ་ཀེན་ཌ་རི་སེག་ཤུ་ཨལ་ཀེ་རེག་ཊར་སི་ཊིག་པིའུ་བར་ཊི་འདི་ཚུ་ལུ་ཨི་ཕེཀཊ་འགྱོ། དེ་ལས་ཨ་ནི་བ་མངམ་འགྱོ་བ་ཅིན་དེ་ལས་གཟུགས་ལུ་ད་ཨེ་ནི་མི་ཡ་ཁྲག་གི་གནས་སྟངས་ཉུང་ཤོས་སྨོ། ཨེ་ནི་མི་ཡ་ཁྲག་ཉུང་ཤོས་སྦེ། དེ་ལས་ཁོ་ར་གི་མཁལ་རྡོག་འདི་ཚུ་ལུ་ཕར་ཐོ་ཕོག། ཧ་ལམ་ཕོཝ་ཤུགས་སྦེ་ན་ནི་གི་དང་དེ་ལས་ཡར་ཀླདཔ་དང་འབྲེལ་བའི་གི་སྨོ་ཨ་ནི་འདི་ཚུ་ལུ་ཡོད་ལགས། སའིཌ་ཨི་ཕེཀཊ་མ་འདྲཝ་མ་འདྲཝ་ཁོ་ར་ཚད་འདི། ད་ང་བཅས་ཀྱི་ད་ད་རེས་ཀྱི་ང་བཅས་ཀྱི་ཌིསི་ཀ་ཤཱན་ཨམ་སྲུ་ལུ་ཞ་རྩི་གི་གནས་སྟངས་འདི་སྨོ་ཡོདཔ་འདྲཝ་ཅིག་འབད་བ་ཅིན་བླཌ་ལེཌ་ལེ་ཝེལ་ཊོག་སི་སི་ཊི་ཡོད་པ་ཅིན་ད་མོ་ལུ་ནང་ན་ཕོཝ་ནང་ཡོད་མི་ཨ་ལུ་ལུ་ད་ཐོ་ཕོག་འོང་པ་ལགས། ཁོ་འདི་ལེགས་ཤོམ་སྦེ་གོ་རོ་འབད་མི་ཚུགས་ལགས། ཁོ་ར་གི་སྐྱེ་གཞི་ཡར་སེང་མི་འགྱོ། སྐྱེ་གཞི་ཨ་ལུ་འདི་ཆུང་ཀུ་སྦེ་སྨོ། དེ་ལས་ཨ་ནི་བ་ཀོན་ཊི་ནུ་ཨས་ཨེགསི་པོ་ཞར་འགྱོ། དེ་ལས་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་འགྱོ་བ་ཅིན་དེ་ལས་ཟླཝ་མ་ཚང་བར་ཨ་ལུ་སྐྱེ་ནི་གི་ཉེན་ཁ་ཅིག། དེ་ཨ་ནི་བ་ཤུགས་སྦེ་མངམ་འགྱོ་འདྲཝ་ཅིག་འབད་བ་ཅིན་དེ་ལས་དེ་ནང་ན་ར་ཨ་ལུ་མེདཔ་བཏང་ནི་གི་འདི་ཚུ་ཡོད་ལགས། ལགས་ལགས། ལགས་ལགས། ད་ནཱ་སློབ་དཔོན་ཀརྨ་ལུ་དྲི་བ་ཅིག་ཞུ་གེ་ལགས། ད་ན་ཧིང་ནཱ་བུ་གིས་ཞིབ་འཚོལ་གྱི་དོན་ལུ་ཏེ་ས་གོ་ཐེམ་ཐེ་ཁ་ལས་ཕར་བྱོན་ཏེ་ཏེ་ད་མི་འདི་ཚུ་དང་གཅིག་ཁར་ཕྱད་ཞིནམ་ལས་ཏེ་ད་གོ་བ་གི་ལས་རིམ་ལེ་ཤ་ར་གཟིགས་གནང་ནུག། ད་ང་བཅས་ར་རྒྱལ་ཁབ་ནང་ལུ་ད་ལྟོ་བཟུམ་ཅིག་འབད་བ་ཅིན་གོ་བ་གི་ཐད་ཁར་ཞ་རྩི་དང་འབྲེལ་བའི་སྟབས་མ་བདེཝ་གི་སྐོར་ལས་གོ་བ་གི་ཐད་ཁར་ག་དེ་སྦེ་ར་མི་ཚུ་གིས་ག་དེ་སྦེ་ར་ཤེས་པས་ལགས། ག་དེ་སྦེ་ར། ལགས་ལགས། མ་པ་ཞ་རྩི་གི་ད་ཅི་ཞུ་དོ་བཟུམ་སྦེ་ལགས། མ་པ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་ང་བཅས་ཀྱི་ ཐབས་ཤེས་བཏོན་སྦེ་ད་ལྟོ་གསརཔ་འབད་ནི་འདི་གིས་ཨིནམ་འོང་ནི་མས་ལགས། ད་ང་བཅས་མི་འདི་ཚུ་གི་ཞ་རྩི་གི་དང་འབྲེལ་བ་གི་ཨ་ནི་གོ་བརྡ་འདི་ཚུ་ཨ་ཙི་ཅིག་ལེགས་ཤོམ་ཅིག་ཧ་མ་གོ་ཡི་ཟེར་ཞུ་ནི། མ་པ་ད་ལྟོ་ག་ར་གསརཔ་འབད་ནི་འདི་འོང་ནི་མས། ད་ཨ་ནི་འབད་ནི་འདི་གིས་ར་ཏེ་ང་བཅས་ད་ལྟོ་ཞ་རྩི་ན་ཧིང་ཞིབ་འཚོལ་འབད་འབད་ད་ཨ་ནི་གིས་གནམ་མེད་ས་མེད་ང་བཅས་ལུ་ཕན་ཐོགས་པས་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་མི་སེར་འདི་ཚུ་ད་ལྟོ་ཚུན་ཚོད་ཞ་རྩི་གི་སྐོར་ལས་འབྲེལ་བ་ཡོད་རུང་ར་ཨ་ནི་མ་ཐ་ཨ་ནི་ག་དེམ་ཅིག་འདི་ཅིག་ཡོདཔ་ཨིན་ན་འདི་ཚུ་ག་ར་ཨ་ནི་ཞིབ་འཚོལ་གྱིས་སྟོན་ཚུགས་ཨིན། འདི་དང་འདྲཝ་སྦེ་ང་བཅས་མི་སེར་འདི་ཚུ་གི་གོ་བརྡ་འདི་ཚུ་ཨ་ནི་ལས་ཤེས་ནི་འདི་གིས་ད་ད་ལས་ཕར་ལཱ་ག་ཅི་འབད་དགོཔ་ཨིན་ན་ང་བཅས་ཤེས་པས་པ། ཨ་ནི་འབད་ནི་ད་ལྟོ་ཞ་རྩི་གི་སྐོར་ལས་འདི་ང་བཅས་མི་སེར་འདི་ཚུ་གི་གོ་བརྡ་གི་ཐོག་ལས་ལྷོད་པ་ཅིན་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས། ཨ་ནི་འབད་ནི་འདི་གིས་ཏེ་ང་བཅས་གསོ་བའི་ལྷན་ཁག་གིས་ད་ལྟོ་ང་བཅས་ཀྱིས་ད་ལྟོ་འགོ་བཙུགས་པའི་སྒང་འབད་ནི་འདི་གིས་ད་ང་བཅས་ཤུགས་བཏོན་དོ་ཟེར་ཞུ་ནི་ལགས། ད་ང་བཅས་ཀྱི་སྨན་པ་འདི་ཚུ་སྦྱོང་བརྡར་རྐྱབ་ནི་གི་འདི་དང་འདྲཝ་སྦེ་ང་བཅས་ཀྱི་གཞི་རྟེན་ཤེས་ཡོན་གྱི་ང་བཅས་ལུ་ལགས་Early Child Care Development Facilitator ཟེར་ཨ་ལོ་གཅེས་སྐྱོང་གི་ཨིན་པས་སྨོ་ལགས། ཨ་ནི་གི་གོང་འཕེལ་ལྟེ་བ་གི་སློབ་དཔོན་འདི་ཚུ་སློབ་སྟོན་པ་འདི་ཚུ་ལུ་ཡང་འདི་དང་འདྲཝ་སྦེ་ཨ་ནི་ང་བཅས་ཀྱི་མི་སེར་གོ་ཤེས་ཉན་ཤེས་འདི་ཚུ་ལུ་ང་བཅས་གོ་བརྡ་སྤྲོད་དོ་ལགས། ད་ལྟོ་འདི་ཨ་ཙི་ཅིག་ཉུང་སུ་ཅིག་ར་ཨིན་པས་ཟེར་ཞུ་ནི་ལགས། ང་བཅས་མི་སེར་འདི་ཚུ་གིས་ཞ་རྩི་གི་གོ་བརྡ་འདི་ཚུ་ཨ་ཙི་ཅིག་མ་གོ་ཡི་ཟེར་ཞུ་ནི། ལགས་ལགས་ལགས། ང་རའི་ཁ་ཐུག་ལས་དྲི་བ་ཨ་ནེམ་ཅིག་ར་མས་ལགས། ད་མཇུག་ར་ནཱ་བུའི་ཁ་ཐུག་ལས་ཏེ་ད་གསུང་ནི་ཐེབས་རེ་ཡོད་རུང་བསླབ་བྱ་རེ་བྱིན་ནི་ཡོད་རུང་ལགས། ནཱ་དྲུང་འཚོ་ལས། ལགས་ལགས། ད་རུང་ད་མ་པ་ཨམ་སྲུ་འདི་ཚུ་ལུ་ད་བཀག་ཐབས་འབད་ནི་གི་ཐབས་ལམ་སྨོ། ད་ཁོང་འདི་ཚུ་གི་དཔེ་འབད་བ་ཅིན་ད་ང་བཅས་ཀྱི་གནས་སྟངས་དང་ཏེ་ཨེན་ཝའི་རོན་མེནཊ་ནང་ཏེ་འདུག་པ་ཏེ་སྨོ། སོ་ད་ཐབས་ལམ་འདི་ཚུ་སིམ་པཱལ་ཅིག་ཞུ་བ་ཅིན་ང་བཅས་ཀྱིས་ཁྲིག་ཁྲི་ར་སླབ་ཚུགས་ནི་གི། ང་བཅས་ཀྱིས་དཔེ་འབད་བ་ཅིན་རྩ་ཆེ་འདི་ཚུ་ཞ་རྩི་ཡོད་མི་ང་བཅས་ཀྱིས་འབྲེལ་བ་འཐབ་ད་ལུ་ང་བཅས་ཀྱིས་ལགཔ་ནང་ལུ་བསྡུ་འོང་པ་ལགས། སོ་ཨ་ནི་འདི་ང་བཅས་ཀྱིས་ནང་ན་སྨོ་འབད་བ་ཅིན་བཞེས་སྒོ་དང་གཅིག་ཁར་བཟའཝ་ད་ལུ་ཨ་ནི་ནང་ན་འཛུལ་འོང་པ། ཨ་ནི་འདི་ཚུ་ལགཔ་འདི་ལེགས་ཤོམ་སྦེ་འཁྱུ་སྨོ་ཁྲིག་ཁྲི། དེ་ལས་ང་བཅས་ཀྱི་ཆོས་སྲིད་ཀྱི་རྩ་ཆེ་འདི་ཚུ་ནང་ལས་ཕར་མངམ་སྦེ་འདུག་པ་ལགས། ད་ལྟོ་ང་བཅས་ཀྱིས་ཞིབ་དཔྱད་འབདཝ་ད་ལུ་ཨ་ནི་འདི་ཚུ་བསམ་ན་སྨོ་ཆོསཔ་རེ་ཕུལ། ཨ་ནི་གི་ཤུལ་ལས་ལགཔ་འདི་ཚུ་སྨོ་ལེགས་ཤོམ་སྦེ་འཁྱུ་འབད་བ་ཅིན་ཨ་ནི་གིས་གཅིག། དེ་ལས་སོ་སོ་འདི་རང་རང་སོ་གི་ད་ལྟོ་རང་གི་ལཱ་དང་འཁྲིལ་ཏེ་གིས་སྦེ་ལ་ལུ་ཅིག་ཝརཀ་ཤོབ་ལས་ཕར་ཨ་ནི་ལས་ཕར་ལཱ་འབད་མི་ཡོདཔ་འདྲཝ་ཅིག་འབད་བ་ཅིན་ད་རང་རང་སོ་གི་པྲོ་ཊེཀ་ཊིབ་གིར་འདི་ཚུ་ལེགས་ཤོམ་སྦེ་གྱོན། དེ་ལས་ཕར་ཡང་རང་གི་འགོ་དཔོན་འདི་ཚུ་ལུ་ཞུ་སྦེ་ཨ་ནི་བེ་ཊ་རི་དང་ཨ་ནི་འདི་ཚུ་འབྲེལ་བ་འཐབ་ད་ལུ་ཨ་ཙི་ཅིག་གཟིམ་སྨོ། ཨ་ཙི་ཅིག་ཁོང་འདི་ཚུ་ཨ་ནི་འདི་མ་འབད་བར་སོ་སོ་འདི་ཉེན་ཁ་མེད་མི་འདི་འབད་བ་ཅིན་ཨ་ནི་གིས་ཅིག་ཕན་ཐོགས། དེ་ལས་ད་རུང་ཁག་ཆེ་ཤོས་འདི་ཁོ་ར་གི་བཞེས་སྒོ་འདི་ལེགས་ཤོམ་སྦེ་སྨོ་བཅུད་ཅན་བེ་ལེནསི་ཌའེཊ་ཟེར་ཞུ། དེ་ལས་ཁོ་ར་གི་ཁྲག་གི་གནས་སྟངས་འདི་ལེགས་ཤོམ་མེདཔ་འདྲཝ་ཅིག་འབད་བ་ཅིན་ཨ་ནི་ཞ་རྩི་འདི་མཇུག་ཁ་ལུ་འཛུལ་འོང་པ་ལགས། ཨ་ནི་འབདཝ་ད་ལུ་ཨིན་གྱི་ཞ་རྩི་གིས་སྦེ་ཁྲག་ཉུང་ཤོས་འབྱུང་། ཁྲག་ཉུང་ཤོས་ཡོད་ད་ལུ་ཞ་རྩི་འདི་མངམ་ནང་ན་འཛུལ་ནི་འདི་གིས་ཨ་ནི་བི་ཤེས་སའི་ཀལ་འབད་ནི་འདི་གིས་རང་གི་ཁྲག་གཞི་རྩི་སྦེ་ཁྲག་གི་གནས་སྟངས་ལེགས་ཤོམ་འབད་བ་ཅིན་ཁྲག་གི་སྨན་འདི་ཚུ་སྨོ་བཞེས་ཨ་ནི་བཟུམ་འབདཝ་ད་ལུ་ལེགས་ཤོམ་འབྱུང་ལགས། དེ་ལས་བཞེས་སྒོ་ནང་ལུ་ཀེལ་སི་ཡམ་སྨོ་ཨོམ་ཨ་ནི་བཟུམ་འབད་བ་ཅིན་ཨོམ་ནང་ལས་ཕར་ཀེལ་སི་ཡམ་ཐོན་འོང་པ་ལགས། ཀེལ་སི་ཡམ་ཡོད་མི་བི་ཊ་མིན་ཌི་ཨ་ནི་བཟུམ་ཡོད་པ་ཅིན་ཞ་རྩི་གི་གནས་སྟངས་འདི་ཨ་ཙི་ཕབ་འོང་ལགས། མཇུག་ཁ་ལས་ཁོང་རའི་ཨེབ་ཟོརབ་ཤཱན་སི་ཊོབ་འབད་ནི་འདི་གིས། ཨ་ནི་ཐབས་ལམ་འདི་ཚུ་ཡོད་ལགས། བཞེས་སྒོ་ནང་ལུ་ཨ་ཙི་ཤུགས་བཏོན་དགོ་ལགས། བེ་ལེནསི་ཌའེཊ་ནང་ལུ། ལགས། ལགས། ནཱ་སློབ་དཔོན་ཀརྨའི་ཁ་ཐུག་ལས་མཇུག་ཅིག་གསུང་ནི་ཡོད་པ་ཅིན་ལགས། ལགས་ལགས། མ་པ་ག་ར་ང་དྲུང་འཚོ་གིས་ཞུ་ཚར་ཨིན་རུང་ར་ད་ང་གིས་ཞུ་བ་ཅིན་མདོར་བསྡུས་སྦེ་ཞུ་བ་ཅིན་ལགས། ད་ཞ་རྩི་འདི་ང་བཅས་ཀྱི་དུག་ཨིན་ཟེར་སྨོ། ང་བཅས་ག་ར་གིས་འདི་ད་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་ཞ་རྩི་འདི་ཨ་ཙི་ཅིག་འབད་རུང་རང་རང་གི་གཟུགས་ནང་ལུ་འཛུལ་བ་ཅིན་ཏེ་ང་བཅས་གཟུགས་ལུ་གནོད་སྐྱོན་སྦོམ་སྦེ་སྨོ་ལགས། གནོད་སྐྱོན་འདི་ཚུ་སྦོམ་སྦེ་འདུག། ད་ང་བཅས་ཨམ་སྲུ་འདི་ཚུ་འབད་རུང་ཨ་ལོ་འདི་ཚུ་འབད་རུང་ག་ར་འབད་རུང་ཏེ་ཨ་ནི་ཉེན་ཁ་འདུག་པ་ལགས། ཞ་རྩི་ཨ་ཙི་ཅིག་འབད་རུང་ཏེ་ཨིང་སྐད་ནང་འབད་དེ་བཟུམ་ཅིག་འབད་བ་ཅིན་ནོ་སེཕ་ལེ་བཱལ་ཟེར་སྨོ། ཨ་ནི་ཅིག་ཨ་ནི་མིན་འདུག་ཟེར། ད་ཨ་ནི་འབད་ནི་འདི་གིས་ད་ཨ་ནི་རང་གི་གཟུགས་ནང་ལུ་འཛུལ་བ་ཅིན་ནད་གཞི་ཨ་ནི་ང་བཅས་གཟུགས་ཀྱི་ཡན་ལག་འདི་ཚུ་ལུ་ཏེ་སྨོ་ལགས། རང་གི་ཨོར་གཱན་འདི་ཚུ་ལུ་ཡང་ག་ར་ལུ་གནོད་པ་བཀལ་དོ་ཟེར། ད་སྨན་བཅོས་འབད་གེ་ཟེར་སྨན་བཅོས་ད་ལྟོ་སྨན་བཅོས་མིན་འདུག་སྨོ་ལགས། ཨ་ནི་འབད་ནི་འདི་གིས་གཙོ་བོ་གཙོ་བོ་ར་ཏེ་ང་བཅས་ཀྱིས་བཀག་ཐབས་འདི་ལུ་རག་ལས་དགོ་པས་ཟེར་སྨོ་ལགས། ཏེ་ང་བཅས་བཀག་ཐབས་འདི་ཡང་ད་ལྟོ་ང་དྲུང་འཚོ་གིས་ཞུ་ཡི་ལགས། འབད་བ་ཅིན་ལགཔ་འཁྱུ་འཁྱུ་ཐངས་སྨོ་ལགས། ཨ་ནི་འདི་ཚུ་བཞེས་སྒོ་འདི་ཚུ་བཅུད་ཅན་ཡོད་མི་འདི་ཚུ་བཞེས་སྒོ་བཞེས། དེ་དང་འདྲཝ་སྦེ་ཅ་ཆས་འདི་ཚུ་ཡང་འཆམ་ཆ་སྨོ་ལགས། ཨ་ནི་སྦེ་འབད་ནི་གི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་དང་འདྲཝ་སྦེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་འདི་ཞ་རྩི་གི་སྐོར་ལས་ད་ལྟོ་ང་བཅས་ད་ལྟོ་གསརཔ་འབད་ནི་འདི་གིས་ད་ལྟོ་སི་ཊེ་པིང་སི་ཊོན་བཟུམ་སྦེ་ད་ལྟོ་གོམ་པ་སྤོ་བའི་སྒང་ཡོད་པ་ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ཀྱི་ཞ་རྩི་འདི་མེདཔ་སྦེ་ང་བཅས་ཨ་ནི་ཞ་རྩི་གི་དུག་འདི་ང་བཅས་འབྲུག་རྒྱལ་ཁབ་ནང་ལུ་མེདཔ་སྦེ་བཟོ་བ་ཅིན་ང་བཅས་གསོ་བའི་ལྷན་ཁག་གི་རྐྱངམ་ཅིག་གིས་འབདཝ་ད་ལུ་ཡང་ལཱ་ཁག་འོང་ནི་མས་ལགས། ད་ཨ་ནི་འབད་ནི་འདི་གིས་རོགས་CSO ལོ་དེ་ལས་སྨོ་ལགས་ང་བཅས་ཀྱི་པ་རའི་ཝེཊ་ཨོར་ག་ནའི་ཟེ་ཤཱན་འདི་ཚུ་འབད་རུང་ད་དཔེ་འབད་བ་ཅིན་ཚོང་འབྲེལ་ལག་ལེན་འཐབ་མི་འདི་ཚུ་གིས་ད་ད་ལྟོ་འདི་མི་མཁྱེན་པས་པ། ཏེ་ནངས་པ་གནངས་ཚེ་འདི་ད་ཅ་ཆས་ཨ་ནི་བཟུམ་ཅིག་ནང་ལུ་ཞ་རྩི་ཡོད་ཟེར་བ་ཅིན་སྨོ་ལགས་ཁོང་ཚུ་གིས་ཡང་ད་ཨ་ནི་ཅ་ཆས་འདི་མར་ཀེཊ་ནང་ང་བཅས་ཚོང་ཨ་ནི་ཁྲོམ་ནང་ལུ་བཙོང་ནི་གི་མེདཔ་ཅིག་སྦེ་ནངས་པ་གནངས་ཚེ་འདི་ཨ་ནི་གི་ཐོན་འོང་པ་སྨོ་ལགས། ཨ་ནི་ཞ་ཨ་ནི་ཚུ་ཁོང་སྦེ་དེ་ལས་CSO་འདི་ཚུ་གིས་ཡང་དེ་ལས་ང་བཅས་ཀྱི་མི་སེར་འདི་ཚུ་ལུ་གོ་བརྡ་སྤྲོད། དེ་ལས་མི་སེར་འདི་ཚུ་གིས་ཞ་རྩི་གི་སྐོར་ལས་ཏེ་རང་གི་དབང་ཚད་ཨིམ་པ་ཝར་མེནཊ་འདི་ཚུ་ཡང་དགོ་པས། ཨ་ནི་སྦེ་སྦེ་དེ་ལས་ང་བཅས་ཀྱིས་ག་ར་གིས་སྤྱི་རུབ་ཀྱི་ཐོག་ལས་སྦེ་ཏེ་ང་བཅས་མཇུག་ལུ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ཨ་ལུ་འདི་ཚུ་ག་ར་ལེགས་ཤོམ་སྦེ་རིག་པ་དང་ཡོདཔ་སྦེ་སྨོ་ལགས་ག་ར་ལེགས་ཤོམ་སྦེ་འགྱོ། ཨ་ནི་བཅུག་ནི་གི་དེ་ལས་ང་བཅས་ཨ་ནི་རེ་བ་ཡོད་ཟེར་ཞུ་ནི་ལགས། ལེཌ་ཕི་རི་ཟེར་སྨོ་ལགས་ཞ་རྩི་མེད་པའི་འབྲུག་རྒྱལ་ཁབ་འདི་ལགས། བཀའ་དྲིན་ཆེ་ལགས། ལགས་ལགས་བཀའ་དྲིན་ཆེ་ལགས། ད་དེ་དང་ཆ་དེ་སྦེ་ང་བཅས་ལས་རིམ་འདི་ཏེ་དེམ་ཅིག་སྦེ་མཇུག་བསྡུཝ་མས་ཟེར་ཞུ་ནི། ནཱ་གཉིས་ཆ་ར་ལུ་ཏེ་དུས་ཚོད་བཏོན་བྱོན་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་དེ་ལས་ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་བསྐྱར་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་PTZ་ཀེ་མ་ར་དང་ཌོརོན་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་4གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་མས། BDT་ལྟ་བཤལ་ལས་སྡེ་གིས་ནེ་པཱལ་ལུ་གནམ་གྲུའི་ཐོག་ལས་ཉིནམ་11དང་བཱསི་གི་ཐོག་ལས་ཉིནམ་13གྱི་རིང་གནས་སྐོར་འཁྱིད་ནིའི་ལས་རིམ་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་མ་ཚད་ལས་སྡེ་དེ་ལོ་ངོ་16གི་ཉམས་མྱོང་ཡོདཔ་ད་འབྱོན་འདོད་ཡོད་མི་ཚུ་གིས་17334744ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་Central Registry for Secured Transaction་དེ་རྒྱལ་ཡོངས་དགོངས་ཞུའི་ཟུར་དཔང་དང་འཚོ་རྟེན་མ་དངུལ་གྱི་ཡིག་ཚང་ལྟེ་བའི་སྒྲིང་ཁྱིམ་ནང་ལུ་སྤོ་ཡི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2336631དང་17423400ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཀོ་ཕོ་ཀུ་རྒྱལ་སྤྱིའི་ཚོད་འཛིན་ལྟེ་བ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་4ལས་ཐིམ་ཕུག་སྤམ་མཚོ་ལུ་སྦེ་འབྲུག་ཛམ་བྷ་ལ་ཟླ་རྩིས་བཀྲམ་སྤེལ་ལྟེ་བ་གསརཔ་ཅིག་སྒོ་ཕྱེ་དོ་ཟེར་ཨིནམ་ད་ལྟེ་བ་དེ་གིས་ཐིམ་ཕུག་ཁྲོམ་ཁ་དང་ཉེ་འདབས་ཀྱི་རྫོང་ཁག་ཚུ་ནང་ལུ་བཀྲམ་སྤེལ་འབད་འོང་ཟེར་ཨིན་མས། འབྲུག་ཛམ་བྷ་ལ་ཟླ་རྩིས་དེ་ཤར་ཕྱོགས་རྫོང་ཁག་གི་མི་སེར་སོ་ནམ་པ་ཚུ་ལས་ཨོམ་བསྡུ་ལེན་དང་སྐྱེལ་འདྲེན་འབད་དེ་བཀྲ་ཤིས་སྒང་ཕྱི་ནང་རིགས་ཀྱི་བཟོ་གྲྭ་ཁག་ནང་ལུ་གཙང་སྦྲ་དང་གཟུགས་ཁམས་འཕྲོད་བསྟེན་ལུ་ཕན་པའི་སྤྱི་ཅན་གའུ་ཌ་ཅིས་ལས་བཟོ་དོ་ཡོདཔ་ཨིན་མས། ལས་སྡེ་དེ་རྒྱལ་སྤྱིའི་གནས་ཚད་ལུ་ISO་ངོ་སྦྱོར་ཡོདཔ་མ་ཚད་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་ལེན་འབད་ཡོདཔ་ལས་བཟའ་འཐུང་ཉེན་སྲུང་གི་གནས་ཚད་མཐོ་ཤོས་ཅིག་ཨིན་མས། ལས་སྡེ་གིས་འབྲུག་ཛམ་བྷ་ལ་ཟླ་རྩིས་ཚུ་ཁྱོད་རའི་ཁྱིམ་གྱི་སྒོ་ཁར་ཚུན་སྐྱེལ་སྤྲོད་ཀྱི་ཞབས་ཏོག་ཚུ་ཡང་ཕུལ་དོ་ཡོདཔ་ལས་བཞེད་འདོད་ཡོད་མི་ཚུ་གིས་17126492དང་17171163ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། མོང་སྒར་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་སྨོན་ལམ་ཆེན་མོ་ཐེངས་11པ་དེ་རང་ལུགས་གནམ་ལོ་ཤིང་ཕོ་རྟ་ལོ་རང་ཟླ་12པའི་24ལས་27། སྤྱི་ཟླ་2པའི་སྤྱི་ཚེས་10ལས་14ཚུན་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་སྨོན་ལམ་ཆེན་མོའི་ཚོགས་པ་གིས་ཞུ་བ་ཕུལཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནི་གི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གད་སྙིགས་དང་འཁྲིལ་ཞུ་ཡིག་ཚུ་སྤྱི་ཟླ་2པའི་སྤྱི་ཚེས་11གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་ལས་རིམ་འགོ་འདྲེན་འཐབ་མི་བཞི་གདམ་འཐུ་འབད་ནི་དང་ལས་རིམ་འགོ་འདྲེན་འཐབ་མི་རེ་རེ་ལུ་སྤྱི་ལོ་2026དང་སྤྱི་ལོ་2027ལོའི་ནང་ལས་རིམ་ཤོ་ཐེངས་གཉིས་འགོ་འདྲེན་འཐབ་ནིའི་གོ་སྐབས་བྱིན་ནི་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་12ལས་13ཚུན་དངུལ་ཁང་གི་ཀོར་བེང་ཀིང་སིས་ཊམ་ཡར་དྲག་བཟོ་ནི་གི་ལཱ་ཚུ་འབད་ནི་ཨིནམ་ལས་གཤམ་འཁོད་ཚེས་གྲངས་དང་འཁྲིལ་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་མི་དེ་ལས་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་མི་ཚུགས་ནི་དང་ཡན་ལག་ཡིག་ཚང་ཚུ་ཡང་སྒོ་བསྡམ་བཞག་ནི་ཟེར་མས། ཏེ་སྤྱི་ཟླ་2པའི་སྤྱི་ཚེས་8ལས་11ཚུན་འབད་བ་ཅིན་གཞན་དངུལ་འབྲེལ་ཞབས་ཏོག་ཚུ་སྤྱོད་ཚུགས་ནི་ཨིན་རུང་རྩིས་ཁྲ་གསརཔ་བཟོ་ནི་དང་ཚོང་མགྲོན་པའི་ཁ་གསལ་དུས་མཐུན་འབད་ནིའི་ཞབས་ཏོག་ལག་ལེན་འཐབ་མི་ཚུགས་ནི་མས། དེ་བཟུམ་སྦེ་ར་སྤྱི་ཟླ་2པའི་སྤྱི་ཚེས་14ལས་འབད་བ་ཅིན་ཡོངས་འབྲེལ་ཐོག་གི་དངུལ་འབྲེལ་ཞབས་ཏོག་ཚུ་ལོག་སྟེ་ར་སྤྱོད་ཚུགས་ནི་ཨིན་རུང་ཡན་ལག་ཡིག་ཚང་ཚུ་འབད་བ་ཅིན་སྤྱི་ཚེས་16ལས་རྐྱངམ་ཅིག་ཨ་རྟག་ཧ་ལུགས་སྦེ་སྒོ་ཕྱེ་ནི་ཟེར་མས། དེ་སྦེ་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཐུགས་ཀྱིས་བཟོད་པ་བཞེས་གནང་ཟེར་མས། མི་དབང་རྒྱལ་བཙུན་མཆོག་གི་སྐྱབས་འཛིན་གྱི་མངའ་འོག་ལུ་འཇིག་རྟེན་དབང་ཕྱུག་ཚོགས་པ་གིས་འགོ་འདྲེན་ཐོག་ལོ་ལྟར་གནང་སྲོལ་ཡོད་པའི་ཐིམ་ཕུག་སྤང་རི་ཟམ་པ་སྒྲོལ་མའི་ལྷ་ཁང་ནང་ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་བསྟུན་སྤྱི་ཟླ་2པའི་སྤྱི་ཚེས་5ལས་7ཚུན་ཉིན་གྲངས་གསུམ་གྱི་རིང་ལུ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་མཆོག་གི་དབུ་བཞུགས་ཐོག་ལས་སྒྲོལ་འབུམ་གསར་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་ཐུགས་སྨོན་གནང་བར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཚོགས་བསགས་སྒྲིབ་སྦྱང་གི་དོན་ལུ་གསོལ་ཚོགས་དང་གསོལ་ཇ་རེ་དྲང་འདོད་ཡོད་པ་ཅིན་178377 38ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སོ་ནམ་དང་སྒོ་ནོར་ལྷན་ཁག་མོང་སྒར་ལས་འགུལ་འཛིན་སྐྱོང་སྡེ་ཚན་གྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་གྲོས་མཐུན་ལས་སྡེ་ཚུ་གིས་མཐའ་འཁོར་ལུ་ཕན་རླབས་དང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དོན་ལུ་རྒྱལ་ཁབ་ནང་ལུ་ཡུན་བརྟན་རྫས་ཀྱི་རིམ་ལུགས་བརྟག་ཞིབ་འབད་ནི་གི་གྲོས་འཆར་ཡི་གུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཡང་སྤྱི་ཟླ་2པའི་སྤྱི་ཚེས་15ཕྱི་རུ་ཆུ་ཚོད་4གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཕྱི་རུ་ཆུ་ཚོད་4ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་17514588གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ནང་ཆས་དང་ཡིག་ཚང་མཁོ་ཆས་དེ་ལས་ཡན་ལག་ཅ་ཆས་དང་སྦྲགས་སོ་ལར་པེ་ནལ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་26དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། མོང་སྒར་ཤེས་རིག་མུ་ཁུངས་ཨ་ཇོའི་ཉེ་འདབས་ལུ་ཕུར་ཤིང་ཀུན་དགའ་རབ་བརྟན་ལྷ་ཁང་ནང་ལུ་སྦེ་སྤྲུལ་སྐུ་འཇིགས་ཐུབ་རིན་པོ་ཆེ་དབུ་བཞུགས་ཀྱི་ཐོག་མཁན་པོ་སློབ་དཔོན་དགེ་སློང་དང་སྒོམ་ཆེན་ཞལ་གྲངས་50ལྷག་ཙམ་གྱིས་བླ་མ་རིག་འཛིན་འདུས་པའི་ཚོགས་འབུམ་ཉིན་གྲངས་བདུན་དང་མ་ཎི་དུང་སྒྲུབ་བསགས་གནང་ནི། དེ་ཡང་དཔལ་མི་དབང་མངའ་བདག་རིན་པོ་ཆེ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་ཐུགས་དོན་ཡིད་བཞིན་དུ་འགྲུབ་ཐབས་དང་ཁྱད་པར་དུ་མི་དབང་མཆོག་གི་ཐུགས་ཀྱི་ཀློང་རྡོལ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་འདི་གེགས་དང་བར་ཆད་ག་ནི་ཡང་མེད་པར་འགྲུབ་ནི་གི་སྨོན་ལམ་དང་གཞན་ཡང་འབྲུག་རྒྱལ་བཞི་པ་མཆོག་སྐུ་ཚེ་བསྐལ་བརྒྱར་བརྟན་ཅིང་བཞེད་པའི་ཐུགས་དོན་ཡིད་བཞིན་འགྲུབ་ནི་དང་སྐྱབས་རྗེ་རིན་པོ་ཆེ་དང་སྐུ་འཁོར་ལྷན་རྒྱས་ག་ར་ཐུགས་མཐུན་ཁྲིམས་གཙང་གི་སྒོ་ལས་ཡུན་རིང་དུ་གནས་པའི་སྨོན་ལམ་བདུན་དང་མཇུག་བསྡུ་བའི་སྐབས་དངོས་གྲུབ་བླ་དབང་དང་འབྲེལ་ཚེ་དབང་གནང་ཐོག་ལས་འབྲེལ་གནང་ནི་ཨིནམ་ལས་དད་ལྡན་ཕོ་མོ་ག་ར་རང་ཟླ་དང་པའི་ཚེས་9ལུ་འཛོམས་གནང་ཟེར་རྗེའུ་ཟླ་རྡོར་གླིང་གཞིས་ཚོགས་དང་སྦྱིན་བདག་རྣམས་ཀྱིས་ཞུ་བ་ཕུལཝ་མས། ཁ་གསལ་གྱི་དོན་ལུ་17763851ནང་ལུ་འབྲེལ་བ་འཐབ་གནང་ཟེར་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཨིན་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་ དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་འཛིན་གྱི་ཤིང་ཆས་སུ་སོར་ཏེ་ནམ་བཟོ་མ་བཏུབ་བཏུབ་སྦེ་བཞུགས་ཏེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Her Majesty Queen Mother Dorji Wangmo Wangchuck conferred the Soldier of Humanity Award in Assam today. RUB faculty meet aims to shape future of the university and seeks new ideas to respond to national reforms. And nine SOEs sign annual performance compact, pledge revenue growth and better services for national development. And now the details. Her Majesty Queen Mother Dorji Wangmo Wangchuck, founding president of the Tarayana Foundation, was conferred the Soldier of Humanity Award 2025 by the Upendra Nath Brahma Trust at a formal ceremony held at Bodoland University, Kokrajhar, in Assam today. The award is instituted in honor of Bodofa Upendra Nath Brahma, the revered visionary and humanitarian leader of the Bodo people. Accepting the award, Her Majesty conveyed warm greetings from His Majesty the King and the people of Bhutan and expressed deep gratitude for the honor. Memento presentation. Her Majesty noted that receiving an award consecrated in the name of Bodofa Upendra Nath Brahma, whose life was devoted to the dignity and upliftment of the marginalized, was profoundly meaningful and deeply personal. Her Majesty reflected that Bodofa's philosophy of live and let live resonates closely with Bhutan's guiding principle of gross national happiness, which recognizes that the true measure of a nation's progress lies not in economic growth alone, but in the health, happiness, and dignity of every citizen. The award, Her Majesty said, celebrates a shared commitment to compassion and a collective aspiration for a kinder and more peaceful world. Tracing the origins of the Tarayana Foundation, Her Majesty shared that the organization was born more than 22 years ago from her travels to Bhutan's most remote villages, where she witnessed both profound hardship and extraordinary resilience. From those encounters emerged an enduring conviction that everyone must benefit from development opportunities and that no one should be left behind. Working alongside communities and the royal government of Bhutan, Tarayana Foundation has since supported housing improvement, livelihood creation, poverty reduction, and social upliftment, helping families rise with dignity. Her Majesty emphasized that the award does not belong solely to her, but is a tribute to the quiet courage and unwavering spirit of community members, volunteers, partners, and field teams who work tirelessly in the service of others. It is, Her Majesty noted, a collective recognition of the shared responsibility to bring those living in the shadows into the light. The occasion also highlighted the special relationship between Bhutan and India, a bond of the heart forged over centuries. Her Majesty underscored the deep connections with Assam and Bodoland, strengthened through cultural ties and high-level exchanges, and described these relationships as vital to regional understanding and cooperation. In this spirit of connection, Her Majesty recalled founding Mountain Echoes in 2010 as Bhutan's first literature festival. Now Bhutan Echoes, conceived as a bridge of words, art, and shared stories between Bhutan and India. Her Majesty reaffirmed her belief that literature and culture are not luxuries, but lifelines of understanding, healing, and unity. Looking ahead, Her Majesty spoke of Bhutan standing at the threshold of a hopeful new chapter, with His Majesty the King's vision for the Gelephu Mindfulness City. Threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. The award ceremony was attended by senior leaders of Assam and the Bodoland Territorial Region, representatives of both the governments of India and Bhutan, and members of the diplomatic community. This is Kipchu for BBS News. Another spiritual project under the Gelephu Mindfulness City was formally launched today with the Salam Tende ceremony of the Nyima Rangshar Ling Vajrakilaya Research Center, presided over by Zuri Rinpoche. The center is among the 14 approved spiritual projects under the Gelephu Mindfulness City project. Construction works are expected to begin soon with the main structure, a two-story statue of Dorji Phurba, targeted for completion by 2029. Once completed, the center will focus on research into Vajrakilaya literature and practices from various lineages and traditions. As Bhutan undergoes major national reforms, the country's largest university is taking a hard look at itself. The first ever Royal University of Bhutan, or RUB, faculty meet began yesterday at the College of Science and Technology in Phuentsholing. Nearly 500 faculty members are participating to rethink the future of higher education. The meet is seen as a unique platform to harness the creativity, experience, and collective wisdom of RUB faculty members to shape the university's future through innovative and actionable ideas. Themed a 100 Ideas Summit, the faculty meet aims to foster collaboration, encourage innovation, and generate practical solutions to strengthen the university in key areas such as academic excellence, research, operational efficiency, global engagement, and institutional branding. RUB's Vice Chancellor said the meet is not merely a conference, but a call to action for leadership, excellence, and ideas. ཏེ་ང་བཅས་ར་གི་ཡུ་ནི་ཝར་སི་ཊི་འདི་ད་ཧེ་མ་དང་ཕྱདཔ་ད་ལུ་ཏེ་རྒྱལ་ཁབ་ནང་གི་འགྱུར་བ། With transformations in our country and in line with the new era, we too must transform, and through this summit, we will come up with 100 ideas to do so. Secondly, our colleges are scattered across the country, and this will serve as a platform where everyone can come together, exchange ideas, and discuss innovations. ས་ཁ་ལས་ཕར་ཏེ་ཁ་བཀྲམ་སྟེ་འབདཝ་ད་ལུ་ང་བཅས་གཅིག་ཁར་འཛོམས་ཚུགས་ནི་གི་ཨ་ཙི་ལཱ་ཁག་འདུག་ལགས། The Vice Chancellor said RUB has to offer ideas, skills, leadership, innovations, and integrity more than ever to the country at this critical moment. ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འདི་ཏེ་ནཱ་ལས་ཕར་ད་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ། With many transformations happening in the country under the far-sighted leadership of His Majesty the King, we cannot remain idle. We are the largest and oldest university, and regardless of where our colleges are located, we are one university. We must collectively think, plan, and discuss our way forward. དེ་ལས་ཐབས་ཤེས་གནས་སྐབས་ག་ཅི་བཟུམ་བཏོན་དགོཔ་འདུག་གོ། ཏེ་འདི་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ། He said national reforms demand knowledge, skills, ethical leadership, and innovation, which cannot be imported but cultivated at home. This, he added, places a profound responsibility on the RUB. As the university reflects and plans together, the outcomes of the meet are expected to play a key role in shaping an institution that responds effectively to national reforms. For Kinley Dema in Phuentsholing, this is Singye Dema, BBS News. To discuss more on this, we will talk to Tshewang Rinzin, the Vice Chancellor of RUB, who joins me live from Phuentsholing, where the three-day event is taking place. Welcome, la. Let's start with the big picture, la. What inspired this meet and why is it so important now? ལགས་ལགས, thank you for having me. As His Majesty has said, Bhutan is at an inflection point. It's at a crossroads. Similarly, the university, we believe, is also at a crossroads. We are also at an inflection point. And the timing and the milieu is just right for us also to look forward in terms of how we can contribute better to serving His Majesty's vision for the country, la, in this era of massive transformation going on in the country. Yes, la. Now the meet is called a 100 Ideas Summit, la, which sounds exciting. But how do you plan to turn these ideas into real changes that students and faculty can actually experience? And could you also share a few examples of the ideas being discussed? ལགས, the Ideas Summit, of course, this is the inaugural RUB faculty meet. We will be meeting annually henceforth, and every year we will have a different theme. For the inaugural faculty meet, we chose to have the 100 Ideas Summit. Mainly, we actually want, you know, one of the two primary ideas is actually to bring the university fraternity together, particularly the faculty, the scholars, the research, you know, which is the universities who are, or rather who are the university's core strength. Because of the federated system of the university, we are spread across the country, and it is not very easy for us to, you know, come together in a truly interdisciplinary manner. So firstly, the faculty meet is designed to bring all of us together to strengthen our shared sense of identity, shared sense of purpose and direction. And of course, as we meet, then there should be a purpose to meet. There should be a reason to meet. And we thought, what else than to actually, you know, try and come out with ideas that the university needs at this point in time when we have, you know, a tremendous resource within the university. We have all the scholars, researchers, faculty members, you know, some young and energetic with fresh ideas, some very distinguished and experienced. So we thought we should come together and, you know, sit together to try and come out with at least 100 ideas that can strengthen and transform our university. As to your question about what are some of the ideas like, I cannot yet say because we are at this point in the second day of the summit. Only tomorrow we will know what kind of ideas we get. ལགས་ལགས། And finally, Vice Chancellor ལགས, after this faculty meet, what concrete changes or improvements can students and the academic community expect to see at RUB in the coming years? What specific changes inspired by the ideas that will be generated here in Phuentsholing, I cannot say because I also don't know the kind of ideas we will get. But anyway, as I said, you know, this is an inflection point for the university. This is the country's largest and the oldest university. So we are trying to reposition ourselves. We are trying to, you know, reimagine ourselves as to how best we can, you know, help lead the transformation rather than being just mere observers from a distance, rather than just producing graduates. We are looking at holistic ways as to how we can serve the country better ལགས། So besides the ideas that we will have tomorrow, I can say that there's a lot of focus on leadership, there's a lot of focus on academic excellence, and there's a lot of focus on global engagements ལགས། Yes, thank you for sharing these insights ལགས། It's actually very inspiring to see RUB taking such bold steps to shape the future of higher education in Bhutan ལགས། Thank you for having me ལགས། And moving on with other stories, state-owned enterprises or SOEs in the country have pledged to improve efficiency, accountability and service delivery. Signing this year's annual performance compact with the Finance Ministry yesterday, nine SOEs committed to increasing their revenue generation, with FCB alone aiming to generate up to 4.6 billion ngultrum this year. The compact sets a financial and operational targets to support national development, improve public services, enhance food security and environment sustainability. Bhutan Broadcasting Service Corporation Limited aims to increase revenue by 16% to over 390 million ngultrum. The company plans to strengthen broadcasting services, expand FM coverage in remote areas, provide coverage of the 2026 LG elections, and host the Asia Pacific Broadcasting Union Summit on Climate Action. Bhutan Development Bank Limited targets revenue of more than 3.5 billion ngultrum while keeping non-performing loans below 4.5%. The bank will introduce new financial products, upgrade its core banking systems, and expand trade finance to support business and economic growth. Bhutan Livestock Development Corporation Limited is pursuing a turnaround strategy, aiming to return to profitability and increase local production of meat, eggs, and fish while maintaining strict food safety standards. The Bhutan Postal Corporation Limited plans to improve service quality and customer experience, targeting over 98% operational efficiency. It will expand e-commerce services, obtain international certification, and strengthen governance and risk management. The Farm Machinery Corporation Limited aims to generate 770 million ngultrum in revenue. It plans to expand farm mechanization, increase crop aggregation, manufacture mega greenhouses, strengthen market linkages, and promote climate-resilient agriculture. The Food Corporation of Bhutan Limited targets revenue of more than 4.6 billion ngultrum, focusing on maintaining national food reserves, boosting agricultural exports, and reducing post-harvest losses. The Green Bhutan Corporation Limited targets revenue of 105 million ngultrum. Its priorities include expanding seedling production, restoring degraded land, and supporting environmental conservation and carbon offset initiatives. The National Housing Development Corporation Limited projects revenue of nearly 400 million ngultrum with a focus on improving housing supply, infrastructure and service quality. The National Pension and Provident Fund will work to strengthen fund sustainability and ensure efficient pension and provident fund management to protect members' long-term financial security. This is Deki Lhazom for BBS News. 41-year-old Yeshe Lham from Chukha won a gold medal at the Mister Flex 2026 Bodybuilding Championship held in the neighboring Indian town of Jaigaon on Sunday. A gym trainer based in Thimphu, Yeshe topped the women's sports physique category, competing against athletes from Nepal and Indian states including Sikkim, Siliguri and Assam. This marks her second consecutive win in the category. Two other Bhutanese athletes also competed in the open men's physique events. In total, 54 athletes from across the region took part in the championship in various categories. And Bhutan got off to a strong start at the ITF Asia 14 and Under Development Championships in Cambodia today, with three of its four players advancing to the round of 16. The championship features 23 players each in the boys and girls singles categories, with participants from 12 Southeast and East Asian countries. The 12-day championship will conclude next Saturday. A reminder of the headlines. Her Majesty Queen Mother Dorji Wangmo Wangchuck conferred the Soldier of Humanity Award in Assam today. RUB faculty meet aims to shape the future of the university and seeks new ideas to respond to national reforms. And nine SOEs sign annual performance compact, pledge revenue growth and better services for national development. In the weather forecast from the NCHM, partly to mostly cloudy weather is expected over the country, with light snowfall over northern and high altitude areas or passes towards night hours during the next 3 days. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 p.m., and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The headquarters, Royal Bhutan Army, Lungtenphu, announces the availability of two male slots under the RCSC Scholarship 2026 for studies in India. One slot for a Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches and unmarried. The selection will be based on assessment consisting of preliminary medical test, psychometric test, written exams, viva and performance in class 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. Kofuco International Limited announces the opening of the new Druk Zambala processed cheese distribution hub at Pamtso, Thimphu, effective 4th February 2026. This hub will cater to Thimphu city and the nearby songkhaks. Druk Zambala processed cheese is made from natural Gouda using high-quality milk sourced from farmers of eastern Bhutan and carefully processed at our plant in Chenery, Trashigang. Kofuco International Limited is certified by the Bhutan Food and Drugs Authority, ISO and FSSC 22000, ensuring the highest food safety standards. Enjoy our door-to-door delivery service for your convenience. Taste the authentic goodness, health and wellness in every bite of Druk Zambala processed cheese. For orders and inquiries, please call the following numbers. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So as per the survey, I think we had three out of five pregnant women had a high blood lead level in the blood. So I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the component. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood, and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, and then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. So, and as recently we had done the lead source tracing in the, I think, few districts. There also, I think, we are just now analyzing the data, and I think where we wanted to compare whether that was a real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children la, doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected. It will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometime even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically. It will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our level, I think is concerned. And moreover, I think pregnant mother is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true. in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes, la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes, la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now, so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints and cosmetics that may contain lead? So at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment. Doctor ལགས, while eliminating lead may take time, what can mothers do right now to reduce risks, for example, through nutrition or daily habits? There's a lot that we can do, but as a growing young adolescents from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet, rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. And Mister Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes la. Thank you, Mister Karma Wangdi and Doctor Tulsi, for sharing your insights la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 p.m., and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The headquarters, Royal Bhutan Army, Lungtenphu, announces the availability of two male slots under the RCSC Scholarship 2026 for studies in India. One slot for a Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches and unmarried. The selection will be based on assessment consisting of preliminary medical test, psychometric test, written exams, viva and performance in class 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. Kofuku International Limited announces the opening of the new Druk Zambala processed cheese distribution hub at Pamtso, Thimphu, effective 4th February 2026. This hub will cater to Thimphu city and the nearby Dzongkhags. Druk Zambala processed cheese is made from natural Gouda using high-quality milk sourced from farmers of eastern Bhutan and carefully processed at our plant in Channery, Trashigang. Kofuku International Limited is certified by the Bhutan Food and Drugs Authority, ISO and FSSC 22000, ensuring the highest food safety standards. Enjoy our door-to-door delivery service for your convenience. Taste the authentic goodness, health and wellness in every bite of Druk Zambala processed cheese. For orders and inquiries, please call the following numbers. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The Project Management Unit, GEF8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF8, PMU Mongar, within 15th February 2026 before 4 PM, and it will be open on the same day at 4 PM. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 AM and it will be open on the same day at 2 PM. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The headquarters, Royal Bhutan Army, Lungtenphu, announces the availability of two male slots under the RCSC Scholarship 2026 for studies in India. One slot for a Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches and unmarried. The selection will be based on assessment consisting of preliminary medical test, psychometric test, written exams, viva and performance in class 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 AM to 2 PM. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 PM. Kofuku International Limited announces the opening of the new Druk Zambala processed cheese distribution hub at Pamtso, Thimphu, effective 4th February 2026. This hub will cater to Thimphu city and the nearby songkhaks. Druk Zambala processed cheese is made from natural Gouda using high-quality milk sourced from farmers of eastern Bhutan and carefully processed at our plant in Channery, Trashigang. Kofuku International Limited is certified by the Bhutan Food and Drugs Authority, ISO and FSSC 22000, ensuring the highest food safety standards. Enjoy our door-to-door delivery service for your convenience. Taste the authentic goodness, health and wellness in every bite of Druk Zambala processed cheese. For orders and inquiries, please call the following numbers. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 AM, and it will be opened on the same day at 11 AM. For more details, please contact our procurement section at 02322600 during office hours, or you may log on to www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to the English service of BBS News. I'm Sonam Pem. Let's begin with the headlines. Her Majesty Queen Mother Dorji Wangmo Wangchuck conferred the Soldier of Humanity Award in Assam today. RUB faculty meet aims to shape future of the university and seeks new ideas to respond to national reforms. And nine SOEs sign annual performance compact, pledge revenue growth and better services for national development. And now the details. Her Majesty Queen Mother Dorji Wangmo Wangchuck, founding president of the Tarayana Foundation, was conferred the Soldier of Humanity Award 2025 by the Upendra Nath Brahma Trust at a formal ceremony held at Bodoland University, Kokrajhar, in Assam today. The award is instituted in honor of Bodofa Upendra Nath Brahma, the revered visionary and humanitarian leader of the Bodo people. Accepting the award, Her Majesty conveyed warm greetings from His Majesty the King and the people of Bhutan and expressed deep gratitude for the honor. Memento presentation. Her Majesty noted that receiving an award consecrated in the name of Bodofa Upendra Nath Brahma, whose life was devoted to the dignity and upliftment of the marginalized, was profoundly meaningful and deeply personal. Her Majesty reflected that Bodofa's philosophy of live and let live resonates closely with Bhutan's guiding principle of gross national happiness, which recognizes that the true measure of a nation's progress lies not in economic growth alone, but in the health, happiness, and dignity of every citizen. The award, Her Majesty said, celebrates a shared commitment to compassion and a collective aspiration for a kinder and more peaceful world. Tracing the origins of the Tarayana Foundation, Her Majesty shared that the organization was born more than 22 years ago from her travels to Bhutan's most remote villages, where she witnessed both profound hardship and extraordinary resilience. From those encounters emerged an enduring conviction that everyone must benefit from development opportunities and that no one should be left behind. Working alongside communities and the royal government of Bhutan, Tarayana Foundation has since supported housing improvement, livelihood creation, poverty reduction, and social upliftment, helping families rise with dignity. Her Majesty emphasized that the award does not belong solely to her, but is a tribute to the quiet courage and unwavering spirit of community members, volunteers, partners, and field teams who work tirelessly in the service of others. It is, Her Majesty noted, a collective recognition of the shared responsibility to bring those living in the shadows into the light. The occasion also highlighted the special relationship between Bhutan and India, a bond of the heart forged over centuries. Her Majesty underscored the deep connections with Assam and Bodoland, strengthened through cultural ties and high-level exchanges, and described these relationships as vital to regional understanding and cooperation. In this spirit of connection, Her Majesty recalled founding Mountain Echoes in 2010 as Bhutan's first literature festival. Now Bhutan Echoes, conceived as a bridge of words, art, and shared stories between Bhutan and India. Her Majesty reaffirmed her belief that literature and culture are not luxuries, but lifelines of understanding, healing, and unity. Looking ahead, Her Majesty spoke of Bhutan standing at the threshold of a hopeful new chapter, with His Majesty the King's vision for the Gelephu Mindfulness City. Threshold of an even brighter chapter. His Majesty the King's visionary Gelephu Mindfulness City, rising gently along our shared border with Bodoland and Assam. The Gelephu Mindfulness City is a living promise, a sacred space where economic vitality meets spiritual harmony, where green innovation thrives alongside timeless values, and where our youth can chase dreams without ever losing their roots. Here, the heritage of the Bodo people and the noble ethos of Bhutan will naturally converge, creating a beacon of sustainable prosperity, shared opportunity, and enduring friendship for the region and the world. This award reminds us with gentle urgency that our work of humanity is far from finished. In a world racing with change, the true soldier of humanity must stand vigilant, guarding the light of empathy, the principle of justice, and the fragile beauty of our common home. Once again, I thank the Upendranath Brahma Trust for this recognition. I carry this award back to Bhutan as a cherished symbol of the eternal friendship and shared purpose between our two countries. The award ceremony was attended by senior leaders of Assam and the Bodoland Territorial Region, representatives of both the governments of India and Bhutan, and members of the diplomatic community. This is Kipchu for BBS News. Another spiritual project under the Gelephu Mindfulness City was formally launched today with the Salam Tende ceremony of the Nyima Rangshar Ling Vajrakilaya Research Center, presided over by Zuri Rinpoche. The center is among the 14 approved spiritual projects under the Gelephu Mindfulness City project. Construction works are expected to begin soon, with the main structure, a two-story statue of Dorji Phurba, targeted for completion by 2029. Once completed, the center will focus on research into Vajrakilaya literature and practices from various lineages and traditions. As Bhutan undergoes major national reforms, the country's largest university is taking a hard look at itself. The first ever Royal University of Bhutan, or RUB, faculty meet began yesterday at the College of Science and Technology in Phuentsholing. Nearly 500 faculty members are participating to rethink the future of higher education. The meet is seen as a unique platform to harness the creativity, experience, and collective wisdom of RUB faculty members to shape the university's future through innovative and actionable ideas. Themed a 100 Ideas Summit, the faculty meet aims to foster collaboration, encourage innovation, and generate practical solutions to strengthen the university in key areas such as academic excellence, research, operational efficiency, global engagement, and institutional branding. RUB's Vice Chancellor said the meet is not merely a conference, but a call to action for leadership, excellence, and ideas. ཏེ་ང་བཅས་ར་གི་ཡུ་ནི་ཝར་སི་ཊི་འདི་ད་ཧེ་མ་དང་ཕྱདཔ་ད་ལུ་ཏེ་རྒྱལ་ཁབ་ནང་གི་འགྱུར་བ། With transformations in our country and in line with the new era, we too must transform, and through this summit, we will come up with 100 ideas to do so. Secondly, our colleges are scattered across the country, and this will serve as a platform where everyone can come together, exchange ideas, and discuss innovations. ས་ཁ་ལས་ཕར་ཏེ་ཁ་བཀྲམ་སྟེ་འབདཝ་ད་ལུ་ང་བཅས་གཅིག་ཁར་འཛོམས་ཚུགས་ནི་གི་ཨ་ཙི་ལཱ་ཁག་འདུག་ལགས། The Vice Chancellor said RUB has to offer ideas, skills, leadership, innovations, and integrity more than ever to the country at this critical moment. ད་འབྲུག་རྒྱལ་འཛིན་གཙུག་ལག་སློབ་སྡེ་འདི་ཏེ་ནཱ་ལས་ཕར་ད་གོམ་པ་མདུན་དུ་སྤོ་བའི་གི་དུས་ཚོད་ལུ། With many transformations happening in the country under the far-sighted leadership of His Majesty the King, we cannot remain idle. We are the largest and oldest university, and regardless of where our colleges are located, we are one university. We must collectively think, plan, and discuss our way forward. དེ་ལས་ཐབས་ཤེས་གནས་སྐབས་ག་ཅི་བཟུམ་བཏོན་དགོཔ་འདུག་གོ། ཏེ་འདི་ཚུ་ག་ར་བསྟུན་གྲོས་རྐྱབ་འབདཝ་ད་ལུ། He said national reforms demand knowledge, skills, ethical leadership, and innovation, which cannot be imported but cultivated at home. This, he added, places a profound responsibility on the RUB. As the university reflects and plans together, the outcomes of the meet are expected to play a key role in shaping an institution that responds effectively to national reforms. For Kinley Dem in Phuentsholing, this is Singye Dema, BBS News. To discuss more on this, we will talk to Tshewang Rinzin, the Vice Chancellor of RUB, who joins me live from Phuentsholing, where the three-day event is taking place. Welcome, la. Let's start with the big picture, la. What inspired this meet and why is it so important now? ལགས་ལགས, thank you for having me. As His Majesty has said, Bhutan is at an inflection point. It's at a crossroads. Similarly, the university, we believe, is also at a crossroads. We are also at an inflection point. And the timing and the milieu is just right for us also to look forward in terms of how we can contribute better to serving His Majesty's vision for the country, la, in this era of massive transformation going on in the country. Yes, la. Now the meet is called a 100 Ideas Summit, la, which sounds exciting. But how do you plan to turn these ideas into real changes that students and faculty can actually experience? And could you also share a few examples of the ideas being discussed? ལགས, the Ideas Summit, of course, this is the inaugural RUB faculty meet. We will be meeting annually henceforth, and every year we will have a different theme. For the inaugural faculty meet, we chose to have the 100 Ideas Summit. Mainly, we actually want, you know, one of the two primary ideas is actually to bring the university fraternity together, particularly the faculty, the scholars, the research, you know, which is the universities who are, or rather who are the university's core strength. Because of the federated system of the university, we are spread across the country, and it is not very easy for us to, you know, come together in a truly interdisciplinary manner. So firstly, the faculty meet is designed to bring all of us together to strengthen our shared sense of identity, shared sense of purpose and direction. And of course, as we meet, then there should be a purpose to meet, there should be a reason to meet. And we thought, what else than to actually, you know, try and come out with ideas that the university needs at this point in time when we have, you know, a tremendous resource within the university. We have all the scholars, researchers, faculty members, you know, some young and energetic with fresh ideas, some very distinguished and experienced. So we thought we should come together and, you know, sit together to try and come out with at least 100 ideas that can strengthen and transform our university. As to your question about what are some of the ideas like, I cannot yet say because we are at this point in the second day of the summit. Only tomorrow we will know what kind of ideas we get. ལགས་ལགས། And finally, Vice Chancellor ལགས, after this faculty meet, what concrete changes or improvements can students and the academic community expect to see at RUB in the coming years? What specific changes inspired by the ideas that will be generated here in Phuentsholing, I cannot say because I also don't know the kind of ideas we will get. But anyway, as I said, you know, this is an inflection point for the university. This is the country's largest and the oldest university. So we are trying to reposition ourselves. We are trying to, you know, reimagine ourselves as to how best we can, you know, help lead the transformation rather than being just mere observers from a distance, rather than just producing graduates. We are looking at holistic ways as to how we can serve the country better ལགས. So besides the ideas that we will have tomorrow, I can say that there's a lot of focus on leadership, there's a lot of focus on academic excellence, and there's a lot of focus on global engagements ལགས. Yes, thank you for sharing these insights ལགས. It's actually very inspiring to see RUB taking such bold steps to shape the future of higher education in Bhutan ལགས. Thank you for having me ལགས. And moving on with other stories, state-owned enterprises or SOEs in the country have pledged to improve efficiency, accountability and service delivery. Signing this year's annual performance compact with the Finance Ministry yesterday, nine SOEs committed to increasing their revenue generation, with FCB alone aiming to generate up to 4.6 billion ngultrum this year. The compact sets a financial and operational targets to support national development, improve public services, enhance food security and environment sustainability. Bhutan Broadcasting Service Corporation Limited aims to increase revenue by 16% to over 390 million ngultrum. The company plans to strengthen broadcasting services, expand FM coverage in remote areas, provide coverage of the 2026 LG elections, and host the Asia Pacific Broadcasting Union Summit on Climate Action. Bhutan Development Bank Limited targets revenue of more than 3.5 billion ngultrum while keeping non-performing loans below 4.5%. The bank will introduce new financial products, upgrade its core banking systems, and expand trade finance to support business and economic growth. Bhutan Livestock Development Corporation Limited is pursuing a turnaround strategy, aiming to return to profitability and increase local production of meat, eggs, and fish while maintaining strict food safety standards. The Bhutan Postal Corporation Limited plans to improve service quality and customer experience, targeting over 98% operational efficiency. It will expand e-commerce services, obtain international certification, and strengthen governance and risk management. The Farm Machinery Corporation Limited aims to generate 770 million ngultrum in revenue. It plans to expand farm mechanization, increase crop aggregation, manufacture mega greenhouses, strengthen market linkages, and promote climate resilient agriculture. The Food Corporation of Bhutan Limited targets revenue of more than 4.6 billion ngultrum, focusing on maintaining national food reserves, boosting agricultural exports, and reducing post-harvest losses. The Green Bhutan Corporation Limited targets revenue of 105 million ngultrum. Its priorities include expanding seedling production, restoring degraded land, and supporting environmental conservation and carbon offset initiatives. The National Housing Development Corporation Limited projects revenue of nearly 400 million ngultrum, with a focus on improving housing supply, infrastructure, and service quality. The National Pension and Provident Fund will work to strengthen fund sustainability and ensure efficient pension and provident fund management to protect members' long-term financial security. This is Deki Lhazom for BBS News. 41-year-old Yeshe Lhamo from Chukha won a gold medal at the Mister Flex 2026 Bodybuilding Championship held in the neighboring Indian town of Jaigaon on Sunday. A gym trainer based in Thimphu, Yeshe topped the women's sports physique category, competing against athletes from Nepal and Indian states including Sikkim, Siliguri, and Assam. This marks her second consecutive win in the category. Two other Bhutanese athletes also competed in the open men's physique events. In total, 54 athletes from across the region took part in the championship in various categories. And Bhutan got off to a strong start at the ITF Asia 14 and Under Development Championships in Cambodia today, with three of its four players advancing to the round of 16. The championship features 23 players each in the boys and girls singles categories, with participants from 12 Southeast and East Asian countries. The 12-day championship will conclude next Saturday. A reminder of the headlines. Her Majesty Queen Mother in Assam today. RUB faculty meet aims to shape future of the university and seeks new ideas to respond to national reforms. And nine SOEs sign annual performance compact, pledge revenue growth and better services for national development. In the weather forecast from the NCHM, partly to mostly cloudy weather is expected over the country, with light snowfall over northern and high altitude areas or passes towards night hours during the next 3 days. Wind gusts are likely over isolated places over northern and western parts of the country during the same period. That's all from the newsroom. For news and updates, visit bbs.bt or follow us on social media. Thank you for joining us. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project From Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 PM, and it will be open on the same day at 4 PM. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The headquarters, Royal Bhutan Army, Lungtenphu, announces the availability of two male slots under the RCSC Scholarship 2026 for studies in India. One slot for a Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches and unmarried. The selection will be based on assessment consisting of preliminary medical test, psychometric test, written exams, viva and performance in class 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. Kofuco International Limited announces the opening of the new Druk Zambala processed cheese distribution hub at Pamtso, Thimphu, effective 4th February 2026. This hub will cater to Thimphu city and the nearby songkhaks. Druk Zambala processed cheese is made from natural Gouda using high-quality milk sourced from farmers of eastern Bhutan and carefully processed at our plant in Chenri, Trashigang. Kofuco International Limited is certified by the Bhutan Food and Drugs Authority, ISO and FSSC 22000, ensuring the highest food safety standards. Enjoy our door-to-door delivery service for your convenience. Taste the authentic goodness, health and wellness in every bite of Druk Zambala processed cheese. For orders and inquiries, please call the following numbers. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. Kuzuzangpo, I'm Sonam Pem. Welcome to our program on lead exposure and maternal health, protecting mothers and babies. Pregnancy is often described as one of the most beautiful journeys of life, filled with hope, joy, and anticipation of new beginnings. But what if something silent and invisible could threaten that joy even before a child is born? The National Blood Lead Survey 2024 has revealed a worrying truth. Nearly 6 in 10 pregnant and breastfeeding mothers in Bhutan have unsafe levels of lead in their blood, a toxic metal that can harm both mother and child for life. Today, we discuss the risks, impacts, and solutions with two distinguished guests. First, Mr. Karma Wangdi, Program Analyst at the Department of Public Health under the Health Ministry, and Dr. Tulsi Sharma, a pediatrician at the National Referral Hospital. Thank you both for joining us. Let's begin by first understanding the issue la. Mr. Karma Wangdi, the survey results are deeply concerning. It says that nearly 59% of pregnant and breastfeeding women had unsafe blood lead levels la. So from the ministry's perspective, how serious is this finding for Bhutan? Thank you la, first of all, giving me the opportunity. So as per the survey, I think we had three out of five pregnant women had a high blood lead level in the blood. So I think it is a very serious concern in our country, and moreover, this is the first survey that we have carried out so far. And I think once that this lead is a very toxic to the human health, and there is no safe level. So if pregnant mother is exposed with the lead exposure, then I think the child will be affected while delivering or even during the pregnancy. So that is why I think the survey has, I think, is alarming, and I think it's a very serious concern for our country. Yes la. Doctor, for many mothers, the word lead itself may sound very unfamiliar. So could you explain in simple terms what lead is and how it actually harms a mother and her unborn child? Thank you very much once again. It's a great opportunity for us to inform our public on the harmful effects of lead. Basically, lead is a heavy metal and it's toxic to human health. That means it has bad effects on the human health, and it gets into human body through various routes, like through breathing, through ingestion with the food, and through skin, and also from mother to child. These are different route of exposure of health, and usually heavy metals like lead are present in many of the components. Later in the discussion we can come to that. And this toxic heavy metal, when it gets into the body, especially the pregnant women or women of reproductive age, it stays in mother blood, and it gets stored in bones, and then it can be there for decades. And during the stress of pregnancy, the lead is released and the unborn baby is affected. Yes la. So, like you said, it gets stored in bones and it's released during pregnancy la. Yeah. Could you walk us through how this transfer actually happens and why unborn babies are especially vulnerable? When we are exposed to an environment where there's a lot of lead in our environment, through the years, the lead gets absorbed into the blood if there is a exposure in the environment through various mechanisms or different routes like breathing or through the food and through skin or from mother to child. And as the times passes by, the accumulation of lead increases in the body and it gets stored in bones. And when mother is pregnant, in the process of pregnancy, lot of hormonal changes occur, and it is an anabolic processes. So during this stress of pregnancy, the lead which is stored in the bones is slowly released into the blood. And when the lead that is stored in the bone goes into the blood, and then basically the unborn child gets all nutrient supplies from the mother through the umbilical cord. And when there is lead in the blood of the mother, Then when the blood passes to the fetus, unborn fetus, the unborn fetus gets the lead from the mother. That's how the baby is affected. The level of blood lead level in the maternal blood depends, no? And the side effects or the consequences of that blood lead level is directly proportional to the effect on the baby. And for your information, any level of lead in maternal blood can affect unborn baby, and almost all the organ system in the developing fetus are affected. So, depending on the level, there are different side effects which I'll discuss later. Yes, we'll come to that la. Mister Karma la, the survey mentions cookware, spices, cosmetics, and even religious items are possible sources. So, how widespread are these risks in our homes and the market la? Thank you. As per the survey, I think the finding of the lead source was, I think it is widely spread. The source of lead contamination was widely spread, like as you said, that it is in the kitchens ware, then hardwares, then even the religious pills, then even I think utensils was there. And as recently we had done the lead source tracing in the, I think, few districts. There also, I think, we are just now analyzing the data, and I think we wanted to compare whether that was the real source tracing or not at the moment. I think that we, in our country, it's very difficult to get the single source of lead contamination at the moment. It is very widespread, and I think in order to do the intervention also, we are now, I think we have to tackle many sources of, I think, lead contamination. So that is a huge challenge for us. Talking about impact on mothers and children, Doctor, what kind of health problems can lead exposure cause in babies and young children, both in short term and later in life? Thank you once again. It's a very important question. And as I was talking earlier, like when the mother is exposed and the blood lead level gradually increases in the mother, the amount of blood lead that the baby gets from mother as the level of lead level rises in maternal blood almost equals to 70 to 100% of the maternal lead that goes to the baby. So, if there is minimal exposure in the maternal and the baby also is minimally affected, then initially the growth of the baby inside the mother's womb will be affected, it will be restricted. That is called growth restriction, and then there will be a reduced fetal growth. And as the level of lead rises up, it increases to maybe around 10 micrograms per deciliter. Then mother might give rise to, like, premature delivery. No, baby might be born prematurely, and sometimes even it can cause spontaneous, no, abortions, no, miscarriage. And if the level rises, then it is fatal. It can, no, baby will be severely affected, and then baby will not survive. And those are the immediate effects of pregnancy. But in the long term, if the baby is delivered, no, there will be complications of low birth weight and prematurities, and there are a lot of complications. But definitely, baby will be affected in the cognitive performance later on, and baby will not be able to achieve academically, it will be impaired, and there will be a lot of behavioral problems. And so those are the long-term complications of lead exposure during antenatal period to the unborn child in the long run. Yes, la. Mister Karma la, globally, UNICEF estimates nearly 800 million children to be affected by lead poisoning la. So, given Bhutan's small population, do we know the potential scale of the problem here la? As you said, I think globally it is a huge concern, and even compared to the global, I think even the Bhutan now, we have, based on that survey, I think we have a 76% of our children. So I think Bhutan is not exceptional compared to other countries la. So I think Bhutan is at the 76% is very alarming la. And I think now we must, I think this is just beginning for us, and we are now stepping towards the interventions in terms of, because of this 76% is a very huge concern for our, I think, is concerned. And moreover, I think pregnant mother, is three out of five pregnant mother is had high blood lead level. And if you compare to children's in the institutional like monasteries and everything, I think we have around 86% of the children's below 13 years. So it's a huge concern, I think, Bhutan compared to globally la. Yes la. The survey also found that many women had never heard of lead poisoning la. Why do you think the awareness is so low, and what can the ministry do to change that? Yeah, I think, as you mentioned, it is very true in our country. Since this lead is a very new emerging for us in the Bhutan, because although the lead exposure was there in previously itself, but we had limitations in terms of resources or in terms of capacity, and I think we could not do intervention in the beginning. But now knowing the result of the 2024, now Ministry of Health is in collaborations with the donor agencies or some, I think we are now stepping towards for moving forward so that in the long run we can tackle this lead exposure issues in our country. Yes la. Doctor Tulsi la, you were mentioning about the short-term and long-term effects la. From your clinical experience, are you beginning to see cases where children's developmental delays or learning problems may be linked to lead exposure? That's a very interesting and difficult questions. And we do have significant number of children with developmental delays, behavioral problems, and cognitive impairment. But currently, I think it's too premature to say it is because of the lead exposure and many children are showing these sign and symptoms or these complications. Only I think, as the time goes by, as we develop all the preventive measures and we conduct further research, then Bhutan will generate evidence and will be able to inform our public the correlation between the level of lead and the ultimate consequences. But for sure, we know if there is maternal exposure, babies will be affected. Yes la. Mister Karma la, you mentioned that National Lead Prevention Strategy is being drafted. Could you share what this strategy will focus on and how soon it will be rolled out? I think now Ministry of Health, with the support from donor agencies, I think now so far we do not have the strategy to do the intervention in terms of lead poisoning prevention. So now we are developing the national lead poisoning prevention strategy in our country with consultations from different stakeholders. And I think it might take almost, I think by the end of this year, I think we will be able to have final versions of the national strategy. And we are focusing at the moment, as I said, that lead is a new emerging issues in our country, and to tackle that, we don't have anything at the moment. So just to say, but we are focusing mostly in terms of now in that lead strategy. At the moment, we are focusing in the four areas, strategic priority areas. Like, number one is on the institutional arrangement, like policies, regulatory frameworks. Another thing is in terms of capacity building of our human resources, then public awareness in terms of lead poisoning prevention, and also we wanted to do the surveillance and research at the last, surveillance and research in terms of lead exposure. So we are focusing in, at the moment, we are focusing in the areas of four priority action in the national lead strategy. So by the end of this year, we are hoping that we will be having final, so that everybody, we do the intervention on the lead poisoning prevention. Are there plans to regulate imports or strengthen standards for items like cookware, paints, and cosmetics that may contain lead? So, at the moment, yes, but I think in terms of the lead, I think it is not only the Ministry of Health alone, but I think to do the intervention, we need inter-sector, multi-sector. So I think at the moment, Ministry of Health is initiating the process, but at the long run, I think we have a different mandate, no? Some have the, I think, regulatory framework, but we will process, initiate, and we will request whoever the lead agencies to focus responsible in terms of regulatory, whether we wanted to import or not. But as a initial stage, I think Ministry of Health is initiating the regulatory framework so that other stakeholders will take their own responsibility in terms of regulatory frameworks, develop, whether regulate at the source of entry or so, that will depend on the responsibility of individual agencies and ministries. But we are initiating the regulatory framework at the moment, la. Doctor la, while eliminating lead may take time, what can mothers do right now to reduce risks, for example, through nutrition or daily habits la? There's a lot that we can do, but as a growing young adolescents, from that time, no, till the time we get married, it is very important to reduce our exposure to lead, though there is a lot of lead in the environment. We know, like, the sources of lead, from cookwares to the workshop areas, to paints, to jinlab and our cosmetics and so many things. But at the minimum, for general public and in particular to the women of reproductive age, what they can do is, like, wash their hands regularly, so that if their hands is contaminated with lead, they can get rid of it at the source. And if you are working in, like, workshop and all those places, please, no, put on the, no, personal protective gears, and then when you come home, remove the gears at your own workplace, and as far as possible, try to avoid handling the equipments that are laden with lead, for example, the car batteries and the waste from the vehicle, no, mainly car batteries. And if you're working in the landfills, you know, be careful about the electronic waste that is being disposed. No, always wear the protective gears. That's one thing. And other important thing is, like, if you are nourished well, no, you can protect yourself. So lead and iron are absorbed through similar mechanisms. So if you are anemic, if they are deficient in iron, I would suggest to take nutrients that are rich in iron, like green vegetables, red meat, and boost up your iron stores. And in the meantime, the addition of calcium and vitamin D also will help reduce the absorption of lead from the intestine. So basically, it is very important to wash your hands, reduce exposure to the environment which is, you know, contaminated with lead, and have a very balanced, nutritious diet rich in iron, calcium, and vitamin D. Those measures will help the mother to reduce the absorption of lead and also complications to the unborn child. Yes la. Now, coming to the end of the program, Doctor, if you could give one piece of advice directly to the expecting mothers watching us today, what would it be? Please, as you know, like, we have been advocating through various media, like, the risks of lead exposure to the mother and to the general populations. And if you are in a risky environment, or if you think, like, you are exposed to lead, please contact us, no, and they can come to us. But currently, we do not have any laboratory support to check blood lead level in the mothers. But if the mothers comply by whatever advice that we have given, no, regular hand washing, reduce exposure, having healthy diet, and even after using the religious items and all, better to wash their hands. If you do all those things, it will go a long way in reducing exposure to lead. Thank you. Yes la. And Mister Karma la, what message would you like to convey to the public as Bhutan takes its first step in addressing this silent health threat la? I think it has already been highlighted by Doctor Tulsi, but even then, just to sum up, I think, as we all know that lead is a heavy toxic poisoning heavy metals, and even the low level of lead can affect our human life. So, and there is no reversible effect if you are exposed to the, and moreover, there is no treatment at the moment. So the only the solution is the prevention. So I think we need to take care mostly on the preventive aspects. And I think once we have this on regulatories and everything, I think every community, be it at the ministry, agency, CSOs, others need to come up to support, and I think so that we can make our future generation lead free from our country. Yes, la. Thank you, Mr. Karma Wangdi and Dr. Tulsi, for sharing your insights, la. This discussion reminds us that protecting our children begins long before birth and sometimes from dangers we cannot see. Lead poisoning may be invisible, but its consequences are very real. With awareness, better nutrition, and strong public health measures, we can protect the future of our mothers and children. Thank you for watching. The Project Management Unit, GEF-8 in Mongar, invites expression of interest to provide consultancy services on conducting baseline assessment for the project from Integrated Program, Productive and Sustainable Food Systems in Bhutan for Environmental Benefits and Gross National Happiness. The EOI must be delivered to the project manager, GEF-8, PMU Mongar, within 15th February 2026 before 4 p.m., and it will be open on the same day at 4 p.m. The complete set of EOI documents can be downloaded from https://www.moal.gov.bt. For more details, please contact Procurement Officer at 17515488. The Bhutan Telecom Limited invites e-tenders from eligible firms for the supply of solar panels with structure and accessories, office furniture and office equipment. E-tender must be submitted online on February 26, 2026 before 11 a.m. and it will be open on the same day at 2 p.m. A hard copy of the EMD must be submitted to the nearest Bhutan Telecom office. For detailed information, please visit www.tender.bt or contact procurement@bt.bt. The Royal Monetary Authority of Bhutan notifies the general public that the Central Registry for Secure Transactions, CRST, has been relocated from NPPF building above the Financial Institutions Training Institute Limited, FITI, to NPPF head office building at the ground floor next to CIB office. The public is therefore advised to take note of the new office location and visit the CRST office accordingly for all related services. For further clarification, please call 02336631 or 17423400 during office hours. The headquarters, Royal Bhutan Army, Lungtenphu, announces the availability of two male slots under the RCSC Scholarship 2026 for studies in India. One slot for a Bachelor of Technology in Computer Science and Engineering, Artificial Intelligence and Machine Learning, and one slot for a Bachelor of Technology in Aerospace Engineering. The candidates should have taken science stream in class 12 and should have secured minimum 60% aggregate marks, with 60% in each individual science subjects and 55% in English. Furthermore, the candidates must not exceed 20 years of age when joining the institutions, with minimum height of 5 feet 5 inches and unmarried. The selection will be based on assessment consisting of preliminary medical test, psychometric test, written exams, viva and performance in class 10 and 12. Application or registration forms will be available from the Officers Institute in Lungtenphu from 11th to 12th of February 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 5 p.m. Kofuku International Limited announces the opening of the new Druk Zambala processed cheese distribution hub at Pamtso, Thimphu, effective 4th February 2026. This hub will cater to Thimphu city and the nearby songkhaks. Druk Zambala processed cheese is made from natural Gouda using high-quality milk sourced from farmers of eastern Bhutan and carefully processed at our plant in Chenri, Trashigang. Kofuku International Limited is certified by the Bhutan Food and Drugs Authority, ISO and FSSC 22000, ensuring the highest food safety standards. Enjoy our door-to-door delivery service for your convenience. Taste the authentic goodness, health and wellness in every bite of Druk Zambala processed cheese. For orders and inquiries, please call the following numbers. The Bhutan Broadcasting Service would like to re-invite bids from eligible firms for the supply of PTZ camera and drone. Tender documents must be submitted within 4th of February 2026 before 10:30 a.m. and it will be opened on the same day at 11 a.m. For more details, please contact our procurement section at 02322600 during office hours, or you may log on to www.bbs.bt. The Bank of Bhutan Limited notifies that they will be carrying out an upgrade of its core banking systems from 12th to 13th of February 2026. During this period, following banking services will be temporarily unavailable. From 8th to 11th of February 2026, other banking services will be available except for account opening and customers' information update and change. All digital banking services will resume fully from 14th of February 2026. All branch office will resume its operation from 16th of February 2026. The Bank of Bhutan Limited sincerely apologizes for any inconvenience caused and appreciate your patience and cooperation during this system migration period. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. BBS shall select and award contracts to four successful organizers, and each organizer shall be provided the opportunity to conduct two seasons of a weekdays show for the 2026 to 2027 period. The proposal should conform to the TOR on our website, www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of February 2026 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtse and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, The world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་ད་ལྟོ་གླུ་གཞས་གདམ་ཁ་གནང་མི་འདི་འབད་བ་ཅིན་ཧ་ལས་ཚེ་རིང་དབང་ཕྱུག་ཨིན་པས་ཟེར་ཞུ་ནི་ལགས། ད་ག་ལ་མི་ལ་ཞུ་སྟེ་ཐེངས་གཅིག་སྦེ་སྙན་གསན་ཚར་ཏེ་གི་སྦེ་འཕྲོ་མཐུད་དེ་གི་སྦེ་ར་ཆུ་ཚོད་2ཀྱི་ལས་རིམ་གྱི་ནང་ལུ་འབད་བ་ཅིན་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲིམས་ཀྱི་མ་འབྲུག་གི་རྩ་ཁྲིམས་ཆེན་མོ་གི་དགོངས་དོན་འདི་ཚུ་ནང་དོན་ཚུ་ག་དེ་སྦེ་ར་ཡོདཔ་ཨིན་ན་རྩ་ཚན་4ལས་9ཚུན་ཚོད་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་གསལ་བཤད་འབད་དེ་གི་སྦེ་ཡོད་མི་གི་ལས་རིམ་འདི་གསན་ཚུགས་ཟེར་ཞུ་ནི།